འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་ལུ་ཕྱིའི་མ་རྩ་གཞི་བཙུགས་འབད་མི་འདི་གློག་མེ་ལས་འགུལ་འདི་ཚུ་ནང་ལུ་རྐྱངམ་ཅིག་མེན་པར་གཞན་མི་ལས་སྡེ་འདི་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་འདི་ཧེ་མའི་གི་རྩིས་ལོ་ནང་ལུ་ཆ་འཇོག་འབད་ཡོད་པའི་གི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་21་ལུ་ཡར་སེང་འགྱོ་ཡོད་མི་དང་བསྟུན་མང་ཤོས་ཅིག་ར་བཟོ་སྐྲུན་དང་ཞབས་ཏོག་ལས་སྡེ་འདི་ཚུ་ནང་ལུ་ཡོདཔ་ཨིན་མས། མ་གཞི་མ་རྩ་གཞི་བཙུགས་མཐོ་སུ་ཅིག་གློག་མེ་ལས་འགུལ་འདི་ཚུ་ནང་ལུ་ཡོདཔ་ཨིན་རུང་གཞུང་གིས་བཀོད་མི་ནང་ལུ་གཞན་མི་ལས་སྡེ་འདི་ཚུ་ནང་ལུ་ཡང་ལས་འགུལ་འདི་ཚུ་ཡར་སེང་འགྱོ་མི་དེ་གིས་ལཱ་གཡོག་གི་གོ་སྐབས་དང་ཕྱིར་ཚོང་དེ་ལས་དཔལ་འབྱོར་སྣ་མང་སྦེ་ཡར་དྲག་གཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། འབྲུག་ལུ་ལོ་ལེ་ཤ་ཅིག་གི་རིང་ཕྱིའི་མ་རྩ་འདི་གཙོ་བོ་ར་གློག་མེ་ལས་འགུལ་ཚུ་ནང་འོང་སྟེ་ཡོད་རུང་ད་རེས་གཞན་མི་དཔལ་འབྱོར་གྱི་གོ་སྐབས་ཚུ་ནང་ཡང་ཕྱིའི་མ་རྩ་གཞི་བཙུགས་འབད་མི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྤྱི་ལོ་2025་དང་2026་ལོའི་ལོ་བསྟར་བཟོ་གྲྭ་གི་སྙན་ཞུ་དང་འཁྲིལཝ་ད་གཞུང་གིས་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་21་ཆ་འཇོག་འབད་དེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་ནང་17་འབད་ས་ལས་ཡར་སེང་སོང་སྟེ་འདུག། ཏེ་ལས་འགུལ་21་གི་གྲས་ལས་19་འདི་གློག་མེ་ལས་འགུལ་མེན་པའི་ལས་འགུལ་ཚུ་ཨིནམ་ད་དེ་གི་དོན་ལུ་དངུལ་ཀྲམ་ཐེར་འབུམ་3་ལྷགཔ་ཅིག་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་དེ་སྦེ་ཡར་སེང་འགྱོ་མི་དེ་ཡང་བཟོ་སྐྲུན་དང་ཞབས་ཏོག་ལས་སྡེ་ནང་དཔལ་འབྱོར་ཡར་དྲག་འགྱོ་མི་དེ་གིས་ཨིན་མས་ཟེར་བཀོད་ནུག། དེ་ཡང་རྩིས་ལོ་2024་དང་2025་ལུ་བཟོ་གྲྭ་དང་བཟོ་སྐྲུན་ནང་ལས་འགུལ་བརྒྱད་ཆ་འཇོག་འབད་ས་ལས་ཧེ་མའི་རྩིས་ལོ་ནང་10་ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཞབས་ཏོག་ནང་འབད་བ་ཅིན་ལས་འགུལ་དགུ་ལས་11་ལུ་ཡར་སེང་སོང་ནུག། ཏེ་ཕྱིའི་མ་རྩ་གཞི་བཙུགས་ཀྱི་གྲངས་སུ་གྲི་ནོ་ཝེ་ཤཱན་སེན་ཊར་དང་ཧི་མ་ལ་ཡན་ཨ་གར་ཝུཌ་གི་ལས་འགུལ་ཚུ་ཡང་ཡོདཔ་ཨིན་མས། བཟོ་གྲྭ་ལས་ཁུངས་དང་འཁྲིལཝ་ད་ལས་འགུལ་གྱི་གྱངས་ཁ་ཚུ་ལུ་བལྟ་བ་ཅིན་ཕྱིའི་མ་རྩ་གཞི་བཙུགས་མང་སུ་ཅིག་གློག་མེ་ལས་འགུལ་ཚུ་ནང་ཡོད་རུང་ད་རེས་གཞན་མི་ལས་སྡེ་ཚུ་ནང་ཡང་འོང་དོ་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ཅི། དེ་ཡང་གློག་མེ་ལས་འགུལ་ཚུ་ནང་ཕྱིའི་མ་རྩ་གཞི་བཙུགས་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་165་ལྷགཔ་ཅིག་འབད་ས་ལས་གློག་མེ་ལས་འགུལ་གཉིས་ཀྱི་དོན་ལས་དངུལ་ཀྲམ་ཐེར་འབུམ་162་དང་ས་ཡ་500་ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་གིས་ལཱ་གཡོག་གི་གོ་སྐབས་700་དེ་ཅིག་བཟོ་ཚུགས་པའི་རེ་བ་འདུག། ལས་ཁུངས་དེ་གིས་ཡིག་ཐོག་གི་ལན་གསལ་བྱིན་མི་དང་འཁྲིལ་བ་ཅིན་ལྟ་བཤལ་དང་སོ་ནམ་ཚོང་འབྲེལ་བརྡ་དོན་འཕྲུལ་རིག་དང་ཡོངས་འབྲེལ་ཞབས་ཏོག་བཟོ་སྐྲུན་དང་གླ་གཞུང་ནུས་ཤུགས་དེ་ལས་ཤེས་རིག་དང་གནས་གོང་ཆེ་བའི་བཟོ་གྲྭ་ཚུ་བརྩིས་ཏེ་མ་རྩ་གཞི་བཙུགས་འབད་མི་ནང་འོས་འབབ་སྦོམ་སྦེ་ར་ཡོད་མི་གཙོ་རིམ་ཅན་གྱི་ལས་སྡེ་ཚུ་ངོས་འཛིན་འབད་དེ་ཡོདཔ་མ་ཚད་ད་རུང་གཞན་མི་ལས་སྡེ་མང་ཤོས་ཅིག་གི་དོན་ལས་ཡང་ལས་འགུལ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་ཡང་ལས་ཁུངས་དེ་གིས་དེ་བཟུམ་མའི་གོ་སྐབས་ཚུ་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་དང་འགྲེམས་སྟོན་ལས་རིམ་དེ་ལས་གོ་བརྡའི་ལས་རིམ་ཚུ་གིས་མ་དོ་བར་འབྲུག་པའི་གཞུང་ཚབ་ཡིག་ཚང་དང་རྒྱལ་སྤྱིའི་མཉམ་འབྲེལ་པ་ཚུ་ཡང་འབྲེལ་གཏོགས་འབད་བཅུག་སྟེ་ཁྱབ་སྤེལ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་8་པའི་ནང་འགོ་བཙུགས་མི་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཁྲིམས་དང་སྒྲིག་གཞི་2025་ཅན་མའི་ནང་ཡང་ཕྱིའི་མ་རྩ་གཞི་བཙུགས་ཀྱི་དགོས་མཁོ་ཚུ་འཇམ་ཏོང་ཏོ་བཟོ་སྟེ་འདུག། ད་རུང་ལས་འགུལ་དེ་གིས་ལས་ཁུངས་ཆ་འཇོག་གི་བྱ་རིམ་དང་བདག་འཛིན་གྱི་ཞབས་ཏོག་དེ་ལས་མ་རྩ་གཞི་བཙུགས་ཀྱི་ལས་རིམ་ཚུ་ཡར་དྲག་བཏང་སྟེ་སྒྲིག་གཞི་དང་ལག་ལེན་གྱི་གདོང་ལེན་ཚུ་སེལ་ནི་ནང་ཡང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། མ་གཞི་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ཐོ་བཀོད་ལག་ཁྱེར་འདི་62ལས་33ལུ་མར་ཕབ་སོང་སྟེ་འདུག། ཨིན་རུང་ལས་ཁུངས་འདི་གིས་བཀོད་མི་ནང་གནས་གོང་དང་ལས་འགུལ་གྱི་གྱངས་ཁ་ལུ་བལྟ་བ་ཅིན་འབྲུག་ལུ་མ་རྩ་གཞི་བཙུགས་འབད་མི་འདི་འཕྲོ་མཐུད་དེ་ར་འོང་དོ་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། ལས་འགུལ་འདི་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་འདི་བཟོ་སྐྲུན་དང་ཞབས་ཏོག་ལས་སྡེ་ནང་ཡང་ཡར་སེང་འགྱོ་དོ་ཡོདཔ་ལས་རྒྱལ་ཁབ་ནང་གློག་མེ་ལས་འགུལ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་མི་ཚུ་མང་སུ་ཅིག་འོང་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་བརྒྱད་དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་བལ་པོ་དང་རྒྱ་ནག་གི་ས་མཚམས་ཁར་ཡོད་པའི་གི་ར་སུ་ཝ་རྫོང་སྡེ་གི་ཉེ་འདབས་ལས་ཐོན་མི་གི་ཆུ་རུད་དེ་གིས་ཁྱིམ་དང་འཁོར་ལམ་དེ་ལས་ཟམ་དེ་ཚུ་ཕྱགས་ད་ཡོདཔ་ཨིན་མས། ཏེ་རྒྱལ་སྤྱི་གི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་ལུ་ཆུ་རུད་དེ་དྲོ་པ་ཆུ་ཚོད་9དེ་ཅིག་ཁར་བྱང་ལས་འབབ་མི་གི་གཙང་ཆུ་དེ་ཧང་སྟོང་མ་བྲལ་བའི་གི་ཤུལ་མ་ཐོན་ནུག་ཟེར་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལ་བ་ཅིན་ཆུ་རུད་དེ་ཁཝ་ཞུ་མི་ལུ་བརྟེན་ཏེ་སྦེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་པས། ཏེ་དབང་འཛིན་དེ་ཚུ་གིས་གཙང་ཆུ་དེ་ཚུ་གི་མཐའམ་དང་སྡོད་མི་དེ་ཚུ་ཉེན་སྲུང་གི་ས་གོ་དེ་ཚུ་ནང་འགྱོ་དགོ་པའི་ཉེན་བརྡ་འབད་ནུག། དེ་དང་གཅིག་ཁར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་དེ་ཚུ་འབད་ནི་གི་དོན་ལས་བསྟན་སྲུང་དམག་མི་དང་ཁྲིམས་སྲུང་འགག་སྡེ་དེ་ལས་རྐྱེན་ངན་གདོང་ལེན་གྱི་སྡེ་ཚན་དེ་ཚུ་བཙུགས་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་7པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་བསམ་པའི་དོན་འགྲུབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་གོང་མའི་ཞབས་སར་བཅར་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་གྱི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་15གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་རིག་གནས་རྩིས་ལྷབ་ནི་དང་སྐྱེ་ཤི་མེ་ཏོག་བཙུགས་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་སྡོད་གནས་སྤོ་ནི་དང་དར་འཕྱར་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བསྒོར་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་23266ཀྱི་ནང་ལས་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་སྒྲུབ་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23266ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་བཏོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་ལུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ནགས་ཚལ་ཚུ་ཡང་མེ་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡནམ་སྦེ་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་བཏོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་ལུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ནགས་ཚལ་ཚུ་ཡང་མེ་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡནམ་སྦེ་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བཀོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་ མི་ལོ་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཁྱོད་ག་རི་ཏེ་གུ་ལམ་ཤོར་ནི། ཨ་ནི་གི་ཁྱོད་མ་བཏུབ་བཏུབ་ཨ་ནི། ཐ་ག་ར་ཐ་ག་རི་གི་ཤོར་ནི་ཨ་དེ་གི་ཁྱོད་འཇའ་ག་ཏེ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་འདི་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་རྒྱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་འདི་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་རེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་20་21་ལུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབད་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལགས། ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་ཏེ་ག་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྱོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏང་ཐོ་རུ་ཤུལ་ལས་ཅ་ལ་ཟེར་རི་ག་དཀའ་ངལ་ཧང་དག་པ་མི་ཐ་རིང་ལས་ལ་ཅ་ལ་ཐ་བོང་མ་དག་ག་ཐ་ལོ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ཨིན་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ལགས། བྱང་བུ་མ་ལྷོདཔ་ཀ་འུ་མ་འདུག་པ་གནམ་མེད་ས་མེད་ཨོ་ཉག་ནང་ག་ཅེ་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལ་ཧང་རང་ཨ་ནི་བུ་མི་གི་ཨ་དེ་ག་གནམ་མེད་ས་མེད་ཡར་རྒྱས་འདེབས་ཀ་ཅ་ལ་འུ་ཐུ་མ་འབད་དེ་ལགས། མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་ལགས། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད་སོག་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། གཡུས་ཚན་གྱི་མིང་ཨིན་མས་ལགས། དེ་འབདཝ་ད་ནཱ་སི་ཀུལ་ནི་ཚ་ས་གོ་འདི་ཨ་ནི་སོག་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་གཡུས་ཚན་འདི་ནཱ་གཡུས་ཚན་ནི་མཁར་ཟེར་སླབ་མ་བཏུབ་ཅིག་གུ་ཏེ་ཨ་ནི་གཡུས་ཚན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25དེ་ཅིག་བོང་མ་བོང་མ་25དེ་ཅིག་མཁར་ངོ་མ་ལུ་75དེ་ཅིག་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་བར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་ས་རྫོང་ཁག་ནང་ལཱ་འབད་འབད་ལོ་ཁ་ཅིག་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10དེ་ཅིག་འགྱོ་དོ་ལགས། ནཱ་སི་ཀུལ་ནང་ཙམ་ཅིག་སྦེ། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་ཞུ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ཨ་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཅིག་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མེད་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡར་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། གོ་མ་དང་ཨོམ་བ་བ་ག་ལ་གནམ་མེད་ས་མེད་ཨོམ་དང་ངམ་ཅིག་གི་ཕར་ལ་ཞབས་ཕྱི་དང་ཐམས་ཅད་རང་སྐྱིད་སྡུག་ཅིག་ཉན་པའི་གི་ལབ་སུ་ཡར་གྱི་དེ་འདི་དང་དུ་དྲག་པ་ལ་གོ་མ་ད་ཏོ་ལ་མི་ག་ཨོ་ད་ཕེ་མིང་མ་མིན་པ་ཅོ་རང་ཕུ་ནི་ཨོ་ཉ་ག་རང་ཐེ་མི་གི་མ་ན་ཨོ་ཉ། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀ་དང་ནཱ་མ་ཚོགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཆེ་ཕྲམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། མ་ཆོ་གོང་མང་ཉུང་པོ་མང་པོ་ཉུང་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལཱ་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། Kobili te chili te unya bak gotha mom si kali ga bak da nang na kula ashum te lila. ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གི་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Bralai alili masil tirulo bayaran yung sil ma lai an brai ni sana men afam te bun zap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚད་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏབ་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། ཧེ་ས་མབ་ཀ་ཨིན་རོག་ཏེ་ཧེ་ས་བོང་ཧེན་ཆ། ཧེ་ས་མ་ལ་མེ་བོ་རང་ས་ར་བོ་ཀི་ཆ། ཡར་གི་ཇི་བ་གོ་མ་ག་ཅེ་གོ་མ་ཚོ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཅེ་ཅེ་ནི་རོག་ཏེ་ཡུངས་ཀར་རི་ཆིན། མ་འཇིག་པ་ཏོ་བར་ཏོ་ཤ་མུམ་ཀར་ལ། ཧེ་མ་དང་ཕྱད་པའི་སྐབས་ད་རེས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཕྱེ་གནས་ཏེ་བཟའཝ་ཨིན། ཆུམ་ཀེ་ཇི་གཅིག་དང་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་དེ་བ་ཡར་གི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་ཇའུ་མ་ཤིག་པེ་ལེ་ཤི་ལེ་ལ། ཡར་གི་དེ་རི་གེ་ལེ། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རེས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁག་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཤིང་རྒེད་འོག་གི་ཅོང་ཤིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷབ་པར་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོངས་དག་པ་ཅིག་འདུག། རྩེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་རྒྱ་ལི་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་རྒྱ་ལི་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་རྒྱ་ལི་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། གོ་མ་ནི་ཏེ་ད་སུ་ཀ་ལ་ཆུ་བ་ད་ག་ལ་ནི་ཚི་གའི་ཨུ་ཏར་བོ་ག་ནི་ཆ་བླ་མ་ཨ་ནཱ་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨུ་ཏར་བོ་ག་ཆ་རིན་ཚུ་ཙམ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་རྒྱ་ལི་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡེབ་ལས་ལེ་ཤ་གིས་དུང་དང་རྒྱ་གླིང་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་རྫོགས་པ་ཨོ་ས་ནང་ག་ནི་ཨེ་ཏུ་རུ་དུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཏེ་ནི་ཨོ་ས་རང་དྲག་ལ་ད་སོ་ལགས། མཁར་རྒེད་འོག་གི་ནང་མ་ས་མེད་ས་ལུ་མ་མཁར་རས་ཀྱི་ཡ་འགྱུར་ཏེ་ཨ་ནི་ལས་མ་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོ་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེང་ཟོར་དེ་ལས་ཤིང་ནགས་རི་ཏེ་ཨ་ནི་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་དེ་གིས་ཏེ་ཚལ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དུང་དང་རྒྱ་གླིང་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུན་རིང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུན་རིང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དུང་དང་རྒྱ་གླིང་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད། དུང་དང་རྒྱ་གླིང་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15ལྷ་མོ་གིས་དུང་དང་རྒྱ་གླིང་གི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། ཨུང་ཨ་ལེ་བུ་ཧང་ཕ་ཨ་ལ་ཀ་ནི་ལ་ཨ་ལུ་ཁེ་ན་ནི་མང་པོ་རང་ཨུ་ཐ་ཆུན་ཆ་ཅང་ད་ཟ་ག་རཱས་ནི་ཨུ་ཐ་ལེ་ཨ་ནི་རེ་མ་ལ་ནི་ཨུ་ཐ་ལེ་ཏིག་ཏེ་རེ་ག་རཱས་ནི་ནི་བྲག་གི་ཐབ་ཨན་བྲག་ཨན་ཚོང་རྒྱག་ཨན་བྲག་ཏ་དེན་ཨ་ལེ་ཇའུ་ལུ་མ་ལ་ཨུ་ཏིག་ཏེ་རེ་ག་རཱས་ནི་ཨན། ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་དེ་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་དེ་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ལུགས་བསམ་དེ་རང་ལེགས་པ་བྱུང་ནི་ད། མ་གུ་ར་ཨ་ལ་མ་ལོང་ལ་ཨིན་ཅི་ད་ལུས་པ་གི་མར་བེ་ག་ཚ་ལེ་ག་མིག་གིས་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉ་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས། ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལ་ནི་རང་ག་ཆོས་གི་བུ་མ་མཐུན་མ་གི་ལ་ནི་གཞུང་གི་བུ་འདི་བུ་བཀག་དམ་འཕེན། གཞུང་གི་བུ་འདི་བུ་སྲུང་ནི་ནི་ཨོ་ཉ་ཚུང་ག་ནི་ཨ་ཐ་བཟང་ཐོ་ར་ལ་མོ། གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ གཏམ་གུ་ཐོན་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་གན་རྒྱ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བ་གི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག། ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་བ་གི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པའི་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14་ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དོ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་ཡུལ་སྤངས་ཏེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རེས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རེས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱིས་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་དེ་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་སར་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱད་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེམ་ཤེམ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁར་ལུ་མ་སྡོད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེམ་ཤེམ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རེས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10་པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་པ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རའུ་གོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བསྒོར་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡནམ་སྦེ་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་འདི་ཚུ་བརྒྱུད་དེ་སྦེ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་ཏེ་གློག་མེ་ལས་འགུལ་འདི་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་འདི་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་བརྒྱད་དེ་ཅིག་ལུ་ཤི་རྐྱེན་བྱུང་ནུག། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2025ལོའི་འབྲུག་རྒྱལ་གཞུང་འགག་སྡེ་གི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་དེ་ཚུ་ཡར་སེང་འགྱོ་དོ་ཡོདཔ་ཨིན་པས། དེ་ལས་ན་ཧིང་རྒྱལ་ཁབ་ནང་ལུ་ཡོངས་འབྲེལ་དང་འབྲེལ་བའི་གི་བྱ་ངན་160མ་ལངམ་ཅིག་ཐོ་བཀོད་འབད་དེ་སྦེ་འདུག། དེ་བྱ་ངན་དེ་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་དེ་ཚུ་བརྒྱུད་དེ་སྦེ་ཡོངས་འབྲེལ་གྱི་གཡོ་སྒྱུ་དང་བརྙས་བཅོས་དེ་ལས་མི་ངོ་བོ་རྫུན་མ་བཟོ་མི་དང་ བརྡ་དོན་ཨརཝ་རྐུ་མི་དེ་ཚུ་ཐོན་ཡོདཔ་ཨིན་པས། གསོལ་རས་ཚུ་ཐོབ་ཡོད་མི་དང་གསོལ་རས་འདྲཝ་མ་འདྲཝ་ཚུ་བརྩིས་ཏེ་ཡོངས་འབྲེལ་གྱི་བརྡ་འཕྲིན་ཐོབ་མི་དེ་གནོད་ཉེན་མེདཔ་སྦེ་མཐོང་དོ་ཡོདཔ་ཨིན་མས། དེ་བཟུམ་སྦེ་གནད་དོན་ལ་ལུ་ཅིག་ནང་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་ཚུ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་བརྡ་འཕྲིན་དེ་ཚུ་སྒེར་གྱི་བརྡ་དོན་ཁ་གསལ་ཚུ་ལེན་ནི་དང་ཡང་ཅིན་ཏི་རུ་ཚུ་ཐོབ་ནི་གི་དོན་ལས་བཏང་དོ་ཡོདཔ་ལས་དྲནམ་བཏོན་དགོཔ་ཁག་ཆེ་ནི་ཨིན་མས། ཏེ་ཁྲིམས་སྲུང་འགག་པ་དེ་དང་འཁྲིལཝ་ད་འབྲུག་ལུ་དེ་བཟུམ་གྱི་ཉེས་འགེལ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཡོངས་འབྲེལ་དང་འབྲེལ་བའི་བྱ་ངན་159ཐོན་ས་ལས་གནད་དོན་116དེ་གློག་རིག་དང་འབྲེལ་བའི་གཡོ་སྒྱུ་ཚུ་ཨིན་མས། དེ་ལས་གཞན་མི་གནད་དོན་42ནང་བརྙས་བཅོས་དང་མིང་གཏམ་མེདཔ་བཏང་མི་ཚུ་བརྩིས་ཏེ་ནང་དོན་དང་འབྲེལ་བའི་བྱ་ངན་ཚུ་ཡོདཔ་ཨིན་མས། དེ་བཟུམ་སྦེ་གནད་དོན་གཅིག་ནང་འབད་བ་ཅིན་གློག་རིག་ལས་བཏོན་པའི་གསང་བ་དང་འབྲེལ་བའི་གནད་འགེལ་ཡོདཔ་ཨིན་མས། ཏེ་དངུལ་འབྲེལ་དང་འབྲེལ་བའི་གཡོ་སྒྱུ་དེ་ཁྱབ་ཆེ་སུ་སྦེ་ར་ཡོདཔ་ཨིན་མས། དེ་ཡང་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་དང་དངུལ་ཁང་ཞབས་ཏོག་དང་འབྲེལ་བའི་གཡོ་སྒྱུ་30ཐོན་ཏེ་ཡོདཔ་ད་དེ་གི་འོག་ལས་ར་བརྡ་དོན་ཨརཝ་རྐུ་མི་དང་ཡོངས་འབྲེལ་ཐོག་གི་དངུལ་སྤྲོད་ལེན་གྱི་གནད་དོན་26རེ་ཐོན་ཏེ་འདུག། དེ་བཟུམ་སྦེ་ཡོངས་འབྲེལ་ཐོག་གི་ཚོང་ལཱ་དང་འབྲེལ་བའི་གནད་དོན་ཡང་24ཐོན་ཏེ་ཡོདཔ་ཨིན་མས། ཏེ་གཞན་མི་གནད་དོན་ཚུ་འབད་བ་ཅིན་ཡོངས་འབྲེལ་བརྒྱུད་དེ་བརྙས་བཅོས་འབད་མི་དང་མིང་གཏམ་མེདཔ་བཏང་མི་དེ་ལས་རྩེདམོ་རྩེ་མི་དང་མི་ངོ་ཟིན་མ་བཟོ་མི་ཚུ་བརྩིས་ཏེ་ཡོངས་འབྲེལ་དང་འབྲེལ་བའི་གཡོ་སྒྱུ་ཚུ་ཐོན་ཏེ་འདུག། ད་རུང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་ལེན་མི་གི་གནད་དོན་28ཐོན་ནུག། དེ་ལས་ཉེས་ཆད་དང་མིང་གཏམ་མེདཔ་བཏང་མི་གི་གནད་དོན་22དང་ཚོང་འབྲེལ་གྱི་གནད་དོན་19ཐོན་ཏེ་འདུག། དེ་བཟུམ་སྦེ་ཁྲིམས་སྲུང་འགག་སྡེ་གིས་འགག་སྲུང་འཛིན་སྐྱོང་གི་ལམ་ལུགས་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་ཚུ་ལོག་སྤྱོད་འབད་མི་གི་གནད་དོན་ཡང་14ཐོ་བཀོད་འབད་དེ་འདུག། ཏེ་བྱ་ངན་མང་ཤོས་ཅིག་ར་འགྲུལ་འཕྲིན་ཚུ་བརྒྱུད་དེ་འབད་དོ་ཡོདཔ་ད་དེ་ཡང་ཡོངས་འབྲེལ་དང་འབྲེལ་བའི་བྱ་ངན་126ནང་འགྲུལ་འཕྲིན་ཚུ་འབྲེལ་བ་ཡོདཔ་ཨིན་མས། ཉམས་རྒུདཔ་ལེ་ཤ་ཅིག་ར་ཡོངས་འབྲེལ་གྱི་བྱ་ངན་ལས་བརྟེན་ཏི་རུ་ཚུ་བྱང་ཡོད་པའི་སྙན་ཞུ་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགག་སྡེ་གི་གནད་དོན་104ནང་མ་དངུལ་ཚུ་འབྲེལ་བ་ཡོདཔ་སྦེ་མཐོང་ནུག། ཨིན་རུང་སྙན་ཞུ་དེ་ནང་ཡོངས་བསྡོམས་ལུ་ཏི་རུ་ག་དེམ་ཅིག་བྱང་ཡོདཔ་ཨིན་ན་དེ་བཀོད་དེ་མེདཔ་ཨིན་མས། ཐིམ་ཕུག་ལུ་ཡོངས་འབྲེལ་དང་འབྲེལ་བའི་བྱ་ངན་61ཐོ་བཀོད་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་ཡང་རྒྱལ་ཡོངས་ཀྱི་ཡོངས་བསྡོམས་ལས་བརྒྱ་ཆ་39མ་ལངམ་ཅིག་ཨིན་མས། དེ་གི་འོག་ལས་ར་ཆུ་ཁ་ལུ་གནད་དོན་27དང་གསར་སྤང་ལུ་11ཐོ་བཀོད་འབད་མི་དེ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་ཡོངས་འབྲེལ་དང་འབྲེལ་བའི་བྱ་ངན་དེ་ཁྲོམ་གྱི་ས་གོ་ནང་རྐྱངམ་ཅིག་མེན་པར་གྲོང་གསེབ་ཀྱི་མི་སྡེ་ཆུང་ཀུ་ཚུ་ནང་ལས་ཡང་ཐོན་ཏེ་འདུག་ཟེར་ཨིན་མས། དེ་ཡང་དངུལ་འབྲེལ་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ལེན་མི་དང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་མི་དེ་ལས་ཡོངས་འབྲེལ་གྱི་ཚོང་ལཱ་ཚུ་ཁྱབ་ཆེཝ་སྦེ་ཐོན་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་ཕྱིའི་མ་རྩ་གཞི་བཙུགས་འབད་མི་དེ་གློག་མེ་ལས་འགུལ་དེ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་དེ་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ཧེ་མའི་གི་རྩིས་ལོ་ནང་ལུ་ཆ་འཇོག་འབད་ཡོད་པའི་གི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་དེ་21ལུ་ཡར་སེང་སོང་ཡོད་མི་དང་བསྟུན་མང་ཤོས་ཅིག་ར་བཟོ་སྐྲུན་དང་ཞབས་ཏོག་གི་ལས་སྡེ་དེ་ཚུ་ཡོདཔ་ཨིན་པས། མ་གཞི་མ་རྩ་གཞི་བཙུགས་མང་ཤོས་ཅིག་གློག་མེ་ལས་འགུལ་དེ་ཚུ་ནང་ལུ་ཡོདཔ་ཨིན་རུང་གཞུང་གི་བཀོད་མི་ནང་ལུ་གཞན་མི་ལས་སྡེ་དེ་ཚུ་ནང་ལུ་ལས་འགུལ་དེ་ཚུ་ཡར་སེང་འགྱོ་མི་དེ་གིས་ལཱ་གཡོག་གི་གོ་སྐབས་དང་ཕྱིར་ཚོང་དེ་ལས་དཔལ་འབྱོར་སྣ་མང་སྦེ་ཡར་དྲག་བཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། འབྲུག་ལུ་ལོ་ལེ་ཤ་ཅིག་གི་རིང་ཕྱིའི་མ་རྩ་དེ་གཙོ་བོ་ར་གློག་མེ་ལས་འགུལ་ཚུ་ནང་འོང་སྟེ་ཡོད་རུང་ད་རེས་གཞན་མི་དཔལ་འབྱོར་གྱི་གོ་སྐབས་ཚུ་ནང་ཡང་ཕྱིའི་མ་རྩ་གཞི་བཙུགས་འབད་མི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྤྱི་ལོ་2025དང་2026ལོའི་ལོ་བསྟར་བཟོ་གྲྭ་གི་སྙན་ཞུ་དང་འཁྲིལཝ་ད་གཞུང་གིས་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་21ཆ་འཇོག་འབད་དེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་ནང་17འབད་ས་ལས་ཡར་སེང་སོང་སྟེ་འདུག། ཏེ་ལས་འགུལ་21གི་གྲས་ལས་19དེ་གློག་མེ་ལས་འགུལ་མེན་པའི་ལས་འགུལ་ཚུ་ཨིནམ་ད་དེ་གི་དོན་ལུ་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་དེ་སྦེ་ཡར་སེང་འགྱོ་མི་དེ་ཡང་བཟོ་སྐྲུན་དང་ཞབས་ཏོག་ལས་སྡེ་ནང་དཔལ་འབྱོར་ཡར་དྲག་འགྱོ་མི་དེ་གིས་ཨིན་མས་ཟེར་བཀོད་ནུག། དེ་ཡང་རྩིས་ལོ་2024དང་2025ལུ་བཟོ་གྲྭ་དང་བཟོ་སྐྲུན་ནང་ལས་འགུལ་བརྒྱད་ཆ་འཇོག་འབད་ས་ལས་ཧེ་མའི་རྩིས་ལོ་ནང་10ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཞབས་ཏོག་ནང་འབད་བ་ཅིན་ལས་འགུལ་དགུ་ལས་11ལུ་ཡར་སེང་སོང་ནུག། ཏེ་ཕྱིའི་མ་རྩ་གཞི་བཙུགས་ཀྱི་གྲངས་སུ་གི་རི་ནོ་ཝེ་ཤཱན་སེན་ཊར་དང་ཧི་མ་ལ་ཡན་ཨ་གར་ཝུཌ་གི་ལས་འགུལ་ཚུ་ཡང་ཡོདཔ་ཨིན་མས། བཟོ་གྲྭ་ལས་ཁུངས་དང་འཁྲིལཝ་ད་ལས་འགུལ་གྱི་གྱངས་ཁ་ཚུ་ལུ་བལྟ་བ་ཅིན་ཕྱིའི་མ་རྩ་གཞི་བཙུགས་མང་སུ་ཅིག་གློག་མེ་ལས་འགུལ་ཚུ་ནང་ཡོད་རུང་ད་རེས་གཞན་མི་ལས་སྡེ་ཚུ་ནང་ཡང་འོང་དོ་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ཅི། དེ་ཡང་གློག་མེ་ལས་འགུལ་ཚུ་ནང་ཕྱིའི་མ་རྩ་གཞི་བཙུགས་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་165ལྷགཔ་ཅིག་འབད་ས་ལས་གློག་མེ་ལས་འགུལ་གཉིས་ཀྱི་དོན་ལས་དངུལ་ཀྲམ་ཐེར་འབུམ་162 དང་ས་ཡ་500ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་གིས་ལཱ་གཡོག་གི་གོ་སྐབས་700དེ་ཅིག་བཟོ་ཚུགས་པའི་རེ་བ་འདུག། ལས་ཁུངས་དེ་གིས་ཡིག་ཐོག་གི་ལན་གསལ་བྱིན་མི་དང་འཁྲིལ་བ་ཅིན་ལྟ་བཤལ་དང་སོ་ནམ་ཚོང་འབྲེལ་བརྡ་དོན་འཕྲུལ་རིག་དང་ཡོངས་འབྲེལ་ཞབས་ཏོག་བཟོ་སྐྲུན་དང་གླ་གཞུང་ནུས་ཤུགས་དེ་ལས་ཤེས་རིག་དང་གནས་གོང་ཆེ་བའི་བཟོ་གྲྭ་ཚུ་བརྩིས་ཏེ་མ་རྩ་གཞི་བཙུགས་འབད་མི་ནང་འོས་འབབ་སྦོམ་སྦེ་ར་ཡོད་མི་གཙོ་རིམ་ཅན་གྱི་ལས་སྡེ་ཚུ་ངོས་འཛིན་འབད་དེ་ཡོདཔ་མ་ཚད་ད་རུང་གཞན་མི་ལས་སྡེ་མང་ཤོས་ཅིག་གི་དོན་ལས་ཡང་ལས་འགུལ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་ཡང་ལས་ཁུངས་དེ་གིས་དེ་བཟུམ་མའི་གོ་སྐབས་ཚུ་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་དང་འགྲེམས་སྟོན་ལས་རིམ་དེ་ལས་གོ་བརྡའི་ལས་རིམ་ཚུ་གིས་མ་དོ་བར་འབྲུག་པའི་གཞུང་ཚབ་ཡིག་ཚང་དང་རྒྱལ་སྤྱིའི་མཉམ་འབྲེལ་པ་ཚུ་ཡང་འབྲེལ་གཏོགས་འབད་བཅུག་སྟེ་ཁྱབ་སྤེལ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་8པའི་ནང་འགོ་བཙུགས་མི་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཁྲིམས་དང་སྒྲིག་གཞི་2025ཅན་མི་ནང་ཡང་ཕྱིའི་མ་རྩ་གཞི་བཙུགས་ཀྱི་དགོས་མཁོ་ཚུ་འཇམ་ཏོང་ཏོ་བཟོ་སྟེ་འདུག། ད་རུང་ལས་འགུལ་དེ་གིས་ལས་ཁུངས་ཆ་འཇོག་གི་བྱ་རིམ་དང་བདག་འཛིན་གྱི་ཞབས་ཏོག་དེ་ལས་མ་རྩ་གཞི་བཙུགས་ཀྱི་ལས་རིམ་ཚུ་ཡར་དྲག་བཏང་སྟེ་སྒྲིག་གཞི་དང་ལག་ལེན་གྱི་གདོང་ལེན་ཚུ་སེལ་ནི་ནང་ཡང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། མ་གཞི་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ཐོ་བཀོད་ལག་ཁྱེར་དེ་62ལས་33ལུ་མར་ཕབ་སོང་སྟེ་འདུག། ཨིན་རུང་ལས་ཁུངས་དེ་གིས་བཀོད་མི་ནང་གནས་གོང་དང་ལས་འགུལ་གྱི་གྱངས་ཁ་ལུ་བལྟ་བ་ཅིན་འབྲུག་ལུ་མ་རྩ་གཞི་བཙུགས་འབད་མི་དེ་འཕྲོ་མཐུད་དེ་ར་འོང་དོ་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། ལས་འགུལ་འདི་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་འདི་བཟོ་སྐྲུན་དང་ཞབས་ཏོག་ལས་སྡེ་ནང་ཡང་ཡར་སེང་འགྱོ་དོ་ཡོདཔ་ལས་རྒྱལ་ཁབ་ནང་གློག་མེ་ལས་འགུལ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་མི་ཚུ་མང་སུ་ཅིག་འོང་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧཱ་ལུ་སྣུམ་འཁོར་བཅོ་ཁང་གཉིས་ལས་བརྒལ་མེད་པར་ལོ་30དེ་ཅིག་ལང་དོ་ཡོདཔ་ཨིན་མས། ཨིན་རུང་ད་རེས་སྣུམ་འཁོར་བཅོ་ཁང་དེ་ཁྲོམ་ཁ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་ས་གནས་རྩི་ལུང་ཁ་ཟེར་སར་སྤོ་ནི་སྦེ་ཡོདཔ་ལས་གནས་སྟངས་དེ་འགྱུར་བཅོས་འགྱོ་ནི་ཨིན་མས། ཧཱ་ཁྲོམ་གྱི་སྦུག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་རྫོང་ཁག་དེ་ནང་ཁྱིམ་གུང་པ་3000མ་ལངམ་ཅིག་ལུ་ཞབས་ཏོག་ཚུ་བྱིན་ཏེ་ར་ཡོདཔ་ཨིན་མས། ཨིན་རུང་སྤྱི་ལོ་2018ལོ་ཡི་ས་གནས་ས་ཁོངས་ཀྱི་འཆར་གཞི་དང་འཁྲིལཝ་ད་ས་གོ་དེ་ནང་བཟོ་དང་བཟོ་གྲྭ་ཆུང་བའི་ས་ཁོངས་ནང་ཚུད་ཡོདཔ་ཨིན་མས། དེ་མ་ཚད་འཆར་གཞི་དེ་དང་འཁྲིལ་བ་ཅིན་སྣུམ་འཁོར་བཅོ་ཁང་ཚུ་ཁྲོམ་གྱི་ས་གོ་ནང་ལས་ཉུང་ཤོས་ར་ཀི་ལོ་མི་ཊར་3དེ་ཅིག་གི་ས་ཁར་འོང་དགོཔ་ཨིན་མས། དེ་གིས་སྦེ་སྣུམ་འཁོར་བཅོ་ཁང་དེ་མགྱོགས་པ་ར་རྩི་ལུང་ཁ་ལུ་སྤོ་ནི་སྦེ་འདུག། ཏེ་མི་ཚུ་གིས་ས་གོ་གསརཔ་ནང་བཟོ་བཀོད་ཚུ་རྐྱབ་ཚར་ཏེ་ཡོད་མི་དང་བསྟུན་སྣུམ་འཁོར་བཅོ་ཁང་ཚུ་གྲ་སྒྲིག་འབདཝ་ཨིན་མས། དེ་ནང་སྣུམ་འཁོར་བཅོ་ཁང་13འོང་ནི་ཨིན་མས། ཏེ་སྣུམ་འཁོར་བཅོ་ཁང་སྤོ་ནི་དེ་འགོ་དང་པ་ར་སྤྱི་ལོ་2021ལུ་གྲོས་བསྡུར་འབད་མི་དང་བསྟུན་རྫོང་ཁག་གིས་ལོ་གཅིག་གི་རྒྱབ་ལས་རྩི་ལུང་ཁ་དེ་གདམ་ཁ་རྐྱབ་ནུག། ས་ཆ་ཨེ་ཀར་4ལྷགཔ་ཅིག་ནང་ཆགས་ཏེ་ཡོད་པའི་སྣུམ་འཁོར་བཅོ་ཁང་གི་ས་གོ་དེ་ནང་སྣུམ་འཁོར་འཁྱུ་ས་དང་བཟོ་བཅོས་འབད་སའི་ས་གོ་ཚུ་ཡང་འོང་ནི་ཨིན་མས། ཏེ་རྫོང་ཁག་གིས་བཀོད་མི་ནང་སྤྱི་ཟླ་10པའི་ནང་ལས་ཧཱ་ཁྲོམ་ཁར་སྣུམ་འཁོར་མ་ཤོང་པའི་དཀའ་ངལ་དང་བཙོག་རླུང་མར་ཕབ་འབད་ཚུགས་པའི་ཁར་སྣུམ་འཁོར་བཅོ་ཁང་གི་ཇོ་བདག་ཚུ་ལུ་ཡང་སྟབས་བདེ་ཏོག་ཏོ་འགྱོ་འོང་ཟེར་ཨིན་མས། དེ་གིས་སྦེ་ཧཱ་ཁྲོམ་ཁར་ཡོད་པའི་སྣུམ་འཁོར་བཅོ་ཁང་གཉིས་སྤོ་ནི་གི་དོན་ལུ་ཟླཝ་གཉིས་ལས་བརྒལ་མེདཔ་ཨིན་མས། དུས་ཚོད་ཆ་ཚུ་ལས་འབད་རུང་སྟབས་མ་བདེ། ད་འོང་འབབ་ལས་འབད་རུང་ཐོ་ཕོག་ཅི། དེ་ལས་ག་ར་ཏེ་གཙོ་བོ་ལྔ་དྲུག་བཙུགས་དགོ་མས་ག་ལས། ཏེ་ང་བཅས་ལུ་རྒྱུ་འདི་མ་གཏོགས་ཅིག་ཁེབ་ས་འདི་ད་ཐོབ་ནི་གི་རེ་བ་ཨིན་མས། ཏེ་མ་འབད་གེ་ཟེར་ནི་ཧེ་མ་ལས་ར་ལཱ་གཞན་ག་ནི་ཡང་མ་འབད། ཏེ་ཨ་ནི་འོག་ཤོབ་ཏེ་ར་ལཱ་འབད་འབད་ད་ལོ་30 40ལང་ལང་མི། ཏེ་བུ་ཚུ་ཡང་ག་ར་ནང་ན་ལས་ཡར་རྒྱས་བཏང་རྐང་ཐང་དྲང་རང་ཡང་འཚོ་བ་དེ་གིས་ཅང་འབད་འབད་དེ་ད་རེས་འབད་རུང་ལཱ་ཕན་དེ་ར་འབད་དགོ་པས། ཏེ་ད་ཐབས་ར་མེད་པར་ད་ལྟོ་ཨ་ནེ་སྦེ་ཏེ་ད་གཞུང་གི་བཀའ་བཞིན་དུ་འབད་དོ། སྟབས་མ་བདེཝ་ང་བཅས་འོག་ཤོབ་བཙུགས་མི་ལུ་མེན་པར་ཞིནམ་ད་ག་རི་བཟོ་མི་ལུ་སྟབས་མ་བདེཝ་སྦོམ་སྦེ་ཡོད་ཟེར་ང་བཅས་དེ་སྦེ་མནོཝ་མས་ལགས། ཨིན་དེ་འབད་རུང་ཏེ་རུང་རྫོང་ཁག་གི་ད་ལམ་ལུགས་དང་སྒྲིག་གཞི་འབད་དགོཔ་ལས་ང་བཅས་ཁ་ཐུག་ལས་ག་དེ་ཞུ་ཐབས་མིན་ནུག། ཏེ་ང་བཅས་ནཱ་སྤོ་ནི་སྦེ་ཐག་བཅད་སྦེ་ཏེ་ནཱ་ཅ་ལ་འདི་ཚུ་བཀལ་ད་བཀག་ས་ཅིག་འགོ་བཙུགས་ཏེ་ཟེར་ཞུ་ནི་ལགས། ཏེ་རོགས་རྫོང་ཁག་ཁ་ཐུག་ལས་ད་ཆུ་བྱ་འདི་ཚུ་རྐྱབ་ནི་སྦེ་ར་ཏེ་ད་ཁ་ཞལ་གྱིས་བཞེས་ཡི། ཏེ་ཆུ་བྱ་རྐྱབ་དོ་ང་བཅས་ཁ་ཐུག་ལས་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། བཟོ་རིག་ལས་སྡེ་དང་འཁྲིལཝ་ད་ད་ལྟོ་ཚུན་ཚོད་ཆུ་རུད་འཛིན་སྐྱོང་གི་ཐབས་ལམ་བཏོན་མི་དེ་གིས་ཉེན་ཁ་ཚུ་མིན་འདུག་ཟེར་ཨིན་རུང་ཡུན་བརྟན་གྱི་ཐབས་ལམ་ཚུ་བཏོན་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་འོང་ཟེར་བཤད་ཅི། ཏེ་ཧ་ལུགས་སྣུམ་འཁོར་བཅོ་ཁང་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དཔའ་བཅམ་དོ་ཡོད་རུང་ཁྲོམ་འདི་ཆུང་ཀུ་ཅིག་འབདཝ་ལས་བཅོ་ཁང་མང་སུ་སྦེ་བཙུགས་མི་དེ་གིས་ཇོ་བདག་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་30་དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་བལ་པོ་དང་རྒྱ་ནག་གི་ས་མཚམས་ཁར་ཡོད་པའི་གི་ར་སུ་ཝ་རྫོང་སྡེ་གི་ཉེ་འདབས་ལས་ཐོན་མི་གི་ཆུ་རུད་དེ་གིས་ཁྱིམ་དང་འཁོར་ལམ་དེ་ལས་ཟམ་དེ་ཚུ་ཕྱགས་ད་ཡོདཔ་ཨིན་མས། རྒྱལ་སྤྱི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་ལུ་ཆུ་རུད་དེ་དྲོ་པ་ཆུ་ཚོད་9་དེ་ཅིག་ཁར་ལུ་བྱང་ལས་མར་འབབ་མི་གི་གཙང་ཆུ་དེ་ཧང་སྟོང་མ་འདྲེས་པའི་གི་ཤུལ་མ་ཐོན་ནུག་ཟེར་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལ་བ་ཅིན་ཆུ་རུད་དེ་ཁཝ་ཞུ་མི་ལུ་བརྟེན་ཏེ་སྦེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་པས། ཏེ་དབང་འཛིན་དེ་ཚུ་གིས་གཙང་ཆུ་གི་མཐའམ་དང་སྡོད་མི་དེ་ཚུ་ཉེན་སྲུང་གི་ས་གོ་དེ་ཚུ་ནང་འགྱོ་དགོ་པའི་ཉེན་བརྡ་འབད་ནུག། ཏེ་དེ་དང་གཅིག་ཁར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་འབད་ནི་གི་དོན་ལས་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་རྐྱེན་ངན་གདོང་ལེན་གྱི་སྡེ་ཚན་དེ་ཚུ་བཙུགས་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་དེ་ཚུ་བརྒྱུད་དེ་སྦེ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་ཏེ་གློག་མེ་ལས་འགུལ་དེ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་དེ་ཚུ་ནང་ལུ་ཡར་སེང་འགྱོ་དོ་ཡོདཔ་ཨིན་མས། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་30་དེ་ཅིག་ལུ་ཤི་རྐྱེན་བྱུང་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། རྟེན་འབྲེལ་བརྩི་ནི་བསམ་པའི་དོན་འདི་ཚུ་འགྲུབ་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དེ་ལས་གོང་མའི་ཞབས་ས་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་གྱི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི། རིག་གནས་རྫས་ལྷབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་སྡོད་གནས་སྤོ་ནི་དང་དར་འཕྱར་ནི། ཁྱིམ་ཐོག་བཀབ་ནི། ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རའུ་གོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་ལུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bps.bt ནང་ལུ་གཟིགས་གནང་ཟེར་ཨིན་མས། གནས་བཤད། སེང་གེ་རྫོང་གི་གནས་འདི་ར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་ཁྱད་པར་ཅན་ཅིག་ཨིན། ཏེ་སེང་གེ་རྫོང་གི་གནས་འདི་ངོ་མ་ཆོས་ནང་ལུ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཡོད་ས་ལས་གུ་རུ་རིན་པོ་ཆེ་གི་ཕྲིན་ལས་ཀྱིས་སྐྱོང་བའི་སྦས་གནས་ཁྱད་པར་ཅན་ཅིག་འབདཝ་ལས་ག་ནི་བ་བྱིན་རླབས་ཆེ་བའི་གི་གནས་ཨིནམ་མ་ཚད་སེང་གེ་རྫོང་གི་ཉེ་འདབས་ལས་ཕར་གུ་རུ་རིན་པོ་ཆེ་གི་གནས་གྱངས་ཁ་མེདཔ་ཅིག་མཇལ་ནི་འདུག། ཏེ་སེང་གེ་རྫོང་གི་ཉེ་འདབས་ལུ་ཡོད་པའི་གནས་འདི་ཚུ་པར་བཏབ་སྟེ་ལས་རིམ་བཟོ་བ་གིས་མ་ཚད་ཡོངས་གྲགས་ལུ་སེང་གེ་རྫོང་ཟེར་ཡོད་ས་ལས་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོ་པའི་ས་ཁར་མཚོ་ཆེན་ཁག་ལེ་ཤ་ཅིག་ར་ཡོད་པའི་གི་གྲས་ལས་མཚོ་སྣ་དང་མཚོ་དཀར་ཟེར་གཉིས་ཡོངས་གྲགས་སྦེ་མཇལ་ནི་ཡོདཔ་ཨིན་མས། ཏེ་མཚོ་སྣ་དང་མཚོ་དཀར་མཇལ་ནི་གི་དོན་ལུ་ང་བཅས་ཆ་ཁྱབ་སེང་གེ་རྫོང་གི་གནས་ནང་ལས་དྲོ་པ་ཁམས་ཅིག་ཁར་ཁ་ཡར་དང་ལམ་འགྲུལ་འབད་ནི་འགོ་བཙུགས་ཅི། ཏེ་ང་བཅས་ཀྱི་གནས་བཤད་རྐྱབ་མི་སློབ་དཔོན་བཀྲ་ཤིས་ཟེར་མི་འདི་ཨིན། སློབ་དཔོན་བཀྲ་ཤིས་ཁོ་ར་སེང་གེ་རྫོང་གི་ས་གོ་ནང་ཁ་ཐོན་དགེ་སྦྱོར་ལུ་བརྩོན་ཏེ་བཞུགས་མི་ཅིག་ཨིནམ་ལས་ཁོ་དང་གཅིག་ཁར་དྲི་ལན་གྱི་སྒོ་ལས་རྒྱང་བསྒྲགས་ཞུ་ནི་ཨིན། ཏེ་སེང་གེ་རྫོང་གི་ས་གོ་ནང་རྫོང་ཆེན་བརྒྱད་ཡོད་པའི་ལོ་རྒྱུས་ཞུ་མི་དང་བསྟུན་མགར་བ་རྫོང་གི་ས་གོ་ནང་ལས་དུས་ཡུན་སྐར་མ་15་དེ་ཅིག་གི་ས་ཁར་དང་པ་ར་ཡེ་ཤེས་པའི་སྤྱན་ཟེར་མི་ཅིག་མཇལ་ནི་འདུག། སེང་གེ་རྫོང་ལུ་འོངམ་ད་མེན་དུས་ཡུན་སྐར་མ་15་དེ་ཅིག་ནང་འཁོད་ནང་ལུ་ཡེ་ཤེས་པའི་སྤྱན་འདི་ཡོད་ལགས། ལགས་སོ། ཡེ་ཤེས་པའི་སྤྱན་ཟེར་མ་པ་གུ་རུ་གི་སྤྱན་ཨིན་ན། ཡེ་ཤེས་པའི་སྤྱན་ཟེརཝ་མ་གཏོགས་ཅིག་པོ་ནི་གི་ཨིན་ཟེར་ཏེ་མ་མཇལ་ལགས། དཔེ་ཆ་ནང་མ་མཇལ་ལགས། ཡེ་ཤེས་པའི་སྤྱན་ཟེརཝ་མ་གཏོགས་ཅིག་པོ། ལགས་སོ། ཡ་ག་ཅི་ལོ་སེང་གེ་རྫོང་གི་ས་གོ་ནང་ལས་མཚོ་དཀར་མཚོ་སྣ་འགྱོ་དགོ་མཇལ་བར་འགྱོ་དགོ་པ་ཅིན་དང་པ་ར་ ཡེ་ཤེས་པའི་སྤྱན་འདི་མཇལ་འོང་ཟེར་ཞུ་ནི་ལགས། ཡེ་ཤེས་པའི་སྤྱན་འདི་མཇལ་འོང་། དེ་ལས་ནཱ་ལས་ཡར་སྦེ་ཏེ་གོ་རིམ་སྦེ་ཏེ་ལེ་ཤ་ཡོད་ཡོད་ཟེར་ཞུ་དོ་ལགས། བྱང་ཆུབ་སེམས་དཔའ་འདི་ཚུ་གིས་ཨ་ནི་སྦེ་མཇལ་ཡི་ཟེར་མས། ཨ་ནི་འབད་ནི་འདི་གིས་ང་བཅས་ཆ་ཁྱབ་ཚོགས་བསག་ནི་གི་དོན་ལུ་ཨ་ནི་སྦེ་བཟོ་བཞག་བཞགཔ་མས་ཟེར་ཞུ་ནི། ཏེ་སེང་གེ་རྫོང་གི་ས་གོ་ནང་ལས་ཁོ་དང་པ་ར་ཡར་མཚོ་དཀར་མཚོ་སྣ་མཇལ་བར་འགྱོ་སའི་གི་ལམ་ཁ་ལུ་ཡེ་ཤེས་པའི་སྤྱན་ཟེར་དེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཡེ་ཤེས་པའི་སྤྱན་གྱི་གནས་ཡོད་ས་ལས་དུས་ཡུན་སྐར་མ་དག་པ་ཅིག་གི་ས་ཁར་གུ་རུ་རིན་པོ་ཆེ་གི་ཤངས་ཆུ་ཟེར་ག་ནི་བ་གཙང་ཏོག་ཏོ་གི་ཆུ་མོ་ཅིག་མཇལ་ནི་ཡོད་མི་འདི་འཐུང་ནི་དང་མགུ་ཏོ་འཁྱུ་བ་ཅིན་ལས་ངན་སྡིག་སྒྲིབ་ག་ར་དག་ཚུགས་པའི་གི་ནུས་པ་ཡོདཔ་སྦེ་བཤད་པའི་ཁར་དད་པ་ཡིད་ཆེས་ཀྱི་སྒོ་ལས་ང་བཅས་ཆ་ཁྱབ་ཀྱིས་བྱིན་རླབས་ཞུ་ཡི། གུ་རུ་རིན་པོ་ཆེ་གི་གནས་ཁྱད་པར་ཅན་ལེ་ཤ་ཅིག་ར་ཡོདཔ་མ་ཚད་ལམ་གྱི་གནས་དང་མང་ཤོས་ཅིག་ར་ཁ་ཡར་བལྟ་འགྱོ་དགོ་པའི་གནས་ཨིན་པའི་ཁར་ལྗོན་ཤིང་ནགས་ཚལ་སྦོམ་སྦེ་མེད་དེ་འབད་རུང་མཛེས་ཆ་དང་ལྡན་པའི་གི་ས་གནས་ཚུ་ནང་ལས་ཕར་འགྱོ་བའི་སྐབས་སེམས་ལུ་ཚ་གྱང་དང་སྡུག་བསྔལ་རེ་བཟུམ་ཡོད་དེ་འབད་རུང་སངས་ཚུགས་པའི་གི་བསྔོ་སྨོན་གྱི་རིགས་ལེ་ཤ་ཅིག་ར་ཡོད་པ་གིས་མ་ཚད་དེ་དང་གཅིག་ཁར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་གྱངས་ཁ་མེདཔ་ཅིག་མཇལ་ནི་འདུག། ཏེ་མཚོ་སྣ་དང་མཚོ་ཁར་མཇལ་བར་འགྱོ་མི་ང་བཅས་ཆ་ཁྱབ་མཚོ་ཡོད་སའི་གི་ས་གོ་ནང་མ་ལྷོད་ལམ་བདའ་འགྱོ་ཡི་ག་ར་ཨིན། ད་ལས་ལགས། འོ་གི་དེ་ཨིན་ལགས། འོ་གི་དེ། ལེ་བི་ལེ་ཡ་ད་ལས་ཡ་སི་ལགས། ཏེ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཁྱད་པར་ཅན་གྱི་གྲས་ལས་གསེར་རྔ་ཟེར་གསེར་གྱི་རྔ་གི་དབྱིབས་དང་འདྲ་བའི་གནས་རྡོ་ཅིག་མཚོ་སྣ་དང་མཚོ་ཁར་མཇལ་བར་འགྱོ་བའི་སྐབས་ལམ་གྱི་འོག་ལུ་ཡོདཔ་ཨིན་མས། ད་མར་ལས་འོང་དེ་གི་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ་ཨ་ནཱ་ལྷོད་ལགས། གསེར་རྔ་ཡོད་ས་ལུ། ཏེ་ཨ་ནི་གསེར་རྔ་དེ་ཨ་མར་ཡོད་ལགས། མར་ལུ། ཏེ་ཨ་ནི་གསེར་རྔ་དེ་ཨ་མར་སྦུག་ན་ཧོ་ཀ་ཆུང་ཀུ་ཅིག་འདུག། ཨ་ནི་ཧོ་ཀ་ནང་ང་བཅས་ནཱ་ལས་རྡོ་རྐྱབ་མི་དེ་གིས་ཨ་མར་ཨ་ནི་ཧོ་ཀ་དེ་ནང་ལུ་ཕོག་པ་ཅིན་ཏེ་རྔ་གི་སྒྲ་གོ་ཡི་ཟེར་མས་ལགས། རྔ་གི་སྒྲ་གོ་མི་དེ་ཨ་ནི་སྒྲ་དེ་གིས་ཏེ་ཨ་ནཱ་ངན་སོང་ཨ་ནཱ་ང་བཅས་སྦོ་ལོགས་ཁ་ལུ་ཡོད་མི་སེམས་ཅན་ཚུ་གིས་ཨ་ནི་སྒྲ་དེ་གོ་དོ་མས་པ་ལགས། ཨ་ནི་སྒྲ་དེ་གོ་བ་ཅིན་ཁོང་ངན་སོང་གསུམ་ལས་ཐར་ཚུགས་ཟེར་མས་ལགས། ཨ་མི་ནང་ལུ་རྡོ་བླུགས་མི་དེ་ཨ་ནི་ཨིན་ལགས། མི་དང་སེམས་ཅན་ག་ར། འོང་ལགས། ཨ་ནི་གི་སྒྲ་དེ་རྔ་གི་སྒྲ་གོ། ཧོ་ཀ་ཅིག་ཡོདཔ་དེ་ལགས། ཧོ་ཀ་ཅིག་ཡོད་ལགས། ཨ་ནི་རྡོ་སྦོམ་དེ་སྦུག་ལུ་ཧོ་ཀ་ཆུང་ཀུ་ཅིག་ཡོད། ཨ་ནི་ཧོ་ཀ་ནང་རེ་རུ། ཏེ་ཕོག་ཚུགས་པ་ལཱ་ཁག་བཏང་སྟེ་མེན་ན་ང་བཅས་ཀྱིས་ལགས། ལཱ་ཁག་བཏང་ལགས། དེ་མི་དེ། ཕོག་ཚུགས་པ་ཅིན་སྐད་སྦོམ་སྦེ་ར་གོ་དེ་ལགས། སྐད་སྦོམ་སྦེ་ར་གོ་ལགས། ང་བཅས་རྔ་གི་སྐད་བཟུམ་སྦེ་ར་གོ་ལགས། ནཱ་གིས་གོ་ཡི་ག་ལགས། ང་བཅས་དང་ཞག་ཚར་ཅིག་རྐྱབ་སྟེ་གོ་ཡི་ལགས། རྡོ་ཆུང་ཚུ་གིས་གསེར་རྔ་གུ་ཕོག་པ་ཅིན་རྔ་བརྡུང་པའི་གི་གསུང་སྐད་གོ་ཡི་ཟེར་བའི་གི་ཡིད་ཆེས་ཡོདཔ་ལས་ང་བཅས་ཆ་ཁྱབ་ཀྱིས་ཡང་བྱིན་རླབས་ཞུ་ནི་གི་དོན་ལུ་རྔ་བརྡུང་ད་ཡི། དུང་ཕྲང་དེ་ར་ཨིན་ལགས། དོ་རུང་ཕར་གེ་སི་ལགས། ཏེ་ནཱ་ལས་ཧ་ལམ་ཅིག་ཡོད་ག་ལགས་མཚོ་སྐོར་ཚུ་ནང་། ད་ནཱ་ལས་དོ་རུང་གྷན་ཊ་1་དེ་ཅིག་ལམ་ཡོད་ལགས། ལགས་སོ་ལགས་སོ། དོ་རུང་དེ་གི་ལྟག་ལུ་སེང་གེ་རྫོང་གི་གཏེར་བདག་གི་ཞབས་རྗེས་དང་ཆིབས་རྟ་གི་རྐང་རྗེས་ཟེར་མཇལ་ནི་ཡོདཔ་མ་ཚད་གནས་བདག་གཞི་བདག་ཚུ་གི་ཕོ་བྲང་ཡང་ལེ་ཤ་ཡོད་པའི་གུ་ག་ནི་བ་མཛེས་ཆ་དང་ལྡན་པའི་གནས་ཚུ་མཇལ་ནི་ཡོདཔ་ལས་སེམས་ཁ་ལུ་དགའ་བ་སྦོམ་སྦེ་ར་བྱུངམ་ཨིན་མས། ཏེ་སེང་གེ་རྫོང་གི་གནས་དང་ཟོ་ལ་ར་སྐྱེས་ཀྱི་གནས་ཡོད་ས་ལས་དུས་ཡུན་དུམ་གྲ་ཅིག་གི་ས་ཁར་མཁའ་འགྲོ་མའི་བསང་ཕུག་ཟེར་མི་ཅིག་མཇལ་ནི་འདུག། ད་ང་བཅས་ད་མར་སེང་གེ་རྫོང་གི་ས་གོ་ནང་ལས་འགོ་བཙུགས་པའི་སྒང་ལས་ར་གནས་ཁག་བཞི་ལྔ་དེ་ཅིག་མཇལ་ཡི་ལགས། ཏེ་ཁག་ཆེ་ཤོས་ར་ད་ང་གིས་ག་དེ་སྦེ་ཚོར་ཡི་ཟེར་བ་ཅིན་མཁའ་འགྲོ་གི་བཞུགས་ཁྲི་འདི་བཟུམ་སྦེ་ང་བཅས་རའི་མི་ཆེན་གཙང་མ་16་དང་ལྷ་ཆེན་རྒྱལ་བ་10་གི་དཔེ་ཆ་གི་གཏེར་སྦས་སི་ཟེར་དེ་བཟུམ་སྦེ་ལེ་ཤ་ཅིག་ར་འདུག་སྨོ་ཤིག་ལགས། ད་ནི་ད་ལྟོ་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་འཇའ་ཚོན་ཕུག་ཟེར་འདུག། དེ་བཟུམ་སྦེ་ནཱ་གི་དར་ལྗང་འདི་མཇལ་བ་ཅིན་མཁའ་འགྲོའི་བསང་ཕུག་ཟེར་འདུག། ཏེ་མཁའ་འགྲོའི་བསང་ཕུག་ཟེར་མི་ལེ་ཤ་ཅིག་ར་འདུག་པ། ནཱ་གི་འདི་ག་དེ་སྦེ་ཨིན་ན་སྨོ་ལགས། ཨ་ནི་མཁའ་འགྲོའི་བསང་ཕུག་ཟེར་ཞུ་དགོ་མི་འདི་ལགས། ཨ་ནཱ་མཁའ་འགྲོ་བསང་འདི་ཞུ་ཞུཝ་མས། ག་ལས་བསང་ཨིན་ཟེར་བ་ཅིན་ཏེ་ཧེ་མ་འདི་སྒང་ལུ་གཡུས་སྒོ་རེ་ནང་རྒྱལཔོ་རེ་དཔོན་རེ་འདུག་པ་ལགས། དབང་ཆེ་བྱིན་མི་རེ་རེ་འདུག་པ། ཨ་ནི་ཚུ་ལས་བསང་ཞུ། དེ་ལས་ལྷ་འདྲེ་ཚུ་ལས་བསང་འདི་གིས་ཏེ་ཨ་ནཱ་ལུ་ཐུགས་དམ་གནང་སྦེ་བཞུགས་བཞུགསཔ་མས་ལགས། ལགས་སོ། ཨ་ནཱ་ཧོ་ཀ་སྦོམ་ཅིག་འདི་མེན་མེན་མ་ཡར་ལྟག་ལུ་ཡོད་ལགས། ཨ་ཡ་ཨ་ཡ་རྒྱ་གི་སྐྱེས་པ་ཡོད་ལགས། ཨ་ནཱ་ལས་ད་ང་བཅས་ཀྱིས་འབད་བ་ཅིན་ཨ་ནཱ་ཐབ་ཁུང་ལས་གཟིགས་འགྱོ་དགོ་ལགས། ཏེ་མཁའ་འགྲོ་མོ་ར་འབད་བ་ཅིན་ཧེ་མ་ཨ་ཕར་ལས་ལམ་འདུག་ལགས། རྒྱ་གི་སྐྱེས་པ་ལས་ལམ་འདུག་ཟེར་ཞུ་དོ་ལགས། ཐབ་ཁུང་གི་རྗེས་འདི་ཡ་ལགས། ཨོ་ལགས། ད་ཐབ་འདི་ག་གིས་བལྟ་ཅི་ག་ཏེ། ཐབ་འདི་ག་གིས་བལྟ་ག་མ་ཤེས་ལགས། ཨ་ནི་འདི་ད་ལྟོ་ཨ་ནི་འདི་ང་གིས་འདི་འགྱོ་མི་ལགས། ཐབ་འདི་བལྟ་སྟེ་ད་ལོ་ནི་སུམ་ཅུ་འགྱོ་བའི་གི་ལོ་རྒྱུས་མས་ལགས། ཨ་ནི་ཐབ་འདི་ཐབ་སོར་ཏེ་ལོ་ནི་སུམ་ཅུ་འགྱོ་བའི་ལོ་རྒྱུས་མས་ལགས། ཏེ་མཁའ་འགྲོ་མའི་སྤྲུལ་པ་ཅིག་ར་འོང་ནི་འདྲས་མེན་ན་སྨོ། ང་བཅས་བཟུམ་ཅིག་འབད་བ་ཅིན་མནོ་བསམ་ར་བཏང་མི་ཚུགས་པས་ཏེ་ལགས། བྱ་གནམ་མེད་ས་མེད་འདྲོག་སི་ཅིག་མས། ཏེ་མཁའ་འགྲོའི་བསང་ཕུག་ཨིན་ཟེར་སློབ་དཔོན་བཀྲ་ཤིས་ཀྱིས་ལེགས་ཤོམ་སྦེ་ར་གསུངས་ཏེ། ག་ར་གིས་ཡང་མཚོ་སྐོར་མཚོ་སྣ་མཇལ་བའི་སྐབས་ལུ་ཨ་ནི་ཅིག་མཇལ་བ་ཅིན་ང་བཅས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་བཟུམ་སྦེ་ར་འགྱོ་ནི་གི་དགོས་པ་དང་ཁུངས་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གནམ་མེད་ས་མེད་ཡ་མཚན་ཆེ་ཏོག་ཏོ་འདུག་ལགས། མཁའ་འགྲོ་གི་བསང་ཕུག་འདི་ཡར་ཨིན་ཟེར་མས། ཏེ་ད་རིས་ནངས་པ་ཐབ་བལྟ་སྟེ་སྦེ་ཡར་མཇལ་བར་འགྱོ་དོ་ཡོདཔ་མས་ལགས། ང་བཅས་ཀྱིས་འདི་འགྱོ་མི་ཚུགས་པས་ལགས། མནོ་བསམ་ར་བཏང་མི་ཚུགས་པས་ཟེར་ཞུ་ནི་ལགས། གནམ་མེད་ས་མེད་ལཱ་ཁག་འདུག་སྨོ་ལགས། ཨ་ནཱ་ལས་གཟིགས་ནི་འདི་ལཱ་ཁག་ཡོད་ལགས། སྨོན་ལམ་འདི་ནཱ་ལས་བཏབ་ད་རུང་བཏུབ་པས་སྨོ་ལགས། བཏུབ་ལགས། ལགས། ལགས། ཏེ་མཁའ་འགྲོ་བསང་ཕུག་གི་གནས་མཇལ་ནི་གི་དོན་ལུ་ད་རིས་ནངས་པ་མི་གཞོནམ་རྩལ་ལ་ཡོད་མི་ཚུ་གིས་བྱ་གི་སྐེད་པ་ལས་ཐབ་ཁུང་བཅའ་ཡི་བཅའ་ཡི་སྦེ་འགྱོ་དགོ་དོ་ཡོདཔ་ལས་སྔོན་དང་ཕུ་འབད་བ་ཅིན་མཁའ་འགྲོམ་ཚུ་ལུ་རྫུ་འཕྲུལ་ཡོད་ནི་དེ་གིས་རྫུ་འཕྲུལ་གྱི་སྒོ་ལས་བྱོན་དོ་ཡོདཔ་ཨིན་མས། ཏེ་མཁའ་འགྲོ་གསང་ཕུ་གི་ལྟག་ལུ་དོ་རུང་ཡང་གནས་གསར་པདྨ་གཡང་རྫོང་ཟེར་མི་ཅིག་མཇལ་ནི་འདུག། དེ་སྒང་བྱ་བྲལ་སངས་རྒྱས་རྡོ་རྗེ་རིན་པོ་ཆེ་སེང་གེ་རྫོང་ལས་མཚོ་སྣ་དང་མཚོ་ཁར་མཇལ་བར་བྱོན་པའི་སྐབས་ས་གནས་འདི་ནང་ལུ་སྐུ་ངལ་གནང་བཞུགས་པའི་གི་ནམ་དུས་ལུ་རྟགས་མཚན་བཟང་པོ་གཟིགས་ཏེ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིནམ་སྦེ་ངོས་འཛིན་གནང་ནུག། ད་ཨ་ནི་གི་བརྡ་བྱང་མཇལཝ་འདྲཝ་ཅིག་འབད་བ་ཅིན་གནས་གསར་པ་པདྨ་གཡང་རྫོང་ཟེར་འདུག་ལགས། ཨ་ནི་གི་ཁུངས་དང་དགོས་པ་འདི་ཚུ་ང་ར་གིས་མི་ཤེས་པས། ཏེ་ང་ཏེ་ལམ་སྟོན་པ་སློབ་དཔོན་བཀྲ་ཤིས་ཟེར་ཞུ་ནི། སློབ་དཔོན་བཀྲ་ཤིས་ཀྱིས་ཨ་ནི་པདྨ་གཡང་རྫོང་སྐོར་ལས་གསུང་གནང་དགོ་ནི་མས་ལགས། ཏེ་ཁོང་གིས་ཨ་ནི་གནས་ཨིན་ཟེར་ཨ་ནི་བྱ་སྤྲུལ་སངས་རྒྱས་རྡོ་རྗེ་བྱོན་ཏེ་བཞུགས་ནུག་པ་ལགས། ལགས། ཨ་ནི་སྒང་ལུ་ཏེ་ཁོང་གིས་ཨ་ནི་སྦེ་གནས་ཨིན་ཟེར་ཏེ་ངོས་འཛིན་འབད་འབདཝ་ཅིག་མས་ཟེར་ཞུ་དོ་ལགས། ལགས་སོ། ཨ་ནཱ་ལུ་གཏེར་ཡོད་པའི་གི་ལོ་རྒྱུས་ཨིནམ་ན་སྨོ་ལགས། ཨ་ནཱ་ལུ་གཏེར་ཡོད་པའི་གི་ལོ་རྒྱུས་ད་ཨ་ནི་ཚུ་མིན་ནུག་ལགས། ཏེ་བྱ་སྤྲུལ་སངས་རྒྱས་རྡོ་རྗེ་ཁོ་ར་བྱོནམ་ད་ལུ་ཁོ་ར་ཉེ་ལམ་ནང་ཨ་ནེམ་ཅིག་སྦེ་རྟགས་མཚན་ཅིག་ཨང་ལགས། ཨ་ནི་གི་ཏེ་རྟགས་མཚན་ཅིག་སྟོན་ཏེ་གི་སྦེ་ཏེ་ཁོ་གིས་ཨ་ནི་སྦེ་ངོས་འཛིན་གནང་གནངམ་མས་ཟེར་ཞུ་དོ་ལགས། ལགས་སོ། ད་ང་བཅས་ནི་ད་ལྟོ་སློབ་དཔོན་བཀྲ་ཤིས་ཀྱིས་གསུངས་དོ་བཟུམ་སྦེ་ཏེ་ག་ཅི་ལོ་གནས་གསར་པ་པདྨ་གཡང་རྫོང་ཟེར་བ་སྨོ་ལགས། ད་འདི་ཏེ་བྱ་བྲལ་རིན་པོ་ཆེ་གིས་ངོས་འཛིན་གནང་གནངམ་ཨིན་ཟེར། ཏེ་ང་བཅས་ཀྱིས་འབད་ས་ཏེ་མཇལ་མ་ཚུགས་མས། ཁོང་སངས་རྒྱས་དང་བྱང་ཆུབ་སེམས་དཔའ་འབད་ནི་གིས་ཏེ་ད་རྫོང་ངོ་མ་སྦེ་མཇལ་དོ་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཡར་མཚོ་སྐོར་ཚུ་ནང་མཇལ་བའི་སྐབས་ལུ་བརྡ་བྱང་བྲིས་ཏེ་སྦེ་འདུག་ལགས། ང་བཅས་ག་ར་གིས་མཇལ་ཚུགས་པ་ཅིན་ཏེ་ང་བཅས་ར་གི་རྫོང་གཞིས་བཟུམ་སྦེ་རྫོང་གཞིས་ཟེར་རུང་ཏེ་ང་བཅས་ར་གི་ད་ཨ་ནི་ད་ག་ཅི་ར་ལྷ་དང་ལྷ་མོ་དཔའ་བོ་དང་དཔའ་མོ་བཞུགས་སའི་གི་ཁང་བཟང་བཟུམ་ཅིག་སྦེ་ཁོང་བྱང་ཆུབ་སེམས་དཔའ་འབད་ནི་གིས་མཇལ་མཇལཝ་འོང་ཟེར་མནོཝ་མས་ལགས། ག་ར་གིས་མཇལ་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་ལགས། ལགས་སོ། དེ་ལས་ང་བཅས་ཆ་ཁྱབ་དུས་ཡུན་ཆུ་ཚོད་4ལྷགཔ་ཅིག་ལམ་འགྲུལ་འབད་དེ་མཚོ་སྣ་དང་མཚོ་དཀར་གྱི་རྩ་བ་ཐང་དགའ་ཏོག་ཏོ་ཅིག་ནང་ལྷོད་ཅི། ད་ཏེ་སེང་གེ་རྫོང་གི་ས་གོ་ནང་ལུ་གནས་ལེ་ཤ་ཅིག་ར་འདུག་ལགས། ཏེ་གནས་ལེ་ཤ་ཡོད་པ་གིས་མ་ཚད་ད་མཚོ་ཡང་ཅ་གྱངས་ཁ་མེདཔ་ཅིག་ཡོད་པའི་གི་ལོ་རྒྱུས་འདུག། ཏེ་ཧ་ལམ་སེང་གེ་རྫོང་གི་ས་གོ་ནང་ལུ་ཏེ་ཁོང་མར་གཡུས་ཁ་ལས་འོང་དགོ་པ་ཅིན་ཏེ་ཉིན་གྲངས་གསུམ་དེ་ཅིག་ཏེ་མཚོ་སྐོར་མཚོ་སྣ་ཨིན་པའི་གི་ལོ་རྒྱུས་འདུག་པ་ལགས། སློབ་དཔོན་བཀྲ་ཤིས་ཏེ་སེང་གེ་རྫོང་གི་ས་གོ་ནང་ལུ་བཞུགས་ཏེ་སྦེ་ལོ་ལེ་ཤ་ཅིག་ར་ཡར་སོ་ནུག། ཨ་ནི་སྐོར་ལས་དུམ་གྲ་ཅིག་གསུང་གནང་ཤིག་ལགས། ཨ་ལས་མར་ཨ་ནི་ཆུ་དཀརཔོ་མཐོང་མི་འདི་ལགས། ཨ་ནི་མཚོ་དཀར་གྱི་ཆུ་མཇུག་ཨིན་ལགས། ཏེ་མཚོ་སྣ་འདི་ད་ལྟོ་མི་མཐོང་མས་ལགས། ཨ་ནི་ཧོ་ཀ་ནང་ར་ཨིན་ཟེར་ཞུ་དོ་ལགས། མཚོ་སྣ་འདི་ད་ནཱ་ལས་འདི་མར་ལས་ཡར་གྷན་ཊ་ལམ་འགྱོ་ཚུགས་མི་དང་འཁྲིལ་ཏེ་འགྱོཝ་མས་ལགས། ཏེ་ཉུང་ཤོས་ཉུང་ཤོས་ད་གྷན་ཊ་1དེ་ཅིག་ནང་ལྷོད་ལགས་ནཱ་ལུ། ཏེ་ད་ནཱ་ལས་ཡར་འདི་གྷན་ཊ་1ཡང་མི་འགོར་འོང་ལགས། ནཱ་ལས་འདི་ད་འཇམ་ལགས་ནཱ་ལས་འདི། ལགས་སོ། ཨ་ནི་གི་ས་གོ་ནང་ལུ་ཏེ་ང་བཅས་གནམ་མེད་ས་མེད་དགའ་ཏོག་ཏོ་འདུག་པ་ལགས། ད་ལྟོ་ཨ་ནཱ་ག་ཅི་ལོ་སེང་གེ་རྫོང་གི་ལྷུན་རྩེ་རྫོང་ཁག་གི་ཏེ་ང་བཅས་ར་གི་ལཱ་ཁག་སྟོན་མི་གི་ཏེ་ནོར་རྫིཔ་ཆ་ཁྱབ་སྡོདཔ་ཨིན་ན་ལགས། ཨ་ནཱ་ལུ་ད་ནོར་ཁོང་རྩཝ་གཉིས་འབད་མི་ཅིག་ཡོད་ལགས། ད་ལྟོ་ཨ་ནཱ་ཡང་སྡོད་ས་ཡོད། ད་མཚོ་དཀར་གྱི་སྦོ་ལོགས་ཁར་ད་མ་ང་བཅས་ར་ཡར་ལྷོདཔ་ད་མཐོང་ལགས། མཚོ་དཀར་གྱི་སྦོ་ལོགས་ཁར་ཁོང་ནོར་ཨ་ནི་ནོར་བྱང་ས་གཉིས་ཡོད་ལགས། ལགས་སོ། ད་ཁོང་ད་ད་རེས་ཨ་ནེམ་ཅིག་ལས་ད་མར་ལས་མར་སྤོ་སྟེ་ཡར་སོ་ཡི་ལགས། ད་མར་ད་འགྲོ་གི་འགྲོ་གི་མར་ད་སྤོ་སྟེ་འགྱོ་ཡི་ཟེར་ཞུ་དོ། ལགས་སོ། ཏེ་ད་སྤྲོ་བ་ང་བཅས་མར་སེང་གེ་རྫོང་གི་ས་གོ་ནང་ལས་ད་མཚོ་དཀར་མཚོ་སྣ་གི་མཚོ་མཇལ་བར་འོང་མི་གི་སྐབས་ལུ་ཏེ་དུམ་གྲ་ཅིག་ཏེ་ང་བཅས་ར་ས་སྨུག་ཅིག་སྤུབ་སྦེ་ཏེ་གནས་སྟངས་ལེགས་ཤོམ་མེད་པ། ཏེ་ཨིན་དེ་ར་འབད་ས་ཅིག་རུང་ང་བཅས་ཡར་འགྱོ་འགྱོ་འགྱོ་ས་སྨུག་འདི་ཚུ་ག་ཡང་ཕྱིས་སྦེ་ཉིནམ་གཅིག་ཤར་ལེགས་ཤོམ་སྦེ་འགྱོ་དོ་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་མི་སེར་འདི་ཚུ་གིས་ཤེས་ག་དེ་སྦེ་གི་སྨོ་ཟེར་བ་ཅིན་ཏེ་ད་གྲབས་གྲིབ་འདི་ཚུ་ཡོད་པ་ཅིན་ཏེ་ང་བཅས་ར་གི་ས་སྨུག་སྤུབ་སྦེ་མཚོ་ཡང་ལེགས་ཤོམ་སྦེ་མཇལ་མི་སྟེར་ཟེར་ཨ་ནི་སྦེ་སླབ་མས་པ། དེ་སྦེ་བདེན་ག་ལགས། ད་ནི་འདི་བདེན་མས་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ང་བཅས་མར་ལས་ཨ་ནི་ད་མངམ་ར་ཨམ་སྲུ་དང་ཨ་ནི་བཟུམ་སླ་བསྲེ་སྟེ་འོང་པ་ཅིན་ཏེ་མཚོ་ལེགས་ཤོམ་སྦེ་མཇལ་མི་ཚུགས་པས་ལགས། ཏེ་མཚོ་ནཱ་མར་ལས་ཧིང་སངས་ས་སྦེ་འོང་དེ་ར་འབད་རུང་ནཱ་ལྷོདཔ་ད་ས་སྨུག་གིས་ས་སྨུག་སྤུབ་སྟེ་མཚོ་མ་པ་ལས་མཇལ་མི་ཚུགས་ཟེར་ཞུ་ནི་ལགས། ཏེ་དགུན་འབད་རུང་ཨ་ནི་སྦེ་ད་ཨ་ནི་བཟུམ་སྦེ་ར་མས་ལགས། ཏེ་དགུན་ཡང་ཏེ་ཏེ་ཅིག་འབད་རུང་ཨ་ནི་མི་ཨ་ནི་བཟུམ་སྦེ་འོངམ་ད་ལུ་ཏེ་ཁྱེད་ག་དེམ་ཅིག་ཆགས་སྡོད་རུང་ཏེ་ལ་ལུ་ཅིག་མཇལ་མི་ཚུགས་ལགས། ཏེ་ཏེ་ཏེ་ཅིག་སྦེ་ཧིང་སངས་ས་སྦེ་མཇལ་ཚུགས་ལགས། ཁྱེད་ཆགས་སྡོད་ར་ཡོད་རུང་མཇལ་ཚུགས་ཟེར་ཞུ་དོ་ལགས། ལགས་སོ། ཏེ་སློབ་དཔོན་བཀྲ་ཤིས་ཀྱིས་གསུངས་མི་འདི་ཨམ་སྲུ་ཚུ་གསུངས་ཏེ་ཨམ་སྲུ་ག་ར་ཏེ་གྲབས་གྲིབ་མི་འོང་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབད་རུང་སླབ་མི་ཤེས་པས་སྨོ་ལགས། ང་རང་ར་འབད་རུང་ཏེ་གྲིབ་ཡོད་ག་མེད་ག་སླབ་མི་ཤེས། རོགས་ར་འབད་རུང་གྲིབ་ཡོད་ག་མེད་ག་སླབ་མི་ཤེས་པས་ལགས། ཏེ་སྐྱེས་གྲིབ་ཤི་གྲིབ་བ་གྲིབ་ཟེར་ཏེ་ཡོདཔ་འདྲཝ་ཅིག་འབད་བ་ཅིན་དུམ་གྲ་ཅིག་འཛེམ་ཞིནམ་ན་ཏེ་གྲིབ་འདི་ཏེ་སངས་སྦེ་འབད་ཞིནམ་ན་ཏེ་མཚོ་མཇལ་བར་འོང་དགོཔ་འདྲཝ་ཅིག་འབད་བ་ཅིན་མཚོ་འདི་ལེགས་ཤོམ་སྦེ་མཇལ་ཚུགས་ནི་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་མཚོ་གི་ས་གོ་ནང་ག་ར་ཏེ་གནས་བདག་སོ་སོ་ཡོད་ནི་དེ་གིས་ཏེ་གནས་བདག་འདི་ཚུ་གིས་འབད་ཞིནམ་ད་ལས་ང་བཅས་ར་གི་གྲབས་གྲིབ་ཡོད་པ་ཅིན་མཚོ་འདི་ཚུ་ཏེ་མཇལ་མི་སྟེར་ཟེར་བའི་གི་ཏེ་དང་ཕུ་ལས་ར་ཡིད་ཆེས་དེ་སྦེ་འདུག་སྨོ་ཤིག་ལགས། ཨིན་མས་ལགས། ཏེ་ལྷུན་རྩེ་རྫོང་ཁག་གི་ས་གོ་ནང་ཏེ་གྲབས་གྲིབ་ཡོད་པ་ཅིན་རྩ་དང་པ་ལས་མཚོ་མཇལ་མི་སྟེར་ཟེར། ཏེ་ད་རིས་མར་ལས་འོང་མིའི་སྐབས་ལུ་ཏེ་ས་སྨུག་སྤུབ་ཆརཔ་ཅིག་རྐྱབ་སྦེ་ཨ་ནི་སྦེ་ཨིན་ལགས། ཏེ་ནཱ་ད་ཧ་ལམ་མཚོ་གི་རྩ་བར་ལྷོད་ཅི་ལྷོད་ཅི་འབད་བའི་སྒང་ལས་དུམ་གྲ་ཅིག་གནམ་འདི་ལེགས་ཤོམ་སྦེ་ཕྱེ། ཏེ་ཉིམ་ཅིག་ཤར་སྦེ་ལེགས་ཤོམ་སྦེ་ར་འགྱོ་དོ་ལགས། མཚོ་འདི་ལེགས་ཤོམ་སྦེ་མཇལ་ཚུགས་པས་སོང་སྨོ་ལགས། ཏེ་མཇལ་ཚུགས་ནི་བཟུམ་ཅིག་འདུག་ལགས། ལགས་སོ། ཏེ་ནཱ་ལས་འབད་བ་ཅིན་དུས་ཡུན་ག་དེམ་ཅིག་འགྱོ་དགོཔ་འདུག་རེ་ལགས། ད་ནཱ་ལས་འདི་གྷན་ཊ་1 མི་ནཊ་30དེ་ཅིག་གི་ལམ་ཅིག་འོང་། ཨ་ནི་ས་གོ་འདི་ག་ཅི་ལོ་ལགས། མེ་རིང་ཐང་ཟེར་སླབ་མས། མེ་རིང་ ཐང་། ནོར་ཡུལ་རྒྱང་སྲིང་ཅིག་མས་སྨོ། ནོར་ཡུལ་རྒྱང་སྲིང་ལགས། ནོར་ཡུལ་རྒྱང་སྲིང་། ལགས་སོ། ལགས་སོ། བྱོན་གེ་ལགས། ཏེ་སེང་གེ་རྫོང་ལས་དུས་ཡུན་ཆུ་ཚོད་བཞི་ལྷགཔ་ཅིག་རྐང་ཐང་སྦེ་མཚོ་སྣ་དང་མཚོ་མཁར་ཡོད་ས་ལས་མཚོ་སྣ་གི་ས་གོ་ནང་ལྷོད་ཅི། ཏེ་མཚོ་སྣ་འདི་རྒྱ་མཚོ་ལས་མི་ཊར་4600ལྷགཔ་ཅིག་གི་ས་ཁར་ཡོད་པའི་གུ་མཚོ་གཞི་གནགཔོ་སྦེ་མཇལ་ནི་ཡོདཔ་མ་ཚད་ཕུར་པའི་བླ་མཚོ་སྦེ་ཡིད་ཆེས་བསྐྱེདཔ་ཨིན་པས། ཏེ་མཚོ་མཁར་མཚོ་སྣ་ཟེར་གཉིས་ཡོད་ས་ལས་ཏེ་མཚོ་སྣ་གི་ས་གོ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ཏེ་ང་བཅས་ར་གི་སེང་གེ་རྫོང་གི་ས་གོ་ནང་ལུ་ཏེ་མཚོ་ལེ་ཤ་ཅིག་ར་འདུག་ལགས། ཏེ་གྱངས་ཁ་རྐྱབ་པ་ཅིན་གྱངས་ཁ་ཡང་མི་ཆོད་ནི་མས། ཏེ་ག་དེ་སྦེ་འདུག་ག་ཟེར་བ་ཅིན་ད་ཅི་མ་གཞི་ལམ་ཁ་ལུ་དུམ་གྲ་ཅིག་ཞུ་ཡི་ལགས། ཡུམ་ཁྲ་མོ་ཟེར་ཏེ་མ་ཏེ་སེང་གེ་རྫོང་གི་གཏེར་བདག་ཟོ་ལ་ར་སྐྱེས་ཟེར་ཞུཝ་མས་ཟེར། ད་ཨ་ནི་གི་ཡུམ་ཁྲ་མེན་འདི་གི་བླ་མཚོ་ཡུམ་ཁྲ་མོ་ཟེར་འདུག་ལགས། ཡུམ་ཁྲ་མེན་ཟེར། ཏེ་དེ་བཟུམ་སྦེ་ར་རྟ་མགྲིན་བླ་མཚོ་མཚོ་མཁར་མཚོ་སྣ་ཟེར་ལེ་ཤ་ཅིག་ར་ཡོད་པའི་གི་གྲས་ལས་ཅིག་ནཱ་གི་འདི་མཚོ་སྣ་མས་པ་ལགས། མཚོ་ཡང་གནགཔོ་སྦེ་ཨིན་མས། ཏེ་ག་དེ་སྦེ་ཨིན་ན་ཨ་ནི་སྐོར་ལས་ང་བཅས་མི་མང་ལུ་ཏེ་དུམ་གྲ་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་དང་པ་ར་ཨ་ནི་མཚོ་སྣ་འདི་ཆགས་ས་གི་ལགས་སོ། ཆགས་ཚུལ་འདི་འབད་བ་ཅིན་རྒྱ་མཚོ་མཐའ་མ་ལས་འབད་བ་ཅིན་མི་ཊར་4613གི་ས་ཁར་ཨིན་ཟེར་ཞུ་དོ་ལགས། ཏེ་ཨ་ནི་མཚོ་སྣ་ཟེར་སླབ་མི་འདི་མ་པ་མཚོ་ཁ་ར་ཡང་གནགཔོ་མས། ཏེ་འདི་ནང་ལས་མཚོ་འདི་མཚོ་སྣ་ཟེར་སླབ་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་སྔོན་མ་ཨ་ནི་གུ་རུ་རིན་པོ་ཆེ་མ་བྱོན་པའི་སྔོན་མ་ལས་ར་བཞུགས་བཞུགསཔ་མས་ལགས། ཏེ་ཁོ་འདི་མཚོ་གི་གནསཔོ་འདི་གྲགས་པ་རྒྱལ་མཚན་ཞུཝ་མས་ལགས། ཀླུ་འདི་གྲགས་པ་རྒྱལ་མཚན་ཟེར་ཞུཝ་མས་ལགས། ཏེ་ཁོ་གིས་ཁོ་ལོག་ཤུལ་ལས་ག་ཅི་སྦེ་ཨ་ནི་མཚོ་སྣ་ད་རིས་དམ་བཏགས་ཏེ་གིས་དེ་སྦེ་ཨིན་ཟེར་བ་ཅིན་ཨ་ནི་མ་གཅིག་ལྷ་སྒྲོན་ཟེར་མི་ཅིག་འདུག་ལགས། ལགས་སོ། ཨ་ནི་མཁའ་འགྲོ་ཡི་གཟུགས་ཀྱི་སློབ་མ་ཨིན་ཟེར་མས། མ་གཅིག་ལྷ་སྒྲོན་ཟེར་མི་འདི། ཨ་ནི་མ་གཅིག་ལྷ་སྒྲོན་གྱི་སྲས་འདི་ལུ་ཁོ་གིས་བར་ཆད་རྐྱབ་སྟེ་གིས་སྦེ་ཏེ་མ་གཅིག་ལྷ་སྒྲོན་གྱི་སྲས་འདི་ཁོ་གིས་ཨ་ནི་སྦེ་འཚུབ་བཀལ་ཏེ་ཏེ་གཤགས་སོ་ནུག་པ་ལགས། ལགས་སོ། ཏེ་ཨ་ནཱ་ལས་ཏེ་མ་གཅིག་ལྷ་སྒྲོན་གྱིས་ཁོ་དམ་བཏགས་ཏེ་གིས་ཨ་ནཱ་ལུ་ཏེ་ཨ་ནཱ་ལུ་ད་རིས་ཕུར་པའི་བླ་མཚོ་སྦེ་ཏེ་ཨ་ནི་སྦེ་དཔེ་ཆ་ནང་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ཨ་ནི་གི་ཏེ་ད་དམ་བཏགས་ཞིནམ་ད་ག་ཏེ་ཡོདཔ་ཨིན་ན་སྨོ་ལགས། ད་ཨ་ནི་ཁོ་འདི་ཨ་ནི་གྲགས་པ་རྒྱལ་མཚན་འདི་ཀླུ་འདི་གྲགས་པ་རྒྱལ་མཚན་དམ་བཏགས་ཞིནམ་ད་ལྟོ་མར་ཁོ་མ་ཟེར་གཡུས་ཚན་ཅིག་ཡོད་པ་ལགས། ཨ་ནི་ཁོ་མ་གི་གཡུས་ཚན་གྱི་ཕར་ཁ་ཐུག་ཆུ་གི་ཕར་ཁ་ཐུག་ད་རིས་ནངས་པ་འབད་བ་ཅིན་ཨ་ནི་སྨན་ཁང་ཆུང་ཀུ་ཆུང་ཀུ་ཅིག་ཆགས་ཏེ་འདུག་ལགས། ཨ་ནི་གི་ཕར་ཁ་ཐུག་ལུ་གནས་བདག་སྦེ་ཏེ་ཨ་མི་ནང་ལུ་ཡོད་ཡོད་ཟེར་ཞུ་ནི། གུ་རུ་རིན་པོ་ཆེ་དམ་བཏགས་ཞིནམ་ལས་གནས་བདག་སྦེ་བཞག་བཞགཔ་ཨིན་མས་ལགས། ལགས་སོ། ད་ཨ་ནི་གི་ས་གོ་ནང་ལུ་ད་ང་བཅས་ཀྱིས་ད་གནས་ཚུལ་གོ་དོ་བཟུམ་ཅིག་འབད་བ་ཅིན་ད་ཨ་ནི་གྲ་སྒྲིག་བཙོགཔ་འདི་ཚུ་ག་ནི་ཡང་རེ་ཟེར་མིན་ནུག་པ་ཏེ་སྨོ་ཤིག་ལགས། ཏེ་ད་ད་ཚུ་དྲོ་པ་ང་བཅས་ཀྱིས་ད་ཆུ་ཚོད་9མ་དུམ་ཅིག་ཁ་ལས་མར་སེང་གེ་རྫོང་གི་ས་གོ་ནང་ལས་འགོ་བཙུགས་ཅི་ལགས། འགོ་བཙུགས་པའི་སྐབས་ལུ་གནམ་མེད་ས་མེད་ཆརཔ་རྐྱབ་ས་སྨུག་སྤུབས་སྦེ་ནཱ་གི་མཚོ་འདི་ག་དེ་སྦེ་མཇལ་ཚུགས་ག་མནོ་གནམ་མེད་ས་མེད་ཚ་གྱང་ལངས་ཅི་ལགས། ཡ་ད་མཚོ་གི་སྦོ་ལོགས་ཁར་བཅར་སུ་བཅར་སུ་བཅར་སུ་འགྱོ་བའི་སྐབས་ལས་ཏེ་ས་སྨུག་འདི་ཚུ་ཡང་ཡར་ཡར་ཕྱི་འགྱོ་བའི་སྐབས་ལས་ཏེ་ཉིམ་ཡང་མ་ཤར། ཏེ་དེ་བཟུམ་སྦེ་ས་སྨུག་ཡང་མར་སྤུབས་སྦེ་མཚོ་སྣ་འདི་ལེགས་ཤོམ་སྦེ་ར་མཇལ་ཚུགས་ཅི་ལགས། ཏེ་དེ་ག་གི་བཀའ་དྲིན་སྨོ་ཟེར་བ་ཅིན་ང་ར་གི་སེམས་ཁ་ལས་འབད་བ་ཅིན་ཏེ་མར་ང་བཅས་ར་གི་ནཱ་སེང་གེ་རྫོང་གི་ས་གོ་ནང་གི་གནས་བདག་འདི་གཏེར་བདག་ཟོ་ར་ར་སྐྱེས་ཟེར་ཞུཝ་མས་སྨོ་ལགས། ཟོ་ལ་ར་སྐྱེས་ལུ་གསོལཝ་བཏབ་ནི་དེ་གིས་ཨིནམ་འདྲས་ལགས། ད་ཨ་ནི་གི་ས་གོ་ནང་ལུ་གྲ་སྒྲིག་འདི་རྩ་དང་སྤུ་ལས་རེ་ཟེར་མེད་ཟེར་མས་པ་ལགས། ཏེ་ཨ་ནི་གི་སྐོར་ལས་ག་དེ་སྦེ་ཡོདཔ་སྨོ་ལགས། ད་ཨ་ནི་གྲ་སྒྲིག་གི་ཐད་ཁར་ད་ལུ་ད་ཅི་ང་གིས་ཞུ་ཡི་པ་སྨོ་ལགས། ཨམ་སྲུ་ཟེར་ཨམ་སྲུ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་ག་ཅི་ཕོ་སྐྱེས་གནམ་མེད་ས་མེད་སྤྱིར་བཏང་ཕོ་སྐྱེས་ཀྱི་འདི་ཨ་ནི་ང་བཅས་མི་ཤི་ཨ་ནི་ཚེ་འདས་ཀྱི་ག་ཅི་ལོ་རུསཔ་དང་ཚ་ཚ་ཟོ་ཟོ་ཚུ་མི་འབག་མས་པ་ལགས། ཏེ་ཁོང་ད་ཨམ་སྲུ་ཚུ་གིས་མངམ་ར་ཨ་ནི་ཨམ་སྲུ་འབག་མས་ལགས། ཏེ་ཨ་ནི་འབདཝ་ད་ཁོང་ཕར་ད་དཔེ་འབད་བ་ཅིན་ཐིམ་ཕུག་ལས་བྱོནམ་མས་སྨོ་ལགས། ཁོང་ནཱ་ལུ་གནས་སྐོར་ཐིམ་ཕུག་ལས་བྱོནམ་མས་པ་ལགས། ཐིམ་ཕུག་ལས་བྱོནམ་ད་ཏེ་ཁོང་ཕར་ལས་ར་ཨ་ནི་ནཱ་ད་གནས་བཟང་ས་ཨིན་ཟེར་མནོ་སྟེ་གིས་རུསཔ་མི་ཤི་གི་རུསཔ་ལོ་ཚ་ཚ་ལོ་ཚུ་འབག་འོངམ་མས། ཁོང་གིས་འབག་འོངམ་ད་ཏེ་ཁོང་ཕྱི་ནང་ལས་ཐོན་མི་ཉིནམ་འདི་ལས་ཏེ་ཆརཔ་རྐྱབ་སྟེ་གིས་ནཱ་ལས་ལོག་མ་འགྱོ་ཚུན་ཚོད་ཆརཔ་རྐྱབ་ནི་སྦེ་བྱོནམ་མས་ཟེར་ཞུ་ནི་ཨིན་ལགས། ཏེ་གཞན་དང་གཞན་ག་ཅི་གི་ཏེ་གྲིབ་རེ་ཟེར་ཏེ་དེ་ལས་ད་མངམ་ད་ང་བཅས་ཀྱི་ད་ཕོ་སྐྱེས་ཚུ་ལས་འདི་གནམ་མེད་ས་མེད་གྲིབ་ད་ཨ་ནི་བཟུམ་མས། ཏེ་ང་བཅས་ཨམ་སྲུ་ཨ་ནི་ད་ཁྲ་ཟེར་འོང་ནི་འདུག་པ་སྨོ་ལགས། ཨ་ནི་ཚུ་ཡང་འོངམ་ད་ཏེ་ཁོང་མར་ལས་ར་ད་ཁོང་ཨ་ནི་འཛེམ་སྟེ་འོང་པ་ཅིན་ཏེ་ཨ་ཙི་ལེགས་ཤོམ་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཨ་ནི་མ་འཛེམ་པར་འབད་བ་ཅིན་ཏེ་ནཱ་ཁོང་ར་ལས་དེ་སྦེ་མ་ཚད་ང་བཅས་ནཱ་སྡོད་མི་ཚུ་ཡང་ཏེ་ཨ་ཙི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། ཆརཔ་འདི་གིས་ལགས། ག་ཏེ་ར་ཨིན་དེ་འབད་ས་ཅིག་རུང་མཚོ་གི་ས་གོ་ནང་ལུ་གནས་བདག་གཞི་བདག་ཟེར་འདུག་པ་སྨོ་ལགས། ཏེ་དེ་ཚུ་གིས་འབད་ཞིནམ་ད་ལས་ང་བཅས་ར་གི་གྲ་སྒྲིག་ལེ་ཤ་འོང་མས་པ། ད་ང་བཅས་ར་ཕོ་སྐྱེས་ལུ་ཡོདཔ་འོང་ལགས། ག་ཅི་སྨོ་ཟེར་བ་ཅིན་སྐྱེས་གྲིབ་ཤི་གྲིབ་བག་གྲིབ་ཟེར་ད་ལེ་ཤ་ཅིག་ར་བརྩི་ནི་འདུག། ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་མཚོ་གི་ས་གོ་ནང་ལུ་འོང་ནི་མེན་མས་པ་ལགས། བདུན་ཕྲག་གཅིག་དེ་ཅིག་རང་འཛེམ་སྡོད་ཞིནམ་ད་འོང་པ་ཅིན་ཏེ་མཚོ་གི་ས་གོ་དེ་ཚུ་ཡང་ལེགས་ཤོམ་སྦེ་མཇལ་ཚུགས་པས་ག། མཚོ་སྨནམ་དང་གནས་བདག་གཞི་བདག་ཚུ་གིས་ལེགས་ཤོམ་སྦེ་མཇལ་ཁ་གནང་མས་ཟེར་ཞུ་ནི། ཏེ་ད་ཚུ་དྲོ་པ་ང་བཅས་ར་གི་སེང་གེ་རྫོང་གི་ས་གོ་ནང་ལས་ཆརཔ་རྐྱབ་ད་དེ་བཟུམ་སྦེ་ས་སྨུག་སྤུབས་འབད་དེ་འབད་ས་ཅིག་རུང་ང་བཅས་ཀྱིས་སྨོན་ལམ་ལེགས་ཤོམ་སྦེ་བཏབ་པའི་སྒང་ལས་ཏེ་མཚོ་སྣ་འདི་ལེགས་ཤོམ་སྦེ་ར་མཇལ་ཚུགས་ཅི་ལགས། ཏེ་མཚོ་མཁར་འདི་དུས་ཡུན་དུམ་གྲ་ཅིག་གི་ས་ཁར་མས་སྨོ་ཤིག་ལགས། ཏེ་མཚོ་མཁར་འདི་ལེགས་ཤོམ་སྦེ་ར་མཇལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་མཚོ་སྣ་མཇལ་བའི་གི་ཕན་པ་འདི་གུ་རུ་རིན་པོ་ཆེ་གི་ཡི་དམ་ཕུར་པའི་ལྷ་ཚོགས་ཀྱི་བྱིན་རླབས་དང་དངོས་གྲུབ་ཞུ་ནི་ཨིནམ་མ་ཚད་ མཚོ་ཟེར་མི་འདི་ཆུའི་རྫིང་སྦོམ་སྦེ་འཁྱིལ་སྡོད་མི་ལུ་མཚོ་ཟེར་སླབ་མ་ཚད། ང་བཅས་རའི་རྒྱལ་ཁབ་ནང་མཚོ་གྱངས་ཁ་མེདཔ་ཅིག་ཡོད་པའི་གི་གྲས་ལས་སེང་གེ་རྫོང་གི་མཚོ་སྣ་འདི་རྩ་ཅན་ཅིག་ཨིན་མས། ཏེ་ཉིན་ལམ་གསུམ་དང་བཞི་གི་བར་ན་འགྱོ་དགོ་པའི་ལམ་དཀའ་ངལ་ག་དེ་སྦེ་ཡོད་དེ་འབད་རུང་མཚོ་ལས་བྱིན་རླབས་དང་དངོས་གྲུབ་ཞུ་ནི་གི་དོན་ལུ་རྫོང་ཁག་སོ་སོ་ལས་དད་ལྡན་གྱི་མི་སེར་ལེ་ཤ་ཅིག་ར་འོང་དོ་ཡོདཔ་ཨིན་མས། ཉིན་ལམ་གསུམ་དེ་ཅིག་སེང་གེ་རྫོང་གི་ས་གོ་ནང་འོང་དགོ་པས་སྨོ་ཤིག། ཏེ་སེང་གེ་རྫོང་གི་ས་གོ་ནང་ལུ་དོ་རུང་ཉིན་ལམ་ཕྱེད་དེ་ཅིག་འོང་དགོ་པས་ནཱ་ལུ། དུས་ཆུ་ཚོད་ཧ་ལམ་4ལང་མ་ལངམ་ཅིག་གི་ས་གོ་ཨིན་མས་པ། ཨ་ནི་འབདཝ་ད་ཁྱོད་ར་གིས་ཏེ་ཚོར་སྣང་ག་དེ་སྦེ་བྱུངམ་སྨོ་གོ། ཏེ་ག་དེམ་ཅིག་སྦེ་ནཱ་བྱོན་བྱོནམ་སྨོ། གནས་བརྟན་ལེ་ཤ་ག་དེ་འདུག། གནས་བརྟན་འདི་ག་དེ་འདུག་སྨོ་ལགས། རྩ་ཆེ་ཏོག་ཏོ། ཏེ་དེ་ནང་ལས་གུ་རུ་རིན་པོ་ཆེ་གི་གནས་ང་བཅས་ར་ནཱ་སེང་གེ་རྫོང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་རྩ་འགེངས་ཏེ་ར་མར་ལས་ཉིནམ་གསུམ་ད་ད་རིས་ཀྱི་སྐབས་ད་ཉིནམ་ཕྱེད་བཞི་འགྱོཝ་མས་སྨོ་ཤིག་ལགས། ཏེ་ཨ་ནི་ད་ད་རིས་ནཱ་མཚོ་ནང་མཇལ་བར་འོང་ཡི་ལགས། མར་ལས། ཏེ་ཚོར་སྣང་ག་དེ་སྦེ་བྱུངམ་སྨོ། ཏེ་མི་གང་ག་གིས་གིས་ཏེ་མ་པ་ལས་ར་ལམ་འགྱོ་ནི་ལཱ་ཁག་འདུག། ཨིན་དེ་ར་འབད་ས་ཅིག་རུང་མི་གང་ག་གིས་གིས་རེ་རེ་གཉིས་གཉིས་འདུག་པ་ལགས། ཏེ་ཨརཝ་ཡང་ཏེ་ལཱ་ཁག་བཏང་བཏངམ་སྨོ། མར་ལས་ཉིན་ལམ་གསུམ་དེ་ཅིག་ནཱ་སེང་གེ་རྫོང་གི་ས་གོ་ནང་འོང་དགོ་པས། སེང་གེ་རྫོང་གི་ས་གོ་ནང་ལས་དོ་རུང་ཉིན་ལམ་ཕྱེད་དེ་ཅིག་ནཱ་མཚོ་དཀར་མཚོ་སྣ་གི་ས་གོ་ནང་ལུ་འོངམ་ད་ལཱ་ཁག་མ་བཏང་ག། ག་དེ་སྦེ་ཚོར་སྣང་བྱུངམ་སྨོ་གོ། ལཱ་ཁག་མ་བཏང་ལགས། ང་བཅས་ར་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཀྱིས་སྦེ་ང་བཅས་ལཱ་ཁག་མ་བཏང་། ང་བཅས་ར་རྒས་ཤོས་ཚུ་ང་བཅས་བ་ཧ་སྦེ་འགྱོ་ཚུགས་པས་ལགས་རོགས། ད་རོགས་གནས་ཀྱི་བྱིན་རླབས་དང་ཏེ་དེ་ལས་ནཱ་ང་བཅས་ར་རིན་པོ་ཆེ་ནཱ་བཞུགས་པའི་འདི་ཐུགས་རྗེ་བྱིན་རླབས་ཨིན་པས་ལགས། གུ་རུ་རིན་པོ་ཆེའི་བྱིན་རླབས་ར་ཨིན་པས། ག་ར་འབད་རུང་ལོག་ཤུལ་ལས་བྱོན་ཚུགས་པས་སྨ་རེ་ལགས། ད་ནཱ་ད་འདི་ཉིནམ་ཕྱེད་དང་བཞི་འབད་རུང་འཇམ་ཏོང་ཏོ་སྦེ་ར་གུ་རུ་རིན་པོ་ཆེའི་ཐུགས་རྗེ་བྱིན་རླབས་ཀྱིས་སྦེ་འཇམ་ཏོང་ཏོ་ར་ཨིན་པས་ལགས། ལཱ་ཁག་ག་ནི་ཡང་མ་བཏང་ལགས་ང་བཅས་འདི། ཏེ་ཨ་ནི་ང་བཅས་ར་གི་གནས་དང་མཚོ་གི་ས་གོ་ནང་ལུ་ལྷོད་པའི་གི་སྐབས་ལུ་ཏེ་གཞན་མི་གི་ལྟདམོ་བཟུམ་སྦེ་མེན་མས་པ། ཏེ་ལ་ལུ་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ང་ན་གཞོན་སྡེ་ཚན་ཅིག་ལུ་དྲིས་ད་ཡི། ད་སོ་པ་གིས་ཁོང་དེ་སྦེ་ར་ཏེ་གཞན་ཁར་འགྱོ་ས་མིན་ནུག་མནོ། ཏེ་འོང་མི་ཟེར་སླབ་མི་འདུག། ནཱ་བུ་གིས་ག་དེ་སྦེ་ཐུགས་སྨོན་གནང་དོ་གོ། ད་མནོ་བསམ་ཅིག་བཏང་དགོ་པ་ང་བཅས། གནས་ཀྱི་ས་གོ་ནང་ལྷོད་པའི་སྒང་ལས་ཏེ་མཚོ་འབད་བ་ཅིན་ཏེ་ང་བཅས་ར་གི་ད་གུ་རུ་རིན་པོ་ཆེ་གི་ལེ་ཤ་ཅིག་ར་འདུག་སྨོ། མཚོ་གཏེར་ལོ་བྲག་གཏེར་ལོ་ས་གཏེར་ཚུ་ལེ་ཤ་ཅིག་ར་འདུག་པ། ཏེ་སྨོན་ལམ་ལེགས་ཤོམ་སྦེ་བཏབ་ཚུགས་པ་ཅིན་ཏེ་ང་བཅས་ར་གི་དངོས་གྲུབ་ཐོབ་ཟེར་གསུང་སྲོལ་འདུག་པ། ཨརཝ་གིས་ག་དེ་སྦེ་ཐུགས་བཞེད་གནངམ་སྨོ། ད་མཚོ་འདི་ཚུ་མཇལ་བ་ཅིན་ཏེ་རོགས་མཚོ་སྨནམ་གྱི་ནུས་རྒྱུ་གནང་དོ་ཡོད་མས་ཏེ་ལགས། ཏེ་དེ་ལས་ང་བཅས་ར་ཏེ་སྐྱེཝ་ནི་ཤུལ་མ་ཆུ་གི་འཇིགས་པ་ལས་ཐར་དོ་ཡོད་མས་ལགས། ཏེ་ང་བཅས་ཀྱིས་གནམ་མེད་ས་མེད་སྨོན་ལམ་འདི་བཏབ་མི་ཤེས་པས། དེ་ར་འབད་རུང་ཏེ་ནཱ་འདི་གུ་རུ་རིན་པོ་ཆེ་གི་གནས་རྩ་ཆེ་ཏོག་ཏོ་འབད་ནི་འདི་གིས་ལགས། ཏེ་ཨ་ནི་སྦེ་དགའ་སྤྲོ་གི་ངང་ལུ་མེན་མ་ཤེས་ན་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་ར་འོང་ཡི་ལགས། ནཱ་ལུ་ཏེ་ང་བཅས་ར་ཚོར་སྣང་ཅིག་ར་ལེགས་ཤོམ་སྦེ་ར་བྱུང་སྟེ་ར་འོང་ཡི་ཟེར་ཞུ་དོ་ལགས། མཚོ་སྣ་མཇལ་མི་ང་བཅས་ཆ་ཁྱབ་ཀྱི་སེམས་ཁ་ལུ་གུ་རུ་རིན་པོ་ཆེ་གི་ཡི་དམ་ཕུར་པའི་གི་དངོས་གྲུབ་འབྱུང་བཅུག་ཟེར་བའི་གི་སྨོན་ལམ་བཏབ་ཅི། དོ་རུང་མཚོ་སྣ་ཡོད་ས་ལས་དུས་ཡུན་སྐར་མ་ཁལ་ལྷགཔ་ཅིག་གི་ས་ཁར་མཚོ་སྐོར་མཇལ་བར་འགྱོ་བའི་བསྒང་ཨིན། ཏེ་མཚོ་སྐོར་གྱི་ས་གོ་ནང་མ་ལྷོདཔ་ཅིག་ཁར་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་སྒྲུབ་ཕུག་ཟེར་མི་ཅིག་མཇལ་ནི་འདུག། ཏེ་སྒྲུབ་ཕུག་གི་མཚན་འདི་དུང་མཚོ་ཕུག་ཟེར་ཞུཝ་ཨིནམ་ལས་དེ་ཡང་ང་བཅས་ར་མི་དང་མི་མ་ཡིན་ཚུ་གིས་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་བྲག་ཕུག་འདི་ནང་ལུ་སྒྲུབ་པ་ནང་བཞུགས་པའི་སྐབས་མཁའ་འགྲོ་མོ་ར་བྱད་ངོ་རིས་ག་ནི་བ་ལེགས་མི་ཅིག་འབདཝ་ལས་མི་དང་མི་མ་ཡིན་ཚུ་གིས་མ་རངས་པར་དུང་མཚོ་འབད་ཡོདཔ་ལས་སྒྲུབ་ཕུག་གི་མཚན་ནི་དུང་མཚོ་ཕུག་ཟེར་ཞུཝ་ཨིན་མས། ཏེ་སེང་གེ་རྫོང་གི་ས་གོ་ནང་ལས་དུས་ཡུན་ཆུ་ཚོད་4ལྷགཔ་ཅིག་ལམ་འགྲུལ་འབདཝ་མ་ཚད་མཚོ་སྣ་ཡོད་ས་ལས་དུས་ཡུན་སྐར་མ་ཁལ་ལྷགཔ་ཅིག་ལམ་འགྲུལ་འབད་དེ་མཚོ་དཀར་གྱི་ས་གོ་ནང་ལྷོད་ཅི། ཏེ་མཚོ་སྣ་དང་ཕྱདཔ་ད་མཚོ་དཀར་འདི་གཡུ་གི་ཁ་དོག་སྦེ་མཇལ་བའི་ཁར་ རྒྱ་མཚོ་ལས་མཐོ་ཚད་མི་ཊར་4700ལྷགཔ་ཅིག་གི་ས་གནས་ནང་ཆགས་ཡོདཔ་མ་ཚད་གུ་རུ་རིན་པོ་ཆེ་གི་བླ་མཚོ་སྦེ་བརྩིཝ་ཨིན་མས། ཏེ་སེང་གེ་རྫོང་གི་ས་གོ་ནང་ལུ་གནས་ལེ་ཤ་ཡོད་པའི་གི་གྲས་ལས་མཚོ་ཡང་ལེ་ཤ་ཅིག་ར་འདུག་སྨོ་ཤིག་ལགས། ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་གི་ད་མར་ལས་ཡར་སེང་གེ་རྫོང་གི་ས་གོ་ནང་ལས་ད་ས་དྲོ་པ་ཆུ་ཚོད་9དེ་ཅིག་ལས་འགོ་བཙུགས་མི་དེ་གིས་ད་ནི་མཚོ་དཀར་མཚོ་ནག་ཟེར་གཉིས་ཡོད་པའི་གི་གྲས་ལས་གཅིག་ཨིན་པས། དང་པ་ར་ང་བཅས་ཀྱིས་མཚོ་ནག་འདི་མཇལཝ་མས་སྨོ་ཤིག་ལགས། ཏེ་མཚོ་ནག་གི་ས་གོ་ནང་ལུ་ང་བཅས་ར་གི་མཚོ་གི་པར་འདི་ཚུ་ཡང་ད་མི་མང་ལུ་སྤྱན་འབུལ་ཕུལ་ཡི་ལགས། ཏེ་དེ་བཟུམ་སྦེ་ར་མཚོ་ནག་གི་ས་གོ་ནང་ལས་སྦེ་དུས་ཡུན་འབད་བ་ཅིན་སྐར་མ་30དེ་ཅིག་འོང་ནི་མས། ཏེ་རྐང་ཐང་སྦེ་ལམ་འགྲུལ་འབད་འབད་འབད་ད་ལྟོ་མཚོ་དཀར་གྱི་ས་གོ་ནང་ལྷོད་དེ་ཡོད་ཟེར་ཞུ་ནི་ལགས། དེ་ནང་ལྷོད་པའི་སྒང་ལས་ལྷ་ཡི་ཞིང་ཁམས་ནང་ལྷོདཔ་བཟུམ་སྦེ་གནམ་མེད་ས་མེད་དགའ་ཡི་ལགས། མཚོ་ནག་གི་ལོ་རྒྱུས་འདི་ནཱ་གིས་ལེགས་ཤོམ་སྦེ་ར་གསུངས་ཏེ་ཏེ་མཚོ་དཀར་གྱི་ལོ་རྒྱུས་ཅིག་གསུང་བཀའ་དྲིན་བསྐྱང་གནང་ལགས། ད་ནཱ་ལུ་མཚོ་དཀར་ཟེརཝ་ད་ལུ་ད་ནི་ནཱ་ལུ་འདི་གནམ་མེད་ས་མེད་བཤད་པ་ཅིག་ད་ནི་ག་ཅི་མིན་འདུག་ལགས། མ་པ་ནི་ག་ཅི་སྨོ་ཟེར་བ་ཅིན་གུ་རུ་རིན་པོ་ཆེ་ཁོ་རའི་གི་བླ་མཚོ་ཨིན་ཟེར་སླབ་མས་ལགས། ཏེ་ང་བཅས་ར་གི་མ་པ་མོས་གུས་དག་སྣང་འདོད་པ་ཡོད་པ་ཡོད་མི་འབད་བ་ཅིན་ཨ་ནཱ་ལུ་ཟངས་མདོག་དཔལ་རི་སྦེ་མཇལ་བའི་ཨིན་ཟེར་ལགས། ཨ་ནི་འདི་སྨོ་ལགས། ཏེ་མཚོ་དཀར་འདི་གཡུ་བཟུམ་སྦེ་འདུག་པ་ལགས། ཁོ་གི་ཨ་ནི་ཆགས་སྟངས་དང་བཟོ་ཨ་ནི་ཁོ་རའི་གི་ཆུ་གི་ལྕགས་འདི་གཡུ་བཟུམ་སྦེ་འདུག་ལགས། ཨ་ནི་འབད་ནི་འདི་གིས་ཏེ་མངམ་གིས་མཚོ་དཀར་འདི་ག་ཅི་ལོ་གུ་རུ་རིན་པོ་ཆེ་ཁོ་ར་དངོས་སུ་སྦེ་མཇལ་ཚུགས་པས་ཟེར་ཨ་ནེམ་ཅིག་ཏེ་ག་ར་གིས་ནཱ་འོང་མི་ཚུ་ག་ར་གིས་རུང་ཨ་ནི་སྦེ་གསུང་ནི་འདུག་ཟེར་ཞུ་ནི་ལགས། ལགས་སོ། སློབ་དཔོན་བཀྲ་ཤིས། སེང་གེ་རྫོང་གི་ས་གོ་ནང་ལུ་བཞུགས་སྦེ་ཏེ་ལེ་ཤ་ཅིག་ར་ཡར་སོང་འདུག། ཏེ་ང་བཅས་ནཱ་ལུ་ཏེ་མཚོ་མཇལ་མི་ལེ་ཤ་འོངམ་མས་ག་ལགས། ད་མཚོ་མཇལ་མི་འདི་འོང་མི་འདི་འོངམ་མས་ལགས། མཚོ་མཇལ་མི་འོང་མི་ནང་ལས་མང་ཤོས་ཅིག་མཚོ་ལེགས་ཤོམ་མཇལ་མི་ཚུགས་ལགས། ད་ནཱ་ཤུལ་ལས་ནཱ་བྱོན་མི་ས་ས་ལུ་གསོལ་འདེབས་ཅིག་ཞུ་བ་ཅིན་ལགས། ད་ཁྱེད་ཀྱིས་ཨ་ནི་ལོག་ནཱ་མཚོ་དཀར་མཚོ་ནག་མཇལ་བར་བྱོན་རུང་འདྲ། སེང་གེ་རྫོང་མཇལ་བར་བྱོན་རུང་འདྲ། ད་ཨ་ནི་ང་བཅས་ཀྱི་ཨ་ནི་མི་ཤི་གི་ཨ་ནི་རུསཔ་དང་ཨ་ནི་ཚུ་འདི་བསྣམས་མ་བྱོན་ཟེར་ཞུ་ནི་ལགས། ཨ་ནི་ཚུ་བསྣམས་བྱོནམ་ད་ཏེ་ཁྱེད་ར་ཕར་ལམ་བདའ་སྟེ་དཀའ་ངལ་འབྱུངམ་མས། ཏེ་ཕར་ལས་ནཱ་ལས་ལོག་མ་བྱོན་ཚུན་ཚོད་བར་ན་ཁྱེད་ར་གནམ་མེད་ས་མེད་དཀའ་ངལ་འབྱུངམ་མས། ཏེ་ཨ་ནི་འབད་ནི་འདི་ཨ་ནི་ཚུ་བསྣམས་མ་བྱོན་ཟེར་ཞུ་ནི་ཨིན་ལགས། ད་གསོལ་འདེབས་ཟེར་རུང་ཨ་ནི་ཅིག་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། སློབ་དཔོན་གྱིས་གསལ་བཤད་ལེགས་ཤོམ་སྦེ་ར་གནང་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་མཇལ་གནང་ཟེར་ཞུ་ནི་ལགས། ང་བཅས་བཟུམ་སྦེ་ར། ཏེ་ལོ་ལྟར་བཞིན་ཕྱི་ལས་ལྟ་བཤལཔ་དང་ང་བཅས་རའི་འབྲུག་པའི་མི་སེར་བརྒྱ་ལས་བཅད་མི་ཚུ་གིས་སེང་གེ་རྫོང་གི་མཚོ་ནག་དང་མཚོ་དཀར་མཇལ་བར་འོང་དོ་ཡོདཔ་ཨིན་མས། རྐང་ཐང་སྦེ་འོང་པའི་སྒང་ལས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་ད་ཚེ་རབས་འཁོར་བ་ཐོག་མ་མེད་པ་ནས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་ར་གིས་ད་ལུས་ཀྱི་སྒོ་ལས་སྲོག་བཅད་པ་མ་བྱིན་ལེན་པ་མི་ཚངས་སྤྱོད་པ་ལ་སོགས་པའི་ཏེ་སྡིག་སྒྲིབ་འདི་ཚུ་ད་ཨ་ནི་ལམ་འགྱོ་མི་འདི་ལས་བརྟེན་ཏེ་གིས་སྦེ་ཏེ་གནས་ནང་ལུ་འགྱོ་མི་གི་འདི་ལས་འདི་གིས་ཕན་ཏེ་གིས་སྦེ་དག་བཅུག་ཟེར་ཏེ་དེ་སྦེ་མནོ་སྨོན་ལམ་བཏབ་ཅི་ཟེར་ཞུ་ནི་ལགས། གསོལ་འདེབས་ལེའུ་བདུན་མ་ནང་ལུ་ག་དེ་སྦེ་གསུངས་ཏེ་གིས་སྦེ་ཡོད་ཟེར་བ་ཅིན་གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ་ཟེར། ཏེ་ཨ་ནི་ས་གོ་འདི་ནང་ལུ་གུ་རུ་རིན་པོ་ཆེ་གི་སྦས་གནས་འདི་ནང་ལུ་ཏེ་ལྷོདཔ་ཙམ་ཅིག་གིས་བྱང་ཆུབ་དམ་པ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ཚུགས་ཟེར་ཏེ་ཨ་ནི་སྦེ་གསུངས་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་ད་རུང་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་དེ་ལས་ཅིག་ག་ཅི་གསུངས་ཏེ་གིས་སྦེ་ཟེར་བ་ཅིན་ད་ང་ཡི་རྗེས་འཇུག་ཆོས་བྱེད་གང་ཟག་རྣམས། ལྷོ་རོང་སྦས་པའི་ཕྱོགས་སུ་བགྲོད་ཤེས་དང་། དེ་ལྟར་བྱས་ན་སྦས་ལུགས་མི་ལོ་བདུན། སྒྲུབ་པའི་གནས་འདིར་ཞག་བདུན་སྒྲུབ་ཐག་ཉེ་ཟེར། ཏེ་ང་བཅས་ཨ་ནི་སྦས་གངས་ཅན་ལྗོངས་ལུ་ཏེ་དེ་ལས་ཏེ་ད་དམག་འཁྲུག་དང་ཚུ་གི་སྐབས་ལུ་དེ་ལས་ཏེ་གནས་ལུ་གྲིབ་ཕོག་ཨ་ནི་འབད་ནི་འདི་གིས་ཏེ་དེ་ལས་མ་འོངས་པའི་གནས་སྐབས་འདི་ནང་ལུ་ཏེ་ངེའི་རྗེས་འཇུག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལྷོ་རོང་ཏེ་ང་བཅས་ལྷོ་རོང་ཟེར་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་མས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཁར་ལུ་ཏེ་ང་བཅས་ར་སྒོམ་སྒྲུབ་ག་ཅི་ར་འབད་རུང་ཏེ་སྦས་ལུགས་མི་ལོ་བདུན་དེ་ཅིག་སྒྲུབ་ལས་ཏེ་ང་བཅས་ཀྱི་ནང་ལུ་ང་བཅས་ཨ་ནི་འབྲུག་རྒྱལ་ཁབ་ནང་ལུ་ཏེ་ཞག་བདུན་སྒྲུབ་མི་འདི་ཏེ་ང་བཅས་གྲུབ་པ་ཐོབ་ནི་ལུ་འགྱོ་ཟེར་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལྷུན་རྩེ་ལས་འགོ་བཙུགས་པ་ཅིན་གནས་ཀྱི་ས་གོ་ནང་ཚུན་ཚོད་ཉིན་ལམ་གསུམ་མས་ཟེར་ཞུ་ནི་ལགས། དེ་ནང་ལས་དོ་རུང་ད་ཧ་ལམ་ཉིན་ལམ་ཕྱེད་དེ་ཅིག་འོང་དགོ་པས་ཟེར་ཞུ་ནི་ལགས། མཚོ་དཀར་མཚོ་ནག་ཟེར་བའི་སྒང་ལས་ཏེ་གནམ་མེད་ས་མེད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཡོངས་གྲགས་ཡོད་པའི་ཁར་ལུ་ད་ནཱ་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་གིས་གནམ་མེད་ས་མེད་ཡིད་ཆེས་འདུག་ལགས། མཚོ་དཀར་མཚོ་ནག་གི་ས་གོ་ནང་ལྷོད་ཚུགས་པ་ཅིན་ལེགས་ཤོམ་ཨིན་ཟེར། དེ་འབདཝ་ད་ལུ་ས་གོ་གི་གནས་སྟངས་དང་འཁྲིལཝ་ད་ཞུ་བ་ཅིན་ལམ་གྱི་གནས་སྟངས་དང་འཁྲིལཝ་ད་ཞུ་བ་ཅིན་དུམ་གྲ་ཅིག་ལཱ་ཁག་འདུག། ནཱ་གི་ས་གོ་ནང་ལྷོད་པའི་སྒང་ལས་ཧ་ལམ་རྒྱ་མཚོ་མཐའ་མ་ལས་མི་ཊར་4000ལྷགཔ་ཅིག་གི་ས་གོ་ནང་ཨིན་མས་པ། ཨ་ནི་འབད་བའི་སྒང་ལས་ཏེ་ང་བཅས་ར་གི་ལ་དུག་ཟེར་བཤད་ནི་འདུག་ལགས། འོ་ད་ནཱ་ནི་བོང་ཡང་མར་བཏང་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་བྱུང་མི་གི་མཐོང་སྣང་ང་བཅས་ཀྱིས་མཐོང་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་ཨིན་དེ་སྦེ་ཟེར་ཞུ་རུང་དྲག་ཤོས་ཡོད་མི་དང་དེ་བཟུམ་སྦེ་ཏེ་གཟུགས་ཁར་ལུ་ནད་ན་ཚ་ཡོད་མི་འདི་ཚུ་གིས་ལཱ་ཁག་འོང་ནི་མས་ཟེར་ཞུ་ནི། ཨིན་དེ་ར་འབད་ཟེར་ཞུ་རུང་ང་བཅས་ཀྱིས་རྒྱང་མཐོང་གི་ཐོག་ལས་སྟོན་མི་སྒང་ལས་ཏེ་ད་ཧ་ལམ་ཏེ་གཙོ་བོ་གཙོ་ར་ད་སེམས་ཀྱི་དད་པ་འདི་མས་ལགས། སེམས་ཀྱི་དད་པ་འདི་ཡོདཔ་འདྲ་ཞུ་བ་ཅིན་ཏེ་མཆོག་དང་ཐུན་མོང་གི་དངོས་གྲུབ་འདི་ད་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་ལས་100འདི་ཐོབ་ཚུགས་པར་ལཱ་ཁག་འོང་ལགས། དཀའཝ་སྤྱད་དེ་སྦེ་འོང་དགོ་པས། ཉིན་ལམ་བཞི་དེ་ཅིག་གི་ས་ཁར་ལུ། ཨིན་དེ་ར་འབད་ཟེར་བརྒྱ་ཆ་ལས་50དེ་ཅིག་ཐོབ་འོང་ཟེར་མནོ་བཏང་མས་ལགས། ཨ་ནི་འབད་ནི་འདི་ག་ར་གིས་ཏེ་ང་བཅས་ར་གི་ད་མཚོ་གི་མཐོང་སྣང་དང་དེ་བཟུམ་སྦེ་གནས་ཀྱི་མཐོང་སྣང་འདི་ཚུ་ཏེ་ཕུལ་བའི་སྐབས་ལུ་ལེགས་ཤོམ་སྦེ་སྨོན་ལམ་བཏབ་སྟེ་སྦེ་མཇལ་གནང་ཟེར་ཞུ་ནི་ལགས། ད་ལྟོ་གི་ས་གནས་འདི་ང་བཅས་ར་ཧ་ལམ་ཏེ་ལྷུན་རྩེ་རྫོང་ཁག་ཁོངས་མ་གི་གཡུས་ཁ་ལས་འབད་བ་ཅིན་ཏེ་ཉིན་ལམ་ཕྱེད་དེ་ཅིག་གི་ས་ཁར་ཨིན་མས་ལགས། ད་ད་ལྟོ་ས་སྨུག་དུམ་གྲ་ཅིག་སྤུབས་ཏེ་ཨིན་མས། གངས་དང་གཤོང་གི་མཐོང་སྣང་ཅིག་མ་གཏོགས་ཅིག་འབད་བ་ཅིན་ག་ནི་མཇལ་མི་ཚུགས་པས་ཟེར་ཞུ་ནི་ལགས། ཏེ་ནཱ་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཏེ་དུམ་གྲ་ཅིག་ཉིམ་ཤར་བའི་སྐབས་ལུ་ཡར་གྱི་གངས་ཀྱི་སྤྱི་ཏོག་ཁར་འགྱོ་ནི་གི་ས་གོ་ཅིག་ཡོད་ཟེར། ཡར་ལས་བལྟ་བའི་སྐབས་ལུ་ནཱ་གི་མཚོ་དང་དེ་བཟུམ་སྦེ་མཐོང་སྣང་གཞན་མི་འདི་ཚུ་འདྲ་མི་འདྲ་མཇལ་ནི་ཡོད་ཟེར་བའི་ལོ་རྒྱུས་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་ཁྱད་པར་ཅན་ཅིག་འབདཝ་ལས་ས་གཏེར་བྲག་གཏེར་མཚོ་གཏེར་ཟེར་ལེ་ཤ་ཡོདཔ་ལས་མ་འོངས་པའི་ནང་མཚོ་ནང་དང་མཚོ་ཁར་གཉིས་ལས་གཏེར་མང་རབས་ཅིག་གཏེར་སྟོན་པ་ཚུ་གིས་བཞེས་ནི་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེས་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཤ་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོས་སྒྲུབ་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18་ལས་60་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388་དང་17369451་གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རའུ་གོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་10་ནང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་འདི་ཚུ་བརྒྱུད་དེ་སྦེ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་འདི་གློག་མེ་ལས་འགུལ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་འདི་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་འདི་ཚུ་ལུ་ཤི་རྐྱེན་བྱུང་སྟེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2025ལོ་ཡི་རྒྱལ་གཞུང་འབྲུག་གི་འགག་སྡེ་གི་སྙན་ཞུ་དང་འཁྲིལཝ་ད་ལུ་རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ན་ཧིང་རྒྱལ་ཁབ་ནང་ལུ་ཡོངས་འབྲེལ་དང་འབྲེལ་བའི་གི་བྱ་ངན་160མ་ལངམ་ཅིག་ཐོ་བཀོད་འབད་དེ་སྦེ་འདུག། ཏེ་བྱ་ངན་དེ་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་འདི་ཚུ་བརྒྱུད་དེ་སྦེ་ཡོངས་འབྲེལ་གྱི་གཡོ་སྒྱུ་དང་བརྙས་བཅོས་དེ་ལས་མི་ངོ་རྫུན་མ་བཟོ་མི་དང་བརྡ་དོན་ཨརཝ་རྐུ་མི་འདི་ཚུ་ཐོན་དོ་ཡོདཔ་ཨིན་པས། གསོལ་རས་ཚུ་ཐོབ་ཡོད་མི་དང་གསོལ་རས་འདྲཝ་མ་འདྲཝ་ཚུ་བརྩིས་ཏེ་ཡོངས་འབྲེལ་གྱི་བརྡ་འཕྲིན་ཐོབ་མི་འདི་གནོད་ཉེན་མེདཔ་སྦེ་མཐོང་དོ་ཡོདཔ་ཨིན་མས། དེ་བཟུམ་སྦེ་ གནད་དོན་ལ་ལུ་ཅིག་ནང་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་ཚུ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་བརྡ་འཕྲིན་འདི་ཚུ་སྒེར་གྱི་བརྡ་དོན་ཁ་གསལ་ཚུ་ལེན་ནི་དང་ཡང་ཅིན་ཏི་རུ་ཚུ་ཐོབ་ནི་གི་དོན་ལས་གནང་དོ་ཡོདཔ་ལས་འགྲེམས་སྟོན་དགོཔ་ཁག་ཆེ་ནི་ཨིན་མས། ཏེ་ཁྲིམས་སྲུང་འགག་པ་འདི་དང་འཁྲིལ་ད་འབྲུག་ལུ་དེ་བཟུམ་གྱི་ཉེས་འགེལ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཡོངས་འབྲེལ་དང་འབྲེལ་བའི་བྱ་ངན་159ཐོན་ས་ལས་གནད་དོན་116འདི་གློག་རིག་དང་འབྲེལ་བའི་གཡོ་སྒྱུ་ཚུ་ཨིན་མས། དེ་ལས་གཞན་མི་གནད་དོན་42ནང་བརྙས་བཅོས་དང་མིང་གཏམ་མེདཔ་བཏང་མི་ཚུ་བརྩིས་ཏེ་ནང་དོན་དང་འབྲེལ་བའི་བྱ་ངན་ཚུ་ཡོདཔ་ཨིན་མས། དེ་བཟུམ་སྦེ་གནད་དོན་གཅིག་ནང་འབད་བ་ཅིན་གློག་རིག་ལས་བཏོན་པའི་གསང་བ་དང་འབྲེལ་བའི་གནད་འགེལ་ཡོདཔ་ཨིན་མས། ཏེ་དངུལ་འབྲེལ་དང་འབྲེལ་བའི་གཡོ་སྒྱུ་འདི་ཁྱབ་ཆེ་སུ་སྦེ་ར་ཡོདཔ་ཨིན་མས། དེ་ཡང་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་དང་དངུལ་ཁང་ཞབས་ཏོག་དང་འབྲེལ་བའི་གཡོ་སྒྱུ་30ཐོན་ཏེ་ཡོདཔ་ད་དེ་གི་འོག་ལས་ར་བརྡ་དོན་ཨརཝ་བརྐུ་མི་དང་ཡོངས་འབྲེལ་ཐོག་གི་དངུལ་སྤྲོད་ལེན་གྱི་གནད་དོན་26རེ་ཐོན་ཏེ་འདུག། དེ་བཟུམ་སྦེ་ཡོངས་འབྲེལ་ཐོག་གི་ཚོང་ལཱ་དང་འབྲེལ་བའི་གནད་དོན་ཡང་24ཐོན་ཏེ་ཡོདཔ་ཨིན་མས། ཏེ་གཞན་མི་གནད་དོན་ཚུ་འབད་བ་ཅིན་ཡོངས་འབྲེལ་བརྒྱུད་དེ་བརྙས་བཅོས་འབད་མི་དང་མིང་གཏམ་མེདཔ་བཏང་མི་དེ་ལས་རྩེདམོ་རྩེ་མི་དང་མི་ངོ་ཟིན་མ་བཟོ་མི་ཚུ་བརྩིས་ཏེ་ཡོངས་འབྲེལ་དང་འབྲེལ་བའི་གཡོ་སྒྱུ་ཚུ་ཐོན་ཏེ་འདུག། ད་རུང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཨང་ལེན་མི་གི་གནད་དོན་28ཐོན་ནུག། དེ་ལས་ཉེས་ཆད་དང་མིང་གཏམ་མེདཔ་བཏང་མི་གི་གནད་དོན་22དང་ཚོང་འབྲེལ་གྱི་གནད་དོན་19ཐོན་ཏེ་འདུག། དེ་བཟུམ་སྦེ་ཁྲིམས་སྲུང་འགག་སྡེ་གིས་འགག་སྲུང་འཛིན་སྐྱོང་གི་ལམ་ལུགས་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་ཚུ་ལོག་སྤྱོད་འབད་མི་གི་གནད་དོན་ཡང་14ཐོ་བཀོད་འབད་དེ་འདུག། ཏེ་བྱ་ངན་མང་ཤོས་ཅིག་ར་འགྲུལ་འཕྲིན་ཚུ་བརྒྱུད་དེ་འབད་དོ་ཡོདཔ་ད་དེ་ཡང་ཡོངས་འབྲེལ་དང་འབྲེལ་བའི་བྱ་ངན་126ནང་འགྲུལ་འཕྲིན་ཚུ་འབྲེལ་བ་ཡོདཔ་ཨིན་མས། ཉམས་རྒུདཔ་ལེ་ཤ་ཅིག་ར་ཡོངས་འབྲེལ་གྱི་བྱ་ངན་ལས་བརྟེན་ཏི་རུ་ཚུ་བྱང་ཡོད་པའི་སྙན་ཞུ་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགག་སྡེ་གི་གནད་དོན་104ནང་མ་དངུལ་ཚུ་འབྲེལ་བ་ཡོདཔ་སྦེ་མཐོང་ནུག། ཨིན་རུང་སྙན་ཞུ་དེ་ནང་ཡོངས་བསྡོམས་ལུ་ཏི་རུ་ག་དེམ་ཅིག་བྱང་ཡོདཔ་ཨིན་ན་དེ་བཀོད་དེ་མེདཔ་ཨིན་མས། ཐིམ་ཕུག་ལུ་ཡོངས་འབྲེལ་དང་འབྲེལ་བའི་བྱ་ངན་61ཐོ་བཀོད་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་ཡང་རྒྱལ་ཡོངས་ཀྱི་ཡོངས་བསྡོམས་ལས་བརྒྱ་ཆ་39མ་ལངམ་ཅིག་ཨིན་མས། དེ་གི་འོག་ལས་ར་ཆུ་ཁ་ལུ་གནད་དོན་27དང་གསར་སྤང་ལུ་11ཐོ་བཀོད་འབད་མི་དེ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་ཡོངས་འབྲེལ་དང་འབྲེལ་བའི་བྱ་ངན་དེ་ཁྲོམ་གྱི་ས་གོ་ནང་རྐྱངམ་ཅིག་མེན་པར་གྲོང་གསེབ་ཀྱི་མི་སྡེ་ཆུང་ཀུ་ཚུ་ནང་ལས་ཡང་ཐོན་ཏེ་འདུག་ཟེར་ཨིན་མས། དེ་ཡང་དངུལ་འབྲེལ་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ལེན་མི་དང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་མི་དེ་ལས་ཡོངས་འབྲེལ་གྱི་ཚོང་ལཱ་ཚུ་ཁྱབ་ཆེཝ་སྦེ་ཐོན་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་འཛམ་གླིང་ཚོང་ལཱ་འགོ་ཚུགས་ཀྱི་ལས་རིམ་ནང་ལུ་འཛམ་གླིང་ནང་འཁོད་ལས་ཚོང་ལཱ་འབད་མི་དང་མ་རྩ་གཞི་བཙུགས་འབད་མི་དེ་ལས་འགོ་ཁྲིདཔ་100མ་ལངམ་ཅིག་གིས་གྲལ་ཁར་གཏོགས་ནུག། ཏེ་YZI Lab ཟེར་མི་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་ལས་སྡེ་དེ་གིས་འགོ་འདྲེན་འཐབ་མི་ལས་རིམ་དེ་གིས་སྦེ་རྒྱབ་སྐྱོར་འབད་མི་དང་མ་རྩ་བཙུགས་མི་དེ་ལས་གྲོས་བསྟུན་གྱི་ལས་རིམ་དེ་ཚུ་བརྒྱུད་དེ་སྦེ་རྒྱབ་སྐྱོར་དེ་ཚུ་འབདཝ་ཨིན་མས། ཚོང་ལཱ་འབད་མི་དང་མ་རྩ་གཞི་བཙུགས་འབད་མི་དེ་ལས་གཙུག་སྡེའི་འགོ་ཁྲིདཔ་ཚུ་ཐིམ་ཕུག་ལུ་འཛོམས་མི་དེ་ཐེངས་གཉིས་པ་དང་ལས་རིམ་མཇུག་གི་གོ་རིམ་ཨིན་མས། ཏེ་ལས་རིམ་འདི་ནང་ལས་སྡེ་ཚུ་གིས་ཁོང་རའི་ཚོང་ལཱ་གི་གནས་སྐབས་ཚུ་མ་རྩ་གཞི་བཙུགས་འབད་མི་ཚུ་ལུ་གསལ་སྟོན་འབད་ནི་ཨིནམ་མ་ཚད་འགོ་ཁྲིདཔ་ཚུ་གིས་གྲོས་བསྡུར་ཚུ་ཡང་འབད་ནི་ཨིན་མས། གྲོས་བསྡུར་གྱི་སྐབས་ལུ་རྒྱལ་ཁབ་ཚུ་གི་བར་ན་དངུལ་སྤྲོད་ལེན་དང་དངུལ་འབྲེལ་གྱི་འཕྲུལ་རིག་དེ་ལས་AI གི་འཕྲུལ་རིག་ཚུ་ལུ་གཙོ་རིམ་བཟུང་ནིའི་ལས་རིམ་འདུག། The series of the event will have demo day to showcase all the ལས་རིམ་འདི་ནང་ལས་འགུལ་30ཚུ་གསལ་སྟོན་འབད་ནི་གི་དོན་ལས་འགྲེམས་སྟོན་ཅིག་འགོ་འདྲེན་འཐབ་འོང་། དེ་བཟུམ་སྦེ་ཤེས་རབ་དང་བློ་རིག་ཚུ་བརྗེ་སོར་འབད་ནི་གི་དོན་ལས་འགོ་ཁྲིདཔ་ཚུ་གི་ནང་འཁོད་གྲོས་བསྡུར་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོད། ཏེ་ནངས་པ་འབད་བ་ཅིན་སྡེ་ཚན་ནང་སྦེ་གྲོས་བསྡུར་ཚུ་འབད་ནི་སྦེ་ཡོད། ལས་སྡེ་30གི་གྲས་ལས་ཕྱེད་ཀ་ལྷགཔ་ཅིག་སི་ཊེ་བཱལ་ཀོའིན་དང་དངུལ་སྤྲོད་ལེན་ལུ་གཙོ་རིམ་བཟུང་མི་ཨིན། དེ་ཡང་ཁོང་ཆ་ཁྱབ་ཀྱིས་རྒྱ་གར་ལུ་དངུལ་སྤྲོད་ལེན་གྱི་རིམ་ལུགས་ཚུ་བཟོ་དོ་ཡོདཔ་མ་ཚད་ཨ་ཕི་རི་ཀ་ལུ་དངུལ་སྤྲོད་ལེན་གྱི་སྟབས་མ་བདེཝ་ཚུ་སེལ་དོ་ཡོདཔ་ཨིན། In payment applications in India, and they're solving the payments problems in Africa. ད་རེས་ཀྱི་ལས་རིམ་ནང་འཛམ་གླིང་ནང་འཁོད་ལས་ལས་སྡེ་29འཛོམས་ཏེ་ཡོདཔ་ད་ལས་རིམ་འདི་ཡང་བདུན་ཕྲག་10གྱི་རིང་འགོ་འདྲེན་འཐབ་ནི་ཨིན་མས། འདི་ཡང་དུས་ཡུན་ཕྱེད་ཀ་འདི་ཡོངས་འབྲེལ་ཐོག་ལུ་དང་གཞན་མི་ཕྱེད་ཀ་འདི་འབྲུག་ལུ་འགོ་འདྲེན་འཐབ་ནི་ཨིནམ་ལས་ཚོང་ལཱ་གི་གནས་སྐབས་ཚུ་ལག་ལེན་འཐབ་ནི་ཨིན་མས། The company incorporated here in Bhutan will continue to grow. འབྲུག་ལུ་མཉམ་འབྲེལ་འབད་མི་ལས་སྡེ་ཚུ་ལས་བརྟེན་གོང་འཕེལ་འགྱོ་འོང་། དེ་ཡང་ཁོང་ཆ་ཁྱབ་ཀྱིས་སློབ་ཕྲུག་ཚུ་བརྩིས་ཏེ་མི་ཚུ་ལེན་ནི་ཨིནམ་ལས་ལཱ་གཡོག་གི་གོ་སྐབས་ཚུ་བཟོ་ཚུགས། དེ་མ་ཚད་ལས་སྡེ་མ་འདྲཝ་ཚུ་དང་གཅིག་ཁར་ཡང་མཉམ་འབྲེལ་ཚུ་འབད་འོང་། ད་རུང་ང་བཅས་ཀྱིས་ཀེ་ལི་ཕུ་དྲན་ཤེས་ཁྲོམ་དང་གཅིག་ཁར་གནས་སྡུད་ལྟེ་བ་དང་འབྲེལ་བའི་ལཱ་ཚུ་འབད་དོ་ཡོདཔ་ལས་AI དང་འབྲེལ་བའི་གཞི་རྟེན་མཐུན་རྐྱེན་ཁག་ཆེ་ཤོས་ཅིག་ཨིན། ཏེ་གྲོས་བསྡུར་ཚུ་འཕྲོ་མཐུད་དེ་ར་འབད་ནི་ཨིནམ་ལས་འབྲུག་ལུ་འོས་འབབ་དང་ལྡན་པའི་ཚོང་ལཱ་ཚུ་འོང་བཅུག་ནི། Actually, there will be more business will bring into Bhutan. ཧེ་མ་བའི་ནེནསི་ལེབསི་ཟེར་མི་ཨི་ཟི་ལེབསི་ལས་སྡེ་གིས་རྒྱལ་ཁབ་25ལྷགཔ་ཅིག་ནང་ལས་འགུལ་300ལྷགཔ་ཅིག་ལུ་རྒྱབ་སྐྱོར་འབད་དེ་འདུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་ལུ་རྒྱབ་སྐྱོར་གྱི་ལས་རིམ་འདི་རྒྱལ་ཁབ་ཀྱི་དྲན་ཤེས་ཁྲོམ་བརྒྱུད་དེ་འཛམ་གླིང་གི་རྡོག་ཐེ་དང་འཕྲུལ་རིག་དེ་ལས་ཚོང་ལཱ་དང་རིག་རྩལ་ཚུ་དང་གཅིག་ཁར་དཔལ་འབྱོར་གྱི་འབྲེལ་བ་བཟོ་བའི་ནམ་དུས་ལུ་ཐོན་ཏེ་ཡོད་ཟེར་ཨིན་མས། What we see Bhutan differently, it's འཕྲུལ་རིག་གི་གཅིག་གྱུར་གྱི་དུས་ཚོད་ཁར་འབྲུག་རྒྱལ་ཁབ་ཀྱིས་སྐད་གྲགས་ཅན་གྱི་ཐབས་ལམ་ཚུ་བཏོནམ་ཨིན་མས། དེ་ཡང་ཡུན་བརྟན་གྱི་ཐབས་ལམ་དང་ལམ་ལུགས་གསརཔ་གཞི་བཙུགས་འབད་ནི་དེ་ལས་མི་དང་མི་སྡེ་ནང་ཕན་ཐོགས་པའི་ཤེས་རབ་དང་བློ་རིག་ཚུ་བཏོནམ་ཨིན་མས། Impact to the people and the society. ཏེ་ཁ་ཙ་ལས་འགོ་བཙུགས་མི་ལས་རིམ་འདི་གཟའ་སྤེནམ་གྱི་ཚེ་མཇུག་བསྡུ་ནི་ཨིན་མས། དེ་བཟུམ་མའི་ལས་རིམ་ལས་བརྟེན་འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་འཕྲུལ་རིག་དང་མ་རྩ་གཞི་བཙུགས་ཚུ་དང་གཅིག་ཁར་འབྲེལ་གཏོགས་འབད་ནི་འདི་ཡར་དྲག་འགྱོ་དོ་ཡོད་པའི་བརྡ་མཚོན་སྟོན་མི་དང་བསྟུན་འབྲུག་པའི་བརྩི་མཐོང་དང་མཐུནམ་སྦེ་གོང་འཕེལ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཕྱིའི་མ་རྩ་གཞི་བཙུགས་འབད་མི་འདི་གློག་མེ་ལས་འགུལ་འདི་ཚུ་ནང་ལུ་རྐྱངམ་ཅིག་མེན་པར་གཞན་མི་ལས་སྡེ་འདི་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་པས། དེ་འདི་ཧེ་མའི་གི་རྩིས་ལོ་ནང་ལུ་ཆ་འཇོག་འབད་ཡོད་པའི་གི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་21ལུ་ཡར་སེང་སོང་ཡོད་མི་དང་བསྟུན་མང་ཤོས་ཅིག་ར་བཟོ་སྐྲུན་དང་ཞབས་ཏོག་ལས་སྡེ་འདི་ཚུ་ནང་ལུ་ཡོདཔ་ཨིན་མས། མ་གཞི་མ་རྩ་གཞི་བཙུགས་མཐོ་སུ་ཅིག་གློག་མེ་ལས་འགུལ་འདི་ཚུ་ནང་ལུ་ཡོདཔ་ཨིན་རུང་གཞུང་གིས་བཀོད་མི་ནང་ལུ་གཞན་མི་ལས་སྡེ་འདི་ཚུ་ནང་ལུ་ལས་འགུལ་འདི་ཚུ་ཡར་སེང་འགྱོ་མི་འདི་གིས་ལཱ་གཡོག་གི་གོ་སྐབས་དང་ཕྱིར་ཚོང་དེ་ལས་དཔལ་འབྱོར་སྣ་མང་ཡར་དྲག་བཏང་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། འབྲུག་ལུ་ལོ་ལེ་ཤ་ཅིག་གི་རིང་ཕྱིའི་མ་རྩ་འདི་གཙོ་བོ་ར་གློག་མེ་ལས་འགུལ་ཚུ་ནང་འོང་སྟེ་ཡོད་རུང་ད་རེས་གཞན་མི་དཔལ་འབྱོར་གྱི་གོ་སྐབས་ཚུ་ནང་ཡང་ཕྱིའི་མ་རྩ་གཞི་བཙུགས་འབད་མི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྤྱི་ལོ་2025དང་2026ལོའི་ལོ་བསྟར་བཟོ་གྲྭ་གི་སྙན་ཞུ་དང་འཁྲིལཝ་ད་གཞུང་གིས་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་21ཆ་འཇོག་འབད་དེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་ནང་17འབད་ས་ལས་ཡར་སེང་སོང་སྟེ་འདུག། ཏེ་ལས་འགུལ་21གི་གྲས་ལས་19འདི་གློག་མེ་ལས་འགུལ་མེན་པའི་ལས་འགུལ་ཚུ་ཨིནམ་ད་དེ་གི་དོན་ལུ་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་དེ་སྦེ་ཡར་སེང་འགྱོ་མི་དེ་ཡང་བཟོ་སྐྲུན་དང་ཞབས་ཏོག་ལས་སྡེ་ནང་དཔལ་འབྱོར་ཡར་དྲག་འགྱོ་མི་དེ་གིས་ཨིན་མས་ཟེར་བཀོད་ནུག། དེ་ཡང་རྩིས་ལོ་2024དང་2025ལུ་བཟོ་གྲྭ་དང་བཟོ་སྐྲུན་ནང་ལས་འགུལ་བརྒྱད་ཆ་འཇོག་འབད་ས་ལས་ཧེ་མའི་རྩིས་ལོ་ནང་10ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་ཞབས་ཏོག་ནང་འབད་བ་ཅིན་ལས་འགུལ་དགུ་ལས་11ལུ་ཡར་སེང་སོང་ནུག། ཏེ་ཕྱིའི་མ་རྩ་གཞི་བཙུགས་ཀྱི་གྲངས་སུ་གི་རི་ནོ་ཝེ་ཤཱན་སེན་ཊར་དང་ཧི་མ་ལ་ཡན་ཨ་གར་ཝུཌ་ཀྱི་ལས་འགུལ་ཚུ་ཡང་ཡོདཔ་ཨིན་མས། བཟོ་གྲྭ་ལས་ཁུངས་དང་འཁྲིལཝ་ད་ལས་འགུལ་གྱི་གྱངས་ཁ་ཚུ་ལུ་བལྟ་བ་ཅིན་ཕྱིའི་མ་རྩ་གཞི་བཙུགས་མང་སུ་ཅིག་གློག་མེ་ལས་འགུལ་ཚུ་ནང་ཡོད་རུང་ད་རེས་གཞན་མི་ལས་སྡེ་ཚུ་ནང་ཡང་འོང་དོ་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ཅི། དེ་ཡང་གློག་མེ་ལས་འགུལ་ཚུ་ནང་ཕྱིའི་མ་རྩ་གཞི་བཙུགས་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་165ལྷགཔ་ཅིག་འབད་ས་ལས་གློག་མེ་ལས་འགུལ་གཉིས་ཀྱི་དོན་ལས་དངུལ་ཀྲམ་ཐེར་འབུམ་162དང་ས་ཡ་500ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་གིས་ལཱ་གཡོག་གི་གོ་སྐབས་700དེ་ཅིག་བཟོ་ཚུགས་པའི་རེ་བ་འདུག། ལས་ཁུངས་དེ་གིས་ཡིག་ཐོག་གི་ལན་གསལ་བྱིན་མི་དང་འཁྲིལ་བ་ཅིན་ལྟ་བཤལ་དང་སོ་ནམ་ཚོང་འབྲེལ་བརྡ་དོན་འཕྲུལ་རིག་དང་ཡོངས་འབྲེལ་ཞབས་ཏོག་བཟོ་སྐྲུན་དང་གླ་རྒྱུག་ནུས་ཤུགས་དེ་ལས་ཤེས་རིག་དང་གནས་གོང་ཆེ་བའི་བཟོ་གྲྭ་ཚུ་བརྩིས་ཏེ་མ་རྩ་གཞི་བཙུགས་འབད་མི་ནང་འོས་འབབ་སྦོམ་སྦེ་ར་ཡོད་མི་གཙོ་རིམ་ཅན་གྱི་ལས་སྡེ་ཚུ་ངོས་འཛིན་འབད་དེ་ཡོདཔ་མ་ཚད་ད་རུང་གཞན་མི་ལས་སྡེ་མང་ཤོས་ཅིག་གི་དོན་ལས་ཡང་ལས་འགུལ་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་ཡང་ལས་ཁུངས་དེ་གིས་དེ་བཟུམ་མའི་གོ་སྐབས་ཚུ་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་དང་འགྲེམས་སྟོན་ལས་རིམ་དེ་ལས་གོ་བརྡའི་ལས་རིམ་ཚུ་གིས་མ་དོ་བར་འབྲུག་པའི་གཞུང་ཚབ་ཡིག་ཚང་དང་རྒྱལ་སྤྱིའི་མཉམ་འབྲེལ་པ་ཚུ་ཡང་འབྲེལ་གཏོགས་འབད་བཅུག་སྟེ་ཁྱབ་སྤེལ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་8པའི་ནང་འགོ་བཙུགས་མི་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཁྲིམས་དང་སྒྲིག་གཞི་2025ཅན་མི་ནང་ཡང་ཕྱིའི་མ་རྩ་གཞི་བཙུགས་ཀྱི་དགོས་མཁོ་ཚུ་འཇམ་ཏོང་ཏོ་བཟོ་སྟེ་འདུག། ད་རུང་ལས་འགུལ་དེ་གིས་ལས་ཁུངས་ཆ་འཇོག་གི་བྱ་རིམ་དང་བདག་འཛིན་གྱི་ཞབས་ཏོག་དེ་ལས་མ་རྩ་གཞི་བཙུགས་ཀྱི་ལས་རིམ་ཚུ་ཡར་དྲག་བཏང་སྟེ་སྒྲིག་གཞི་དང་ལག་ལེན་གྱི་གདོང་ལེན་ཚུ་སེལ་ནི་ནང་ཡང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། མ་གཞི་ཧེ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་ཀྱི་ཐོ་བཀོད་ལག་ཁྱེར་དེ་62ལས་33ལུ་མར་ཕབ་སོང་སྟེ་འདུག། ཨིན་རུང་ལས་ཁུངས་དེ་གིས་བཀོད་མི་ནང་གནས་གོང་དང་ལས་འགུལ་གྱི་གྱངས་ཁ་ལུ་བལྟ་བ་ཅིན་འབྲུག་ལུ་མ་རྩ་གཞི་བཙུགས་འབད་མི་དེ་འཕྲོ་མཐུད་དེ་ར་འོང་དོ་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། ལས་འགུལ་འདི་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་འདི་བཟོ་སྐྲུན་དང་ཞབས་ཏོག་ལས་སྡེ་ནང་ཡང་ཡར་སེང་འགྱོ་དོ་ཡོདཔ་ལས་རྒྱལ་ཁབ་ནང་གློག་མེ་ལས་འགུལ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་མི་ཚུ་མང་སུ་ཅིག་འོང་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཆ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་ཨུམ་གླིང་རྒེད་འོག་ཆུ་བར་ཐང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ཆུ་འདི་ཁྱིམ་གུང་པ་འདི་ཚུ་གི་ནང་འཁོད་ལུ་བགོ་བཤའ་རྐྱབ་དགོ་དོ་ཡོདཔ་ཨིན་མས། ཨིན་རུང་ཏེ་ད་རེས་ཡང་ན་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་སྦེ་ཆུ་མཛོད་ཁག་གཉིས་རྐྱབ་སྟེ་ཡོདཔ་ལས་ད་རེས་ཆུ་འདི་ཡོདཔ་ཅིག་ཁྱིམ་གུང་པ་རེ་ལུ་བཀྲམ་ཚུགས་ཏེ་སྦེ་འདུག། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཁྱིམ་གུང་པ་ལེ་ཤ་ཅིག་གིས་ར་ཆུ་འདི་བགོ་བཤའ་རྐྱབ་དགོ་དོ་ཡོད་རུང་ད་རེས་ཁྱིམ་གུང་རེ་ལུ་བཀྲམ་ཚུགས་ཏེ་ཡོདཔ་ལས་པདྨ་ལྷ་སྒྲོན་གྱི་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ཧེ་མ་འདི་ཆུ་མ་ལང་པ་འདི་ཡོདཔ་ལགས། ད་ཨ་ནི་ད་ལྟོ་ཆུ་གི་དཀའ་ངལ་འདི་ལེ་ཤ་ར་སེལ་ཡི་ཟེར། གནམ་དགུན་འབད་རུང་ཨ་ཙི་ཅིག་དུམ་རེ་ཟོ་རེ་ལང་མས་པ། ཧེ་མ་འབདན་ཊེང་ཀི་གཅིག་འབད་ནི་འདི་གིས་ལང་མ་ཚུགས་པ། ད་ཨ་ནི་ད་རེས་ཨ་ནི་གི་འབདཝ་ད་ཊེང་ཀི་གཉིས་ཡོདཔ་ལགས། ཏེ་ཆུ་བཀྲམ་སྤེལ་འདི་ལས་བརྟེན་གཡུས་ཚན་འདི་ནང་གི་ཁྱིམ་གུང་པ་28དེ་ཅིག་ལུ་འཐུང་ནི་དང་ཉིན་ལྟར་གྱི་ལཱ་ཚུ་གིས་མ་དོ་བར་ཚོས་གཞི་ཚུ་ནང་ལས་ཕར་ལག་ལེན་འཐབ་ནི་ནང་ཡང་ཕན་ཐོགས་ཏེ་འདུག། ཨུ་ཚུགས་ཁ་གིས་གནམ་མེད་ས་མེད་ཕན་ཐོགས་པ་ལགས་ཨི་ཀ། ཕན། ད་རེས་ཡང་ན་གཞི་ཚོགས་ཀྱི་རྒྱབ་སྐྱོར་ལས་བརྟེན་ཆུ་གི་གནས་སྟངས་འདི་ཡར་དྲག་སོང་སྟེ་ཡོད། ད་རེས་ཆུ་འདི་བརྟན་ཏོག་ཏོ་སྦེ་བཀྲམ་དོ་ཡོདཔ་ལས་ཉིན་ལྟར་གྱི་ལཱ་ཚུ་གིས་མ་དོ་བར་ཚོད་བསྲེ་གི་ལཱ་ཚུ་འབད་ནི་ནང་ཡང་ཕན་ཐོགས་ཏེ་ཡོད། མ་ལ་ལ་ཨོ་མ་ནང་ཁན་ཁེ་པ་ནོང་པ་ལགས། ཏེ་ཧེ་མ་འབད་བ་ཅིན་ཆུ་འདི་ཀ་ལི་གཅིག་ནང་ལས་ཁྱིམ་གུང་པ་གཉིས་དང་གསུམ་དེ་རེ་གི་ནང་འཁོད་བགོ་བཤའ་རྐྱབ་དགོ་དོ་ཡོདཔ་མ་ཚད་དེ་ཡང་ཁྲལ་ཁྲལ་ལས་བརྒལ་ཐོབ་མི་ཚུགས་དོ་ཡོདཔ་ལས་ལཱ་ཁག་བཏང་སྟེ་འདུག། དེ་ཡང་གཡུས་ཚན་འདི་གི་དོན་ལས་རྒེད་འོག་བདག་སྐྱོང་གིས་རྐྱབ་མི་ཆུ་ལི་ཊར་3,000 ཤོང་པའི་ཆུ་མཛོད་ཁང་གཅིག་ལས་བརྒལ་མེདཔ་ལས་ཁྱིམ་གུང་པ་ཡར་སེང་འགྱོ་མི་དང་བསྟུན་ཆུ་མ་ལང་པའི་དཀའ་ངལ་ཐོན་ནུག། ཧེ་མ་འབད་བ་ཅིན་གུང་པ་གཉིས་གཉིས་གསུམ་གསུམ་བསྡོམས་སྦེ་ཆུ་ཊེབ་རེ་རེ་ཙམ་ཅིག་སྤྲོད་དེ་དེ་གིས་ཏེ་ཞུ་ནི་ལགས། ད་ད་རེས་ནཱ་གི་ཆུ་བཏོན་ཞིནམ་ལས་ལས་འགུལ་གྱི་བཏོན་ཞིནམ་ལས་ང་བཅས་གུང་པ་རེ་རེ་རེ་སྦེ་ར་ད་ཁོང་ར་གི་ནང་ན་བཙུགས་ཚུགས་མི་ནང་ན་ར་བཙུགས་ཡི། ཏེ་ནང་ན་མ་བཙུགས་མི་འདི་ཚུ་ཏེ་ཕྱི་ཁར་ཁོང་ར་གི་ཁྱིམ་སྦོ་ལོགས་སྦེ་ར་ཊེབ་འདི་ཚུ་བཟོ་སྦེ་དེ་སྦེ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་མི་སེར་གྱིས་ད་ལྟོ་ཚུན་ཚོད་ད་ད་རེས་ནཱ་ལུ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་སྦེ་ར་ད་ཁོང་ར་གིས་བསམ་སྟེ་ར་ཡི་ཟེར་ཞུ་ནི་ལགས། ཏེ་ཆུ་ལི་ཊར་30000དེ་རེ་ཤོང་པའི་ཆུ་མཛོད་ཁང་གཉིས་པོ་འདི་སྤྱི་ལོ་2023ལུ་རྐྱབ་ཡོདཔ་ད་ད་རེས་གཡུས་ཚན་འདི་ནང་ཆུ་འདི་བརྟན་ཏོག་ཏོ་སྦེ་བཀྲམ་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཧཱ་ལུ་སྣུམ་འཁོར་བཅོ་ཁང་གཉིས་ལས་བརྒལ་མེད་པར་ལོ་30དེ་ཅིག་ལང་དོ་ཡོདཔ་ཨིན་མས། ཨིན་རུང་ཏེ་ད་རེས་སྣུམ་འཁོར་བཅོ་ཁང་འདི་ཁྲོམ་ཁ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་ལུ་ས་གནས་རྩི་ལུང་ཁ་ཟེར་སར་སྤོ་ནི་སྦེ་ཡོདཔ་ལས་གནས་སྟངས་འདི་འགྱུར་བཅོས་འགྱོ་ནི་ཨིན་མས། ཧཱ་ཁྲོམ་གྱི་སྦུག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་རྫོང་ཁག་འདི་ནང་ཁྱིམ་གུང་པ་3000མ་ལངམ་ཅིག་ལུ་ཞབས་ཏོག་ཚུ་བྱིན་ཏེ་ར་ཡོདཔ་ཨིན་མས། ཨིན་རུང་སྤྱི་ལོ་2018ལོའི་ས་གནས་ས་ཁོངས་ཀྱི་འཆར་གཞི་དང་འཁྲིལཝ་ད་ས་གོ་འདི་ནང་བཟོ་དང་བཟོ་གྲྭ་ཆུང་བའི་ས་ཁོངས་ནང་ཚུད་ཡོདཔ་ཨིན་མས། འདི་མ་ཚད་འཆར་གཞི་འདི་དང་འཁྲིལ་བ་ཅིན་སྣུམ་འཁོར་བཅོ་ཁང་ཚུ་ཁྲོམ་གྱི་ས་གོ་ནང་ལས་ཉུང་ཤོས་ར་ཀི་ལོ་མི་ཊར་3དེ་ཅིག་གི་ས་ཁར་འོང་དགོཔ་ཨིན་མས། འདི་གིས་སྦེ་སྣུམ་འཁོར་བཅོ་ཁང་འདི་མགྱོགས་པ་ར་རྩི་ལུང་ཁ་ལུ་སྤོ་ནི་སྦེ་འདུག། ཏེ་མི་ཚུ་གིས་ས་གོ་གསརཔ་ནང་བཟོ་བཀོད་ཚུ་རྐྱབ་ཚར་ཏེ་ཡོད་མི་དང་བསྟུན་སྣུམ་འཁོར་བཅོ་ཁང་ཚུ་གྲ་སྒྲིག་འབདཝ་ཨིན་མས། འདི་ནང་སྣུམ་འཁོར་བཅོ་ཁང་13འོང་ནི་ཨིན་མས། ཏེ་སྣུམ་འཁོར་བཅོ་ཁང་སྤོ་ནི་འདི་འགོ་དང་པ་ར་སྤྱི་ལོ་2001ལུ་གྲོས་བསྡུར་འབད་མི་དང་བསྟུན་རྫོང་ཁག་གིས་ལོ་གཅིག་གི་རྒྱབ་ལས་རྩི་ལུང་ཁ་འདི་གདམ་ཁ་རྐྱབ་ནུག། ས་ཆ་ཨེ་ཀར་4ལྷགཔ་ཅིག་ནང་ཆགས་ཏེ་ཡོད་པའི་སྣུམ་འཁོར་བཅོ་ཁང་གི་ས་གོ་འདི་ནང་སྣུམ་འཁོར་འཁྱུ་ས་དང་བཟོ་བཅོས་འབད་སའི་ས་གོ་ཚུ་ཡང་འོང་ནི་ཨིན་མས། ཏེ་རྫོང་ཁག་གིས་བཀོད་མི་ནང་སྤྱི་ཟླ་10པའི་ནང་ལས་ཧཱ་ཁྲོམ་ཁར་སྣུམ་འཁོར་མ་ཤོང་པའི་དཀའ་ངལ་དང་བཙོག་རླུང་མར་ཕབ་འབད་ཚུགས་པའི་ཁར་སྣུམ་འཁོར་བཅོ་ཁང་གི་ཇོ་བདག་ཚུ་ལུ་ཡང་སྟབས་བདེ་ཏོག་ཏོ་འགྱོ་འོང་ཟེར་ཨིན་མས། དེ་གིས་སྦེ་ཧཱ་ཁྲོམ་ཁར་ཡོད་པའི་སྣུམ་འཁོར་བཅོ་ཁང་གཉིས་སྤོ་ནི་གི་དོན་ལུ་ཟླཝ་གཉིས་ལས་བརྒལ་མེདཔ་ཨིན་མས། སྡོད་ས་བཅའ་ས་ལས་འབད་རུང་ཡང་སྟབས་མ་བདེཝ་ཡོད། ད་འོང་འབབ་ལས་འབད་རུང་ཐོ་ཕོག་ཅི། དེ་ལས་ག་ར་ཏེ་གཙོ་བོ་ལྔ་དྲུག་བཙུགས་འོངམ་ལས་ཏེ་ང་བཅས་ལུ་གུད་འདི་མ་གཏོགས་ཅིག་ཁེབ་ས་འདི་ད་ཐོབ་ནི་གི་རེ་བ་ཡང་མེད། ཏེ་མ་འབད་གེ་ཟེར་ནི་ཧེ་མ་ལས་ར་ལཱ་གཞན་ག་ནི་ཡང་མ་འབད། ཏེ་ཨ་ནི་ཝརཀ་ཤོབ་འདི་ར་ལཱ་འབད་འབད་ད་ལོ་30 40ཡང་ལང་ལངམ་ཨིན། ཏེ་བུ་ཚུ་ཡང་ག་ར་ནང་ན་ལས་ཡར་རྒྱས་བཏང་རྐང་ཐང་དྲང་རང་ཡང་འཚོ་བ་དེ་གིས་བཅང་སྦེ་འབད་དེ་ད་རེས་འབད་རུང་ལཱ་ཕར་དེ་ར་འབད་དགོ་པས། ཏེ་ད་ཐབས་ར་མེད་པར་ད་ལྟོ་ཨ་ནེ་སྦེ་ཏེ་ད་གཞུང་གི་བཀའ་བཞིན་ལུ་འབད་དོ། སྟབས་མ་བདེཝ་ང་བཅས་ཝརཀ་ཤོབ་བཙུགས་མི་ལུ་མེན་པ་ཅིན་ད་ག་རི་བཟོ་མི་ལུ་སྟབས་མ་བདེཝ་སྦོམ་སྦེ་ཡོད་ཟེར་ང་བཅས་དེ་སྦེ་མནོཝ་མས་ལགས། ཨིན་དེ་འབད་རུང་ཏེ་རུང་རྫོང་ཁག་གི་ད་ལམ་ལུགས་དང་སྒྲིག་གཞི་འབད་དགོཔ་ལས་ང་བཅས་ཁ་ཐུག་ལས་གང་དྲག་ཞུ་ཐབས་མིན་འདུག། ཏེ་ང་བཅས་ནཱ་སྤོ་ནི་སྦེ་ཐག་བཅད་སྦེ་ཏེ་ནཱ་ཅ་ལ་འདི་ཚུ་བཀལ་ད་བཀག་ས་བཞེངས་འགོ་བཙུགས་ཏེ་ཟེར་ཞུ་ནི་ལགས། ཏེ་རུང་རྫོང་ཁག་ཁ་ཐུག་ལས་ད་ཆུ་བྱ་འདི་ཚུ་རྐྱབ་ནི་འབད་རུང་ཏེ་ད་ཁ་བཞེས་ཀྱི་བཞེས་ཡི། ཏེ་ཆུ་བྱ་རྐྱབ་དོ་ང་བཅས་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། བཟོ་རིག་ལས་སྡེ་དང་འཁྲིལཝ་ད་ད་ལྟོ་ཚུན་ཚོད་ཆུ་རུད་འཛིན་སྐྱོང་གི་ཐབས་ལམ་བཏོན་མི་དེ་གིས་ཉེན་ཁ་ཚུ་མིན་འདུག་ཟེར་ཨིན་རུང་ཡུན་བརྟན་གྱི་ཐབས་ལམ་ཚུ་བཏོན་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་འོང་ཟེར་བཤད་ཅི། ཏེ་ཧཱ་ལུ་སྣུམ་འཁོར་བཅོ་ཁང་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དཔའ་བཅམ་དོ་ཡོད་རུང་ཁྲོམ་འདི་ཆུང་ཀུ་ཅིག་འབདཝ་ལས་བཅོ་ཁང་མང་སུ་སྦེ་བཙུགས་མི་དེ་གིས་ཇོ་བདག་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་ཚ་གྱང་ལང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་རྐྱེན་ངན་ནང་ལུ་ཕྱི་རུ་ཆུ་ཚོད་7ཚུན་གྱི་ནང་འཁོད་ལུ་མི་30དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་བལ་པོ་དང་རྒྱ་ནག་གི་ས་མཚམས་ཁར་ཡོད་པའི་གི་ར་སུ་ཝ་རྫོང་སྡེ་གི་ཉེ་འདབས་ལས་ཐོན་མི་གི་ཆུ་རུད་དེ་གིས་ཁྱིམ་དང་འཁོར་ལམ་དེ་ལས་ཟམ་དེ་ཚུ་ཕྱགས་ད་ཡོདཔ་ཨིན་མས། དེ་གི་སྤྱི་ཟླ་མཇུག་གི་སྙན་ཞུ་དེ་ཚུ་དང་འཁྲིལཝ་ད་ལུ་ཆུ་རུད་དེ་དྲོ་པ་ཆུ་ཚོད་9དེ་ཅིག་ཁར་བྱང་ལས་འབབ་མི་གི་གཙང་ཆུ་དེ་ཧང་སྟོང་མ་བྲལ་བའི་གི་ཤུལ་མ་ཐོན་ནུག་ཟེར་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལ་བ་ཅིན་ཆུ་རུད་དེ་ཁཝ་དེ་ཚུ་ཞུ་མི་ལས་བརྟེན་ཏེ་སྦེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་པས། ཏེ་དབང་འཛིན་དེ་ཚུ་གིས་གཙང་ཆུ་དེ་ཚུ་གིས་མཐའམ་བདའ་སྡོད་མི་དེ་ཚུ་ཉེན་སྲུང་གི་ས་གོ་དེ་ཚུ་ནང་འགྱོ་དགོ་པའི་གི་ཉེན་བརྡ་འབད་ནུག། ཏེ་དེ་དང་གཅིག་ཁར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་དེ་ཚུ་འབད་ནི་གི་དོན་ལས་བསྟན་སྲུང་དམག་མི་དང་ཁྲིམས་སྲུང་འགག་སྡེ་དེ་ལས་རྐྱེན་ངན་གདོང་ལེན་གྱི་སྡེ་ཚན་དེ་ཚུ་བཙུགས་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་གི་བྱ་ངན་མང་ཤོས་ཅིག་ར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གི་འགྲུལ་འཕྲིན་དེ་ཚུ་བརྒྱུད་དེ་སྦེ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་འདི་གློག་མེ་ལས་འགུལ་དེ་ཚུ་ནང་རྐྱངམ་ཅིག་མེན་པར་གཞན་མི་ལས་སྡེ་དེ་ཚུ་ནང་ལུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། བལ་པོ་གི་བྱང་ཕྱོགས་ཁ་ཐུག་ལུ་ད་རེས་ཆུ་རུད་སྦོམ་ཅིག་ཐོན་པའི་གི་རྐྱེན་ངན་ནང་ལུ་མི་དེ་ཚུ་ལུ་ཤི་རྐྱེན་བྱུང་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ནགས་ཚལ་ཚུ་ཡང་མེ་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་ 17471388དང་ 17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བཀོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རྒྱང་བསྒྲགས་ཀྱི་ལས་རིམ་གཟིགས་བཞུགས་མི་ག་ར་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལུ་མེ་སྐྱེས་འདི་ཚུ་གོང་འཕེལ་དང་ཁོང་ཆ་ཁྱབ་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ཏེ་སྒྲིང་སྒྲིང་སྦེ་འགྱོ་ནི་གི་དོན་ལུ་ཁག་ཆེ་བའི་གི་དོན་ཚན་ཅིག་གི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་བཤད་དེ་སྦེ་ཕུལ་ནི་ཨིན་ཟེར། ཏེ་ག་ཅི་སྦེ་ཟེར་བ་ཅིན་ད་འཛམ་བུ་གླིང་ནང་ལུ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ཏེ་གསོ་བའི་ཁྱད་ཆོས་འདི་ཚུ་གི་ཁ་ཐུག་ལས་ཨ་ལུ་མེ་སྐྱེས་འདི་ཚུ་ཟླཝ་6གི་རིང་ལུ་ཏེ་ཨ་ལུ་ཁོང་ར་ལུ་ཏེ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར་བའི་གི་ཏེ་གོ་བརྡ་འདི་ཁྱབ་ཆེ་ཏོག་ཏོ་སྦེ་ར་སྤེལ་ཏེ་གི་སྦེ་འདུག་ཟེར་ཞུ་ནི། དོན་ཚན་ འདི་གི་ཐོག་ལུ་སྦེ་འབད་ཞིནམ་ད་དེ་སྦེ་བྱིན་དགོ་པའི་གི་རྒྱུ་མཚན་དང་དགོས་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ང་ར་དང་གཅིག་ཁར་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཏེ་ང་བཅས་ར་ཨ་ལུ་གི་མཁས་མཆོག་ཌོག་ཊར་དི་ནེཤ་པྲ་དཱན་ཞུ་སྟེ་གི་སྦེ་ཡོད་ཟེར། ང་བཅས་གཉིས་ཀྱི་ཁ་ཐུག་ལས་ཏེ་ལས་རིམ་འདི་དེ་སྦེ་ཞུ་ནི་སྦེ་ཨིན་ཟེར་ལགས། ད་ཅི་ང་ར་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ལགས། ད་གསོ་བའི་གི་ཁ་ཐུག་ལས་འཛམ་བུ་གླིང་ག་ཏེ་ར་འབད་དེ་འབད་ས་ཅིག་རུང་རྒྱལ་སྤྱི་གི་འགྲོ་ལུགས་བཟུམ་ཅིག་སྦེ་ཨིན་པས་ལགས། ང་བཅས་ར་ཨ་ལུ་ཆུང་ཀུ་འདི་ཚུ་ཨ་ལུ་མ་སྐྱེས་འདི་ཚུ་ཨའི་གི་སྐྱེས་ཏེ་གི་སྐྱེས་ཞིནམ་ལས་ཟླཝ་6་གི་རིང་ལུ་ཏེ་ཁོང་ཆ་ཁྱབ་ལུ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར། དང་པ་ར་ཏེ་དེ་སྦེ་གོ་བརྡ་སྤེལ་དགོ་པའི་གི་ཏེ་གསོ་བའི་གི་ཁ་ཐུག་ལས་ཀྱི་རྒྱུ་མཚན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག། མ་པ་ང་བཅས་གསོ་བའི་ཁ་ཐུག་ལས་ལགས། ང་བཅས་གསོ་བའི་ལྷན་ཁག་ཁ་ཐུག་ལས་ང་བཅས་སྨན་ཁང་འདི་ཚུ་ནང་ལས་ཨ་ལུ་ལུ་ཨ་ལུ་མ་སྐྱེས་ལུ་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་དགོ་ཟེརཝ་ད་ལུ་འདི་ང་བཅས་ར་གི་ཕམ་དང་ཨ་རྒས་ཨང་རྒས་འདི་ཚུ་གིས་འདི་ཝའི་ང་བཅས་ཀྱི་དུས་སྐབས་ལུ་འདི་ཨ་ལུ་ཟླཝ་3་ནང་ལས་ར་ལྟོ་བྱིན་ནི་འགོ་བཙུགས་ཡི་ཟེར། ཏེ་ང་བཅས་འཕྲལ་འཕྲལ་སྐབས་ཆུ་ཡང་བྱིན་ནི་ཡོད་ཟེར། དེ་སྦེ་ལམ་ལུགས་སྲོལ་དེ་སྦེ་འདུག་པ་ལགས། དེ་འབདཝ་ད་ལུ་ད་ང་བཅས་ཞིབ་འཚོལ་འབད་བལྟཝ་ད་ལུ་ག་དེ་སྦེ་ཐོནམ་མས་ཟེར་བ་ཅིན་ཨ་ལུ་མ་སྐྱེས་ཟླཝ་6་གི་རིང་འདི་ཨའི་གི་ཨོམ་རྐྱངམ་ཅིག་གིས་ལང་ཟེར་མེན་པ་ལགས། ཆུ་ཡང་བྱིན་མི་དགོ་ཟེར། ཆུ་ག་ཅི་ར་ཨ་ལུ་ལུ་དགོཔ་ཨིན་ན་ཆུ་ག་ར་ཨའི་གི་ཨོམ་ནང་ལས་ཐོབ་ཚུགས་ཟེར། ཏེ་དེ་མ་ཚད་ཆུ་རྐྱངམ་ཅིག་མེན་པར་ཨ་ལུ་ལུ་ནད་གཞི་འདྲཝ་མ་འདྲཝ་ལས་སྲོག་སྐྱབས་འབད་དགོ་པ་ཅིན་ཨའི་མོ་ར་ནང་ལས་ང་བཅས་ཨིང་སྐད་ནང་འབད་བ་ཅིན་ཨེན་ཊི་བོ་ཌིསི་སླབ་ཨིན། ཨའི་མོ་ར་གི་ནད་གཞི་འདྲཝ་མ་འདྲཝ་ཐོབ་ད་ལུ་མོ་ར་གི་གཟུགས་ཁམས་གཟུགས་ནང་ལུ་བཟོ་སྟེ་ཡོད་མི་ནད་གཞི་ལས་བདག་འཛིན་འབད་མི་ཨེན་ཊི་བོ་ཌི་འདི་ཚུ་ག་ར་ཨོམ་ནང་ལས་སྦེ་ཨ་ལུ་ནང་འགྱོ་སྦེ་ཨ་ལུ་ལུ་ད་ང་བཅས་ཨ་ལུ་སྐྱེས་ཚར་བ་ཅིན་ཁབ་བཙུགས་ནི་ཡོད་པ་ལགས། ཨ་ནི་བཟུམ་སྦེ་ར་ཨ་ལུ་ལུ་ཨོམ་ནང་ལས་དེ་བཟུམ་གྱི་ནད་གཞི་ནང་ལས་བཀག་ཐབས་འབད་ནི་གི་ཨེན་ཊི་བོ་ཌི་འདི་ཚུ་འགྱོ་འོང་། བཞེས་སྒོ་བཅུད་ཅན་རྐྱངམ་ཅིག་མེན་པར་ཨ་ནི་ཚུ་ཐོབ་ཚུགས་ཟེར། ཟླཝ་6་གི་རིང་འདི་ཨའི་གི་ཨོམ་མ་གཏོགས་གཞན་ག་ནི་ཡང་བྱིན་ནི་མི་འོང་ཟེར་ང་བཅས་ཀྱིས་གོ་བརྡ་སྤྲོད་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་ཨ་ལུ་ལུ་ཨའི་གི་ཨོམ་བྱིན་ནི་གི་ཐད་ཁར་ལྷོདཔ་ད་ལུ་གཅིག་འདི་ད་གསོ་བའི་གི་ཁ་ཐུག་ལས་ག་ཅི་འདུག་ཟེར་སླབ་པ་ཅིན་འདི་ང་བཅས་ར་ཨ་ལུ་འདི་སྐྱེས་ཚརཝ་ཅིག་ཆུ་ཚོད་1་གི་རིང་ལུ་ཏེ་ད་ཨ་ནི་གི་དུས་ཚོད་འདི་བཟུམ་ཅིག་ར་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ད་རུང་གསོ་བའི་གི་ཐ་སྙད་ནང་ལས་བཟུམ་ཅིག་འབད་བ་ཅིན་ཏེ་དེ་ལུ་གོལ་ཌེན་ཨ་ཝར་ཟེར་སླབ་སྦེ་ཨ་ནི་གི་སྐོར་ལས་གོ་བརྡ་ཅིག་ནཱ་དྲུང་འཚོའི་ཁ་ཐུག་ལས། ད་ཨ་ལུ་འདི་ཨའི་གི་ཕོཝ་ནང་སྡོད་པའི་སྐབས་སུ་ད་བཞེས་སྒོ་དང་བཅུད་ག་ར་ཨའི་ནང་ལས་ཐོབ་པ་ལགས། ཏེ་ཨ་ལུ་བུང་ཡང་བཏང་མི་དགོ། ཏེ་ཨོག་སི་ཇེན་འདི་ཚུ་ཡང་ག་ར་ཨའི་ནང་ལས་ར་ཐོབ། དེ་འབདཝ་ད་ལུ་ཨ་ལུ་སྐྱེས་ཚརཝ་ཅིག་ད་ཨ་ལུ་གིས་ཧེ་མ་ར་བུང་བཏང་ནི་འདི་ལྷབ་དགོ་པས། ད་ཨ་ལུ་ངུ་དགོ་པས། བུང་བཏང་དགོ་པས། ཏེ་དེ་ག་ར་ལེགས་ཤོམ་འགྱོ་ཚརཝ་ད་དུས་ཚོད་ཆུ་ཚོད་1་གི་ནང་འཁོད་ནང་ལུ་ད་ཨོམ་འདི་འཐུང་ཤེས་དགོ་པས་ལགས། ག་ཅི་སྦེ་ཟེར་བ་ཅིན་ཨའི་གི་ཨོམ་ནང་སྡོད་པའི་སྐབས་སུ་བཅུད་ག་ར་ཨའི་ནང་ལས་ཐོབ། དེ་འབདཝ་ད་ལུ་ཨའི་གི་ད་ལྟེཝ་འདི་ཨ་ནི་ལྟོ་ཞིནམ་ལས་ད་ང་བཅས་ལྟོ་འབདཝ་ད་ལས་ཨ་ལུ་གི་གཟུགས་ཁ་ལུ་གུ་ལུ་ཀོསི་འདི་ད་མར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 ་ཕབ་འགྱོ་འོང་ལགས། ཏེ་དུས་ཚོད་ཆུ་ཚོད་1་དང་2་ཀྱི་བར་ན་ལུ་འདི་གུ་ལུ་ཀོསི་འདི་གནམ་མེད་ས་མེད་མར་ཕབ་འགྱོ་བའི་སྒང་ལས་ཨ་ལུ་ལུ་ད་ཨ་ལུ་གི་ཀླདཔ་ནང་ལུ་ཡང་རྐྱེན་ཕོག་ནི་གི་ཉེན་ཁ་སྦོམ་ཡོད་ལགས། ཏེ་ཆུ་ཚོད་1་གི་ནང་འཁོད་ནང་ར་ཨོམ་བྱིན་དགོ་པའི་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་རང་བཞིན་གྱིས་ར་ཨ་ལུ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་སྐྱེས་མཚམས་ཀྱི་ད་ལམ་ལུགས་སྲོལ་སྨན་ཁང་ནང་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚརཝ་ཅིག་ཨ་ལུ་ལྟེམ་ཅིག་ར་ཨའི་གི་ཕོཝ་ནང་བཞག་པས་ལགས། ཏེ་ཨའི་གི་ཕོཝ་ནང་བཞག་ཨ་ནཱ་ལུ་ར་ཨ་ལུ་འདི་སྐམ། ཞྭམོ་ཅིག་བཙུགས་བྱིན། དེ་ལས་གོ་ལ་ཅིག་གིས་བཀབ་བཞག་སྦེ་ཨ་ལུ་འདི་ཁོ་ར་གིས་ར་ཨའི་གི་ཨོམ་ཁ་ཐུག་འགྱོ་བཅུག་པས་ལགས། འདི་རང་བཞིན་གྱིས་ར་ཨ་ལུ་གིས་ར་འབད་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནམ་མེད་ས་མེད་འདི་ནང་ག་ནི་འབད་དགོཔ་མེད། ཨ་ལུ་གིས་ར་ཨའི་གི་ཨོམ་ཁ་ཐུག་འགྱོ། ཨོམ་བྱིན་ནི་འདི་ཨ་ནཱ་ར་ཨ་ལུ་གིས་ར་འགོ་བཙུགས་འོང་ཟེར་ཞུ་ནི་ཨིན། འདི་ང་བཅས་ཀྱིས་ད་རང་བཞིན་གྱིས་འགྱོ་མ་བཅུག་པར་ཨ་ལུ་འདི་སོ་སོ་ཨའི་དང་ཨ་ལུ་སོ་སོ་སྦེ་བཞག། དེམ་ཅིག་གི་བར་ན་ཨོམ་འཐུང་ནི་འགོ་མ་བཙུགསཔ་ལས་ར་ཆུ་རེ་བྱིན། ཡང་ཅིན་བ་གི་ཨོམ་རེ་བྱིན། ཡང་ཅིན་འོ་ཕྱེ་གི་ཨོམ་འདི་བྱིན། ཨ་ནི་འབད་བ་ཅིན་དེ་ལས་ཨ་ལུ་གི་ཕར་ཨ་ལུ་དང་ཨའི་གི་བར་ན་གི་མཐུན་ལམ། ཨ་ལུ་དང་ཨའི་གི་བར་ན་གི་འདི་ཨོམ་འཐུང་ནི་གི་རང་བཞིན་གྱིས་སྦེ་འགྱོ་མི་འདི་ང་བཅས་ཀྱིས་ཐོ་ཕོག་འོང་ཟེར་ཞུ་ནི་ལགས། ཨ་ནི་འབད་ནི་ག་འདི་དུས་ཚོད་ཆུ་ཚོད་1་གི་ནང་འཁོད་ནང་ཨའི་དང་ཨ་ལུ་འདི་གཅིག་ཁར་སྦེ་བཞག། དེ་ལས་ཨ་ལུ་ཁོ་ར་གིས་ར་ཨོམ་འཐུང་ནི་གི་སྦྱང་བ་ཚུད་བཅུག་དགོ་ཟེར་ཞུ་ནི་ལགས། ད་དང་ཕུ་གི་ལོ་རྒྱུས་འདི་ཚུ་ཉན་ད་འདྲཝ་འབད་བ་ཅིན་འདི་དེ་ག་ང་བཅས་ར་གི་རྒྱལ་ཁབ་ནང་ལུ་གསོ་བའི་གི་མཐུན་རྐྱེན་འདི་ཚུ་བཟུམ་ཅིག་ར་འབད་རུང་དེ་ཚུན་ཚོད་ཀྱི་གོང་འཕེལ་མ་འགྱོ་སྨོ་ལགས། ཕམ་འདི་ཚུ་གིས་ཤེས་རྟོགས་བཏང་ནི་འདུག་པ་ལགས། ད་ཉིན་མ་ལཱ་ས་འགྱོ་སྟེ་ཕྱི་རུ་ཡར་འོང་ཨ་ལུ་སྐྱེ་བའི་གི་ལོ་རྒྱུས་ཨ་ནི་བཟུམ་སྦེ། ད་ང་བཅས་ར་གི་རྒྱལ་ཁབ་ནང་ལུ་མི་དབང་མངའ་བདག་རིམ་བྱོན་འདི་ཚུ་གིས་ཏེ་སྐུ་དང་དྲིན་མ་ལས་འབད་བའི་སྒང་ལས་གསོ་བའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་བཟུམ་ཅིག་ར་འབད་རུང་ཏེ་ཡར་རྒྱས་གོང་འཕེལ་ལོ་གཅིག་བ་ལོ་གཅིག་ཏེ་དེ་སྦེ་འགྱོ་དྲགས་སྦེ་འགྱོ་བའི་སྒང་ལས་ད་རེས་ནངས་པ་གི་དུས་ཚོད་ནང་ལུ་གསོ་བའི་གི་ཁ་ཐུག་ལས་གོ་བརྡ་འདི་དེ་སྦེ་སྤེལ་ཏེ་ར་འདུག། དེ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ཨམ་སྲུ་འདི་ཚུ་བཟུམ་ཅིག་ར་འབད་རུང་ཏེ་དེ་ནང་ལུ་ཏེ་ད་ཁོང་རའི་གི་ད་བཟའ་ཚང་འདི་ཚུ་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་གདམ་ཁ་འདི་ཏེ་སྨན་ཁང་ནང་ལུ་འགྱོ་སྟེ་གིས་སྦེ་འབད་ཞིནམ་ད་ཨ་ལུ་འདི་སྨན་ཁང་ནང་སྐྱེ་ནི་ཟེར་སླབ་པའི་སྒང་ལས་ད་སྨན་ཁང་ནང་ལུ་གསོ་བའི་གི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་གི་ད་རྒྱབ་སྐྱོར་དང་ཏེ་དེ་ལས་ཏེ་ད་ཁྱད་རིག་གི་ཏེ་དེ་ལས་ཁོང་ཆ་ཁྱབ་ལུ་ཏེ་ད་ཞབས་ཏོག་འདི་ཚུ་ ཏེ་རེ་བ་ཅིག་བསྐྱེད་སྦེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ཨམ་སྲུ་ཨ་ལུ་སྐྱེས་ཚར་མི་འདི་ཚུ་ལུ་ཏེ་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་ཨའི་གི་ཨོམ་དང་གཅིག་ཁར་འབྲེལ་བའི་གི་ཞབས་ཏོག་དང་མཐུན་རྐྱེན་འདི་ཚུ་ག་དེ་སྦེ་ར་བྱིན་དོ་ག་ཟེར་ལགས། ད་ང་བཅས་སྔར་གྱི་ལམ་ལུགས་སྲོལ་དང་ལྟར་དུ་འགྱོ་བ་ཅིན་འདི་ད་ང་བཅས་ཨ་རྒས་ཨང་རྒས་འདི་ཚུ་གིས་སླབ་ནི་འདུག་ལགས། ཁྲེ་ཁྲེ་ཕམ་འདི་ཚུ་གིས་སླབ་ནི་འདུག། ང་བཅས་འདི་ཕར་ཞིང་ནང་ལཱ་འབད་དེ་ཏེ་ལཱ་ཨ་ལུ་ཕོག་ནང་སྡོད་དེ་འབད་རུང་ང་བཅས་ལཱ་འཕྲོ་མཐུད་དེ་ར་འབད། ཏེ་ཨ་ལུ་ཁྱིམ་ནང་ག་ར་ཁྱིམ་ནང་སྐྱེས་དེ་སྒང་འདི་སྨན་ཁང་ཡང་མེད། ཏེ་ཨ་ལུ་ལུ་ཏེ་ང་བཅས་ཀྱིས་ཨོམ་ཡང་གནམ་མེད་ས་མེད་མ་བྱིན། བ་གི་ཨོམ་འདི་བྱིན་ད་ཡི་ཟེར་ལྟོ་ཡང་བྱིན་ད་ཡི། ད་དྲུག་མ་ལངམ་ལས་ར། ཏེ་ད་ལྟོ་འབདཝ་ད་ལུ་ཏེ་ད་ལྟོ་བཟུམ་ཅིག་གི་གནས་སྟངས་ནང་ལུ་ཏེ་ཕར་སྨན་ཁང་ནང་ར་སྐྱེལ་དགོཔ་ཨིན་མས་ལོ། དེ་ལས་ཟླཝ་དྲུག་ཨོམ་བྱིན་དགོ་པས་ལོ། ཏེ་ཧེ་མ་གི་ང་བཅས་དུས་ཚོད་དུས་སྐབས་ལུ་ཏེ་ཨ་ནེ་སྦེ་བྱིན་རུང་ཁྱེད་ལེགས་ཤོམ་སྦེ་ར་ཕོཝ་རྒྱག་ཡི་ཟེར་དེ་སྦེ་སླབ་ནི་འདུག་པ་ལགས། དེ་འབདཝ་ད་ང་བཅས་ཀྱིས་ད་ལེགས་ཤོམ་སྦེ་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་དེ་སྒང་ཨམ་སྲུ་ཨའི་ཅིག་གིས་ད་ཨ་ལུ་ལྔ་ལྔ་དྲུག་དྲུག་སྐྱེཝ་ད་ལུ་ཕྱེད་ཀ་ཅིག་ཤི་འོང་ལགས། ཏེ་ཕྱེད་ཀ་ཅིག་ཤི་རྐྱེན་བྱུང་། ཨའི་མོ་ར་ལུ་ཡང་ཤི་རྐྱེན་འབྱུང་ནི་གི་ཉེན་ཁ་སྦོམ། ཤི་རྐྱེན་བྱུང་བྱུངམ་མས་འདུག་ལགས། ཏེ་ཧེ་མ་དང་ང་བཅས་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་འདི་ཧེ་མ་འབད་བ་ཅིན་ཨའི་འདི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ཁྱིམ་ནང་སྐྱེཝ་ད་ལུ་ཤི་འོང་ག་སྡོད་འོང་ག་གི་ད་ཨ་ནཱ་ཉེན་ཁ་ཨ་ནི་བཟུམ་ཅིག་འདུག་ལགས། ཕྱེད་ཀ་ཕྱེད་ཀ་བཟུམ་ཅིག། ཏེ་ཨ་ལུ་སྐྱེས་ཚརཝ་ད་ཡང་ཤི་རྐྱེན་བྱུང་མི་གི་གྱངས་ཁ་འདི་མངམ་འདུག་ཟེར་ཞུ་ནི་ལགས། ད་ལྟོ་དང་ཕྱདཔ་ད་ལུ། ད་ང་བཅས་སྨན་ཁང་ནང་སྦེ་ཨ་ལུ་སྐྱེས། དེ་ལས་ཨོམ་འདི་ད་ཆུ་ཚོད་1་གི་ནང་འཁོད་ནང་བྱིན། འཕྲོ་མཐུད་དེ་ར་ཟླཝ་དྲུག་ཨོམ་བྱིན། དེ་ལས་ལྟོ་འདི་ཚུ་འགོ་བཙུགས་ཏེ་ར་འབད་རུང་ཡང་འཕྲོ་མཐུད་དེ་ལོ་གཉིས་ཚུན་ཚོད་ཨོམ་བྱིན་ད་པ་ཅིན་ད་ང་བཅས་ཨའི་མོ་ར་ལུ་རྐྱངམ་ཅིག་མེན་པར་ཨ་ལུ་ལུ་རྐྱངམ་ཅིག་མེན་པར་ཨའི་མོ་ར་ལུ་ཡང་ཉེན་ཚབས་སྦོམ་འབད་ཚུགས་ཟེར་ཞུ་ནི་ཨིན་ལགས། ད་ང་བཅས་སྨན་ཁང་ནང་ལུ་གསོ་བའི་ལས་བྱེདཔ་འདི་ཚུ་ཁོང་ལུ་ཡང་ཨོམ་བྱིན་ཐངས་ཀྱི་ད་ཨའི་འདི་ཚུ་ལུ་ག་དེ་སྦེ་ཆ་རོགས་འབད་ནི་ཨིན་ན་ཏེ་བྱིན་ཐངས་ཀྱི་ད་ཤེས་ཚད་འདི་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་ཧེ་མ་ནཱ་འབྲུག་རྒྱལ་ཁབ་ནང་ལུ་ཞིབ་འཚོལ་འབད་ལྟཝ་ད་ལུ་ཨའི་འདི་ཚུ་ལུ་དྲིས་ལགས། ཁྱེད་ཀྱི་ཨ་ལུ་སྐྱེས་ཚརཝ་ད་ལུ་འདི་བཟུམ་གྱི་རྒྱབ་སྐྱོར་ཐོབ་ཅི་ག་ཟེརཝ་ད་ལུ་ལེགས་ཤོམ་སྦེ་མ་ཐོབ། ཧེ་མ་ཨ་ལུ་དང་པ་སྐྱེ་བའི་སྐབས་སུ་མ་ཐོབ། ཨ་ལུ་གཉིས་པ་གི་དུས་ཚོད་ནང་འདི་ཐོབ་ཅི། ཏེ་ཁོང་གཉིས་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར། ཏེ་རྒྱབ་སྐྱོར་ཐོབ་དང་མ་ཐོབ་ཀྱི་ཁྱད་པར་གནམ་མེད་ས་མེད་འདུག་ཟེར་དེ་སྦེ་ཐོན་ཏེ་ལགས། ཏེ་ང་བཅས་ཀྱིས་གསོ་བའི་ལས་བྱེདཔ་འདི་ཚུ་ལུ་འགྱོ་སྦེ་དྲི་ལྟཝ་ད་ལུ་ཁྱེད་ཀྱིས་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ཐོབ་ཅི་ག་ཟེརཝ་ད་ལུ་འདི་ད་མ་ཐོབ་ཟེར་དེ་སྦེ་ཞུཝ་མས་ལགས། ད་ན་ཧིང་ང་བཅས་ར་གསོ་བའི་ལྷན་ཁག་ཁ་ཐུག་ལས་ཏེ་མ་དངུལ་རྒྱབ་སྐྱོར་འདི་ཕར་ཡུ་ནི་སེཕ་ལས་འཚོལ་ཏེ་གིས་སྦེ་ང་བཅས་ཀྱིས་སྦྱོང་བརྡར་ལས་རིམ་ཅིག་དེ་སྦེ་བཟོ་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་ནང་ལུ་ག་ཅི་ཡོད་ཟེར་བ་ཅིན་ཧེ་མ་ར་ཁོང་ཨིན་ཊར་ནེཊ་ནང་འགྱོ་སྦེ་ལགས། ཁོང་གིས་ཨོན་ལའིན་ཨ་ནི་ཊེ་ནིང་ཅིག་འབད་དགོ་ལགས། ཨ་ནཱ་ལུ་ཁོང་གིས་ཨོམ་ག་ཅི་སྦེ་བྱིན་དགོཔ་ཨིན་ན། འདི་གི་ཁེ་ཕན་ག་ཅི་ར་ཡོད་ག། ཨོམ་ནམ་དང་ནམ་བྱིན་དགོཔ་ཨིན་ན། ཨའི་འདི་ལུ་ག་དེ་སྦེ་ཆ་རོགས་འབད་དགོཔ་ཨིན་ན། འདི་ཚུ་ག་ར་ཁོང་གིས་ལྷབ་ཞིནམ་ལས་དེ་ལས་ང་བཅས་ར་ནཱ་རྒྱལ་ཡོངས་གསོ་བསྟེན་སྨན་ཁང་བཟུམ་ཅིག་འབད་བ་ཅིན་ང་བཅས་ར་ལེཀ་ཊེ་ཤཱན་ཀི་ལི་ནིག་ཟེར་ཡོད་པས་ལགས། ལེཀ་ཊེ་ཤཱན་ཀི་ལི་ནིག་ནང་ལུ་ང་བཅས་མཁས་མཆོག་ཅིག་ཡོད་པས། ཨོམ་བྱིན་ཐངས་ཀྱི་སྐོར་ལས་ག་དེ་སྦེ་སྟོན་ནི་ཨིན་ན། མོ་དང་གཅིག་ཁར་སྦེ་སྦྱོང་བརྡར་བདུན་ཕྲག་གཅིག་གི་ནང་འཁོད་ནང་ཏེ་ཕར་དངོས་སུ་སྦེ་ར་ཨའི་འདི་ཚུ་འབད་སར་འགྱོ། ཏེ་ཁོང་ཚུ་གིས་ཨོམ་ག་དེ་སྦེ་བྱིནམ་མས་ག་བལྟ། ཆ་རོགས་འབད་ནི་གི་ག་ར་ཨ་ནི་མཁས་མཆོག་ནང་ལས་ལྷབ་ཞིནམ་ལས་ཏེ་གསོ་བའི་ལས་བྱེདཔ་འདི་ཚུ་ལུ་དེ་བཟུམ་གྱི་སྦྱོང་བརྡར་བྱིན་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ཝེསི་ཊརན་དང་སེན་ཊྲལ་རྫོང་ཁག་ནང་ལས་ཕར་ཏེ་སྦྱོང་བརྡར་འདི་ཚུ་ད་འཕྲོ་ན་ཧིང་གཞེས་ཧིང་ནང་ལུ་ང་བཅས་ཀྱིས་ཧ་ལམ་ཅིག་མཇུག་བསྡུ་ཡི་ཟེར་ཞུ་ནི་ལགས། ད་དུས་ཅི་མ་དངུལ་གསརཔ་ཐོབ་ཞིནམ་ལས་ད་ཕར་ཤར་ཁ་ཐུག་ཤར་གྱི་རྫོང་ཁག་ནང་ལས་ཕར་དེ་བཟུམ་གྱི་སྦྱོང་བརྡར་ལས་རིམ་འདི་ཚུ་བྱིན་ནི་གི་དེ་སྦེ་སྲིད་བྱུས་ཡོད་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་ཨོམ་ག་དེ་སྦེ་བྱིན་ནི་ཨིན་ན་ལྷབ་དགོ་པས། ཏེ་གསོ་བའི་ལས་བྱེདཔ་འདི་ཚུ་གིས་དེ་ནང་ཆ་རོགས་འབད་ཤེས་དགོ་པས་ལགས། ཨ་ནི་གཉིས་ཆ་ར་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་ལགས། ད་ཨ་ནི་ད་རེས་ནངས་པ་ལུ་སྟབས་མ་བདེཝ་ཅིག་ག་ཅི་ཐོན་དེས་ཟེར་བ་ཅིན་ཁྱབ་ཆེ་སུ་ཚབས་ཅིག་སྦེ་ར་འདུག་ལགས། ཨའི་འདི་ཚུ་ཨ་ལུ་སྐྱེས་ཞིནམ་ལས་དེ་ལས་ཨོམ་ཐོན་མ་བཏུབ་པའི་གི་དཀའ་ངལ་ཅིག་ལགས། ཏེ་ད་ཨ་ནི་དཀའ་ངལ་འདི་ད་འབདཝ་ད་ལུ་གསོ་བའི་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ཅིག་འབད་ལྟཝ་ད་དེ་གི་དཀའ་ངལ་འདི་ག་ཅི་ལས་བརྟེན་བྱུང་དོ་ཡོདཔ་ཨིན་ན། ཨ་ནི་སེལ་ནི་གི་དོན་ལུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན། ཨ་ནི་ཅིག་བཤད་གནང་པ་ཅིན་ཕན་ཐོགས་ནི་མས་ལགས། ཨའི་འདི་ཨ་ལུ་སྐྱེས་ཚརཝ་ཅིག་ར་ཨོམ་རྒྱོབ་རྒྱོབ་སྦེ་ཐོན་འོང་ཟེར་དེ་སྦེ་འདི་ད་མཐུན་རྐྱེན་ལེ་ཤ་འོང་ཟེར་འདི་ད་འདི་མི་བདེན་ཟེར་ཞུ་ནི་ལགས། ཉིནམ་གསུམ་བཞི་གི་རིང་འདི་ཨའི་མོ་ར་གིས་མི་ཤེས་ལགས། ཨོམ་ཐོན་དོ་ག་མི་ཐོན་དོ་ག། ད་མ་ཤེས་པའི་སྐབས་སུ་མི་ཐོན་དོ་འོང་ཟེར་མནོ་འགྱོཝ་མས་ལགས་ག་ར་གིས། ཏེ་ད་ཨ་ལུ་འདི་གདོང་ཁར་ཡོད། ཨ་ལུ་འདི་ངུ་སྡོདཔ་ད་ལུ་ད་ཨ་ལུ་འདི་ཏེ་ཨ་ལུ་ལྟོ་གོས་འདི་རྐྱངམ་ཅིག་འོངམ་མེན་མས་ལགས། ཨ་ལུ་འདི་གནས་སྟངས་གསརཔ་ཅིག་ནང་ལུ་ད་ཨའི་ཕོཝ་ནང་སྡོདཔ་ད་འདི་ད་ཚ་ཏོག་ཏོ་སྦེ་སྡོད་སྨོ་ལགས། གནམ་མེད་ས་མེད་སྐད་གོ་ནི་མེད། ཙང་ཙ་སྦེ་འདི་བཟུམ་གྱི་གནས་སྟངས་ནང་ལས་ཕྱི་ཁར་ཐོནམ་ད་ལུ་གནམ་མེད་ས་མེད་སྐད་གནམ་མེད་ས་མེད་འོང་། ཨ་ཙི་ཨ་ལུ་ཡང་འགྱང་ཡང་ཅིན་ཚདཔ་ཚ། ཨ་ནི་བཟུམ་གྱི་གནས་སྟངས་ནང་ལུ་ཨ་ལུ་འདི་ག་ཅི་ལས་བརྟེན་ཏེ་ངུ་དོ་འོང་། དེ་འབདཝ་ད་ཨའི་གིས་འདི་ད་ཨ་ལུ་འདི་ད་ཕོཝ་མ་འགྲངས་པར་ར་ངུཝ་མས་མནོ་སྟེ་ད་ངེའི་ཨོམ་མི་ཐོན་དོ་འོང་ཟེར་མནོ། འདི་མནོ་ཐངས་ཀྱི་ཁྱད་པར་ཅིག་ཨིན་ཟེར་ཞུ་ནི་ཨིན་ལགས། ཉིནམ་གསུམ་བཞི་དེ་ཅིག་གི་རིང་ལུ་ཨའི་མོ་ར་གིས་ ཨོམ་འདི་ཚུ་ཡང་གནམ་མེད་ས་མེད་ལྗིད་ཁོག་ཁོག་མི་འགྱོ། ཏེ་ཨོམ་ཡང་མི་ཐོན་དོ་བཟུམ་ཅིག་མོ་གིས་མནོ་བསམ་བཏང་། དེ་འབདཝ་ད་ལུ་ཉིནམ་གསུམ་བཞི་དེ་ཅིག་གི་རིང་ལུ་ཨ་ལུ་གི་ཕོཝ་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ག་དེམ་ཅིག་ཟེར་བ་ཅིན་ད་ང་བཅས་ཀྱི་མར་བལ་ཨ་ནི་བཟུམ་ཅིག་དེ་བཟུམ་ཅིག་ར་འོང་ལགས། ཨའི་མོ་ར་གིས་ག་དེམ་ཅིག་ཨོམ་བཟོ་དོ་ག་ཨ་ལུ་འདི་ལུ་ཀྲིག་ཀྲི་ལང་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་གིས་ཨོམ་འཚོལཝ་ད་འཚོལཝ་ད་ཡང་ཅིན་གྷན་ཊ་གཉིས་གསུམ་གྱི་བར་ན་ལུ་ཨོམ་གུ་བཀལ། ཨ་ལུ་འདི་ལུ་མ་བཏུབ་བཏུབ་སྦེ་ཨོམ་འཇིབ་བཅུག། དེ་འབད་ཚུགས་པ་ཅིན་ཨ་ལུ་འདི་ལུ་འདི་ད་ཐད་རི་བ་རི་ཨོམ་གྱིས་ལང་འོང་ཟེར་ཞུ་ནི་ལགས། ད་ཉིནམ་བཞི་ལྔ་དེ་ཅིག་གི་བར་ན་ལུ་ཨའི་མོ་ར་གིས་ད་འབདན་ཨོམ་ཐོན་དོ་བཟུམ་ཅིག་མོ་ར་གིས་ཚོར་འོང་ལགས། ཨ་ནི་འདི་ལས་རྐྱངམ་ཅིག་ད་ཨ་ནི་ད་ཉིནམ་གསུམ་དེ་ཅིག་གི་བར་ན་ལུ་མོ་གིས་ད་ཨོམ་ཐོན་དོ་བཟུམ་ཅིག་མོ་ཚོརཝ་ད་ལུ་དེ་ལས་འདི་ད་ང་བཅས་ཀྱིས་ཨོབ་ཕྱེ་གི་ཨོམ་འདི་ཚུ་བྱིན། བ་གི་ཨོམ་འདི་ཚུ་བྱིན་སྦེ་དེ་ལས་ཨ་ནི་བཟུམ་གྱི་ང་བཅས་ཀྱིས་ད་རང་བཞིན་གྱིས་ཨ་ལུ་ཨོམ་འཐུང་མི་འདི་འདི་ག་ང་བཅས་ཀྱིས་ཏེ་དེ་སྦེ་བཀག་ཆ་དེ་སྦེ་འབདཝ་མས་ཟེར་ཞུ་ནི་ལགས། ཏེ་ཨོམ་མི་ཐོན་ཟེར་མི་འདི་མི་བདེན། ཨ་ལུ་ཨའི་མོ་ར་གིས་ག་དེམ་ཅིག་ཨོམ་བཟོ་འོང་ག་ཨ་ནི་ཉིནམ་གསུམ་བཞི་གི་བར་ན་དེ་གིས་ཨ་ལུ་ལུ་ཚུལ་དང་མཐུན་སྦེ་ར་ལང་འོང་ཟེར་ཞུ་ནི་ལགས། ཨ་ལུ་འདི་ཕོཝ་རྒྱགས་ནི་གི་དོན་ལུ་སྨོ་ལགས། ད་གཟུགས་ཁམས་རྐྱངམ་ཅིག་མེན་པས་ལགས། སེམས་ཁམས་འཕྲོད་བསྟེན་ག་ཅི་གི་ཐད་ཁར་ལས་ར་འབད་དེ་འབད་ཟེར་ཅི་རུང་ཨའི་གི་ཨོམ་འདི་ཁག་ཆེ་ཟེར། ཏེ་ཨིན་ཟེར་ཅི་རུང་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་ནི་འདུག་སྨོ་ལགས། དྲག་དྲག་ན་ཨའི་ཨོམ་གྱིས་དུག་ཟེར་སླབ་པའི་སྒང་ལས་མཚམས་ཚོད་ཅིག་སྦེ་བྱིན་དགོ་པའི་གི་ལོ་རྒྱུས་ཨིན་པས་ལགས། ཨ་ལུ་ལུ་ཨའི་གི་ཨོམ་འདི་བྱིནམ་ད་ལུ་ཨ་ནི་མཚམས་ཚོད་འདི་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ག་དེམ་ཅིག་ལུ་རྩིས་འཇོག་འབད་དོ་ག་ཟེར་ལགས། དྲག་ར་དྲག་ན་ཨའི་གི་ཨོམ་འདི་དུག་ཟེར་མི་འདི་ད་དཔྱེ་གཏམ་མ་གཏོགས་ང་བཅས་ར་དངོས་སུ་སྦེ་ལག་ལེན་འཐབ་སྟེ་འདི་ཨ་ཙི་མི་བདེན་ཟེར་ཞུ་ནི་ལགས། ཨ་ལུ་འདི་ལུ་འདི་ཨའི་གི་ཨོམ་འདི་ག་དེམ་ཅིག་ཨ་ལུ་གིས་འཚོལ་འོང་ག་དེམ་ཅིག་ར་བྱིན་དགོ་ཟེར་ཞུ་ནི་ལགས། ད་ང་བཅས་ཨ་ལུ་སྐྱེས་ཚརཝ་ཅིག་འདི་ད་ཨའི་ཡང་མོ་ར་ཡང་གསརཔ་སྦེ་ཨ་པ་དང་ཨའི་གཉིས་ཆ་ར་གསརཔ་སྦེ་ཨ་ལུ་ཧེ་མ་ཁོང་གིས་ནམ་བྱིན་དགོཔ་ཨིན་ན་མི་ཤེས་པས་ལགས། ཨ་ལུ་ནམ་ཨོམ་འཚོལཝ་ཨིན་ན་མི་ཤེས་པས། ནམ་དང་ནམ་བྱིན་དགོཔ་ཨིན་ན་མི་ཤེས་པས། དུས་ཚོད་ག་དེམ་ཅིག་བྱིན་དགོཔ་ཨིན་ན་མི་ཤེས་པས། ཏེ་ཨ་ནི་ཊའིམ་ནང་ལུ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གིས་འདི་ནང་ཆ་རོགས་འབདཝ་ད་ལུ་འགོ་དང་པ་འདི་ང་བཅས་ཀྱིས་ཨ་ནི་སླབ་ཨིན་ལགས། གྷན་ཊ་གཉིས་གཉིས་བར་ན་བྱིན་ད་ཟེར། ཏེ་ཁོང་ར་ཡུདཔ་ཅིག་ལས་གྷན་ཊ་གཉིས་གཉིས་བར་ན་བྱིན་ནི་འབད་བའི་སྒང་ལས་ཡུདཔ་ཅིག་ལས་ཨ་ལུ་གིས་ཨོམ་འཚོལ་ཨིན་ན་ཨ་ལུ་ཕོཝ་དྲག་མེན་ན་འདི་ཁྱད་པར་ཤེས་དགོ་པས་ལགས། ཏེ་ང་བཅས་སྟོན་བྱིན་མི་ལགས། ཨ་ལུ་གིས་ཨོམ་འཚོལ་བ་ཅིན་ཨ་ནི་རྟགས་མཚན་སྟོནམ་ཨིན་ཟེར། ཨ་ལུ་ངུཝ་ད་རྐྱངམ་ཅིག་མེན་པར་ཨ་ལུ་གིས་ད་ཉལ་ཏེ་སྡོདཔ་ད་ལས་ཨ་ལུ་གིས་ཨ་ཙི་རེ་མིག་ཚོར་དོ་བཟུམ་ཅིག་མིག་ཏོ་མ་བགྱང་སྟེ་ར་འབད་རུང་ལགས། ཏེ་སྐབས་འདི་མིག་ཚོརཝ་ད་ལུ་ལགཔ་རེ་འཇུ། ཡང་ཅིན་ཁ་བགྱང་། ཡང་ཅིན་ཁ་ནང་ལས་ཁ་ཆུ་ཨ་ཙི་རེ་ཐོན། ཏེ་འདི་བཟུམ་འདི་འདི་ཚུ་ག་ར་ཨོམ་འཚོལ་བའི་རྟགས་མཚན་ཨིན་ཟེར། ཏེ་གྷན་ཊ་གཉིས་གཉིས་གསུམ་གསུམ་གྱི་བར་ན་འདི་བྱིན་དགོ། དེ་འབདཝ་ད་ལུ་ཨ་ལུ་གིས་རྟགས་མཚན་སྟོན་པ་ཅིན་དེ་འཕྲོ་ལས་ཨ་ལུ་ཐུག་སྟེ་ཨོམ་བྱིན་དགོ་ཟེར། ཏེ་ཨ་ལུ་ངུཝ་ད་ཚུན་ཚོད་སྒུག་སྟེ་མི་དགོ་ཟེར། དེ་བཟུམ་གྱི་གོ་བ་བརྡ་སྤྲོད་འབད་ཡི་ལགས། ཏེ་ཨ་ལུ་གིས་ག་དེམ་ཅིག་འཚོལཝ་ཅིག་ཨོམ་བྱིན་ནི་འདི་ང་བཅས་ཨིང་སྐད་ནང་འབད་བ་ཅིན་ཨོན་ཌི་མཱནཌ་ཕི་ཌིང་ཟེར་སླབ་ཨིན་ལགས། ཨ་ལུ་གིས་ག་དེམ་ཅིག་འཚོལཝ་ཅིག་བྱིན་དགོ། ཨ་ལུ་གིས་ག་དེམ་ཅིག་འཐུངམ་ཅིག་ད་ཨ་ལུ་གིས་སྐར་མ་5 ནང་ལུ་འཐུང་ཚརཝ་མས་ཟེར་བ་ཅིན་དེམ་ཅིག་འབད་བཞག། ཨ་ལུ་གིས་ད་ཆུ་ཚོད་ད་སྐར་མ་30 དེ་ཅིག་འགོརཝ་མས་ཟེར་བ་ཅིན་དེ་ལུ་ཡང་འཐུང་བཅུག་དགོ་ཟེར་ཞུ་ནི་ལགས། ཏེ་ཨོམ་མང་ར་མང་འདུག་ཟེར་མི་འདི་མི་བདེན་ཟེར་ཞུ་ནི་ལགས། ལགས། གཅིག་འདི་ཨ་ནི་ལགས། ད་ལྟོ་ནཱ་གིས་གསུངས་དོ་བཟུམ་འབད་བ་ཅིན་ཨ་ལུ་གིས་ཨོམ་འདི་ནམ་འཚོལཝ་ཅིག་འདི་བྱིན་དགོ་ཟེར། ད་ང་བཅས་ར་གཞུང་གི་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཧེ་མ་ཏེ་ད་སྐྱེ་དམན་གྱི་ངལ་རྩོལ་ཟླཝ་གསུམ་འབད་མི་འདི་ཟླཝ་དྲུག་གུ་སྦེ་ཟླཝ་དྲུག་གི་ནང་འཁོད་ལུ་འདི་ཁྱད་མིན་འདུག། ཨིན་ཟེར་ཅི་རུང་ཡང་ཏེ་ད་གསོ་བའི་གི་ཏེ་ད་གནས་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལོ་2 མ་ལང་ཚུན་ཚོད་ཀྱི་ནང་འཁོད་ལུ་ཏེ་ཨའི་གི་ཨོམ་འདི་ཁག་ཆེཝ་སྦེ་ར་དེ་སྦེ་བརྩིཝ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཟླཝ་དྲུག་གི་ནང་འཁོད་ལུ་འདི་ཁྱད་མིན་འདུག། ནཱ་ལས་ཕར་ད་ལྟོ་ར་ཟླཝ་ལོ་ཕྱེད་དང་གཉིས་དེ་ཅིག་གི་རྩིས་འདུག། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ལཱ་འབད་ས་གི་ས་གོ་ནང་བཟུམ་ཅིག་ར་འབད་རུང་ཡང་འདྲ་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཡང་སྲིད་བྱུས་དང་དེ་གི་རྒྱབ་སྐྱོར་རེ་དོ་རུང་ཁག་ཁ་བྱུང་དགོཔ་བཟུམ་སྦེ་མི་ཚོར་ག་ལགས། ད་ནཱ་ འདི་བདེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཨའི་འདི་ཚུ་ད་ང་བཅས་ཞི་གཡོགཔ་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚར་བའི་ངལ་གསོ་ཟླཝ་གསུམ་ལས་བརྒལ་མི་ཐོབ་པས་ལགས། ཏེ་སྤྱི་ལོ་2016ཨིན་ན་17ནང་ལས་འདི་ང་བཅས་ཞི་གཡོག་ལྷན་ཚོགས་ཁ་ཐུག་ལས་འདི་ཡར་སེང་སྟེ་སྦེ་ཟླཝ་གསུམ་ནང་ལས་ཟླཝ་དྲུག་གུ་བཀལ་ཡི་ལགས། དེ་འབདཝ་ད་ལུ་ང་བཅས་ར་སྒེར་དང་དེ་ལས་གཞན་ཡིག་ཚང་འདི་ཚུ་ནང་ལུ་འདི་ད་ལྟོ་ཡང་ཟླཝ་གཉིས་ཟླཝ་གསུམ་སྦེ་ར་འདུག་ལགས། ཏེ་ཨ་ལུ་འདི་ཟླཝ་གཉིས་དང་གསུམ་ནང་ལུ་འདི་ཨའི་གི་ཨོམ་རྐྱངམ་ཅིག་བྱིན་དགོ་པས། ཏེ་ཨའི་འདི་མོ་ར་འདི་ལཱ་ས་ལོག་འགྱོ་དགོ་པ་ཅིན་དེ་ལས་འདི་ཨའི་འདི་འཕྲལ་འཕྲལ་ར་དོ་རུང་ངལ་གསོ་ཏེ་ཕར་ཡིག་ཚང་ནང་ལས་ངལ་གསོ་མ་ཐོབ་ལོག་སྟེ་ཨ་ལུ་འབད་སར་ཨོམ་བྱིན་པར་འགྱོ་མ་ཚུགས་པ་ཅིན་འདི་ནང་ལུ་ཏེ་དེ་ལས་འདི་ཨོབ་ཕྱེ་གི་ཨོམ་འདྲཝ་བ་གི་ཨོམ་འདྲཝ་བྱིན་ནི་གི་ཉེན་ཁ་འདུག་ལགས། འདི་བྱིན་ད་པ་ཅིན་ཨ་ལུ་ལུ་འདི་ཕན་པ་བ་འདི་གནོད་པ་མངམ་ཨིན་ཟེར་ཞུ་ནི་ལགས། གནོད་པ་ག་དེ་སྨོ་ཟེར་བ་ཅིན་ནད་གཞི་འདྲཝ་མ་འདྲཝ་ཐོབ་ནི་གི་ལགས། འཕྲལ་འཕྲལ་སྐབས་ནི་མོ་ནི་ཡ་ཨ་ཝ་བཤལ་ནི་གི་ནད་གཞི། དེ་ལས་རྣམ་ཅོ་ལུ་རྣག་ཟགས་ནི་གི་ནད་གཞི། ཏེ་དེ་སྦེ་ཡར་སོངམ་དེ་ལས་ཨ་ལུ་ལེགས་ཤོམ་སྦེ་ཕོཝ་རྒྱག་ནི་མེད། ཡར་རྒྱས་གོང་འཕེལ་ལེགས་ཤོམ་སྦེ་འགྱོ་ནི་མེད། ཏེ་ཤུལ་ལས་ཨ་ནི་པའུ་ཌར་ཨོམ་འདི་ད་ཨོབ་ཕྱེ་འདི་འཐུང་ད་པ་ཅིན་གནམ་མེད་ས་མེད་ཉམ་ཐག། དེ་ལས་འདི་ཨ་ལུ་ཤུལ་ལས་འབདཝ་ད་ལུ་འདི་ཨ་ལུ་རྒྱགས་པ་ལུ་འགྱོ་བའི་སྒང་ལས་ཤུལ་ལས་ཏེ་གཅིག་ལས་གཅིག་ལུ་མ་འབོ་བའི་ནད་གཞི་ཟེར་སླབ་ཨིན། ང་བཅས་ད་ཁྲག་ཤུགས་ཀྱི་ནད་གཞི་གུ་རམ་གྱི་ནད་གཞི་དོན་ཧིང་གི་ནད་གཞི་ཐོབ་ནི་ལུ་ཡང་ཉེན་ཁ་མངམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཟླཝ་6་ཚུན་ཚོད་འདི་ད་ང་བཅས་ཞི་གཡོགཔ་ཚུ་ལུ་འདི་དེ་སྦེ་ངལ་གསོ་ཐོབ་པས། གཞན་སྒེར་དང་གཞན་ཡིག་ཚང་འདི་ཚུ་གིས་དེ་བཟུམ་ཅིག་གི་རྒྱབ་སྐྱོར་དེ་སྦེ་གནང་ཚུགས་པ་ཅིན་ཏེ་ང་བཅས་ར་འབྲུག་པའི་ཨ་ལུ་ག་ར་ལེགས་ཤོམ་སྦེ་ཕོ་རྒྱག་ལེགས་ཤོམ་སྦེ་ཡར་རྒྱས་གོང་འཕེལ་འགྱོ་ཤུལ་ལས་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་ནི་མས་ལགས། ལགས། ཐུགས་བདེན་པས་ལགས། ནཱ་གིས་གསུངས་དོ་བཟུམ་སྦེ་ད་ཤུལ་མ་ང་བཅས་ར་གི་རྒྱལ་ཁབ་འདི་ཏེ་ད་ག་དེམ་ཅིག་འོང་ནི་ཨིན་ན་འདི་ང་བཅས་ར་འབྲུག་མི་དབང་རིམ་བྱོན་འདི་ཚུ་གིས་བཟུམ་ཅིག་ར་འབད་རུང་ཡང་ཏེ་ཐུགས་འདི་ན་གཞོན་འདི་ཚུ་ལུ་གཏདཔ་ཨིན་ཟེར། ཤུལ་མ་རྒྱལ་ཁབ་ལུ་ཕྱག་ཞུཝ་ད་ལུ་སྒྲིང་སྒྲི་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་དང་ལམ་ལུགས་འདི་ཚུ་གི་ཐད་ཁ་ཐུག་ལས་ར་འབད་རུང་ཡང་ཏེ་དེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཐུགས་བཞེད་ཅིག་ཐེབས་སྦེ་གནང་དགོཔ་འདུག་ཟེར་སྨོ་ལགས། དེ་སྦེ་ཞུ་ནི་འདི་གཅིག་ཁར་ད་གཅིག་འདི་ལགས་ང་བཅས་ར་ད་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཨ་ལུ་འདི་ལུ་ཏེ་བཅུད་འདི་ཚུ་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཨའི་གི་ཏེ་ཟས་ཀྱི་སྤྱོད་ལམ་འདི་ལུ་ཡང་རག་ལས་པས་སྨོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་བསླབ་སྟོན་ཅིག་བསླབ་བྱ་ཅིག་ག་ཅི་ཡོད་ག་ཟེར་ཨའི་འདི་ཚུ་ལུ་ལགས། ཨ་ལུ་ཨོམ་བྱིན་པའི་སྒང་ཡོད་མི་གི་ཨའི་འདི་ཚུ་གིས་ཟས་ག་ཅི་ཟ་བཏུབ་ཨིན་ན་ག་ཅི་ཟ་མ་བཏུབ་ཨིན་ན་ཨ་ནི་ཅིག། ད་ང་བཅས་ར་འབྲུག་པའི་ལུགས་སྲོལ་འདི་འབད་བ་ཅིན་ཏེ་ཨ་ལུ་ད་ཨ་ལུ་སྐྱེས་ཚརཝ་ཅིག་ད་ཉིནམ་གསུམ་བཞི་གི་བར་ན་ལུ་ཨ་ལུ་ཇོན་ཌིས་ཐོབ་ནི་ཡོད་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། དེ་འབདཝ་ད་ལུ་ཨ་ལུ་ལ་ལུ་ཅིག་ཨ་ཙི་ཇོན་ཌིས་ཤུགས་ཐལ་བའི་སྒང་ལས་ང་བཅས་སྨན་ཁང་ནང་བཙུགས་སྦེ་དེ་ལས་ང་བཅས་ཨ་ནི་ཕོ་ཊོ་ཐེ་ར་པིསི་སླབ་སྦེ་ཨ་ནི་ལའིཊ་ནང་བཙུགས་དགོཔ་ཐོནམ་མས་ལགས། ཏེ་ཨ་ནི་ཇོན་ཌིས་མ་ཐོབ་ནི་གི་དོན་ལས་ཨ་ལུ་ཨའི་འདི་གིས་བཞེས་སྒོ་མ་འདྲཝ་འདྲཝ་མ་འདྲཝ་མ་ཟ་ཟེར་དེ་སྦེ་སླབ་སྲོལ་འདུག་ལགས། ཏེ་གཅིག་འདི་འབད་བ་ཅིན་ད་སྒོང་རྡོག་ཟ་བ་ཅིན་ཏེ་ཨ་ལུ་ཇོན་ཌིས་ཐོབ་པས་ལོ། ཏེ་ཨ་ལུ་ཨའི་གི་ཤ་ཟ་བ་ཅིན་དེ་ལས་ཚོད་བསྲེ་གི་རིགས་འབད་རུང་སེབ་ག་ཅི་ར་འབད་རུང་ཏེ་ཚོས་གཞི་སེབ་ཨིན་པ་ཅིན་ཏེ་ཨ་ནི་གིས་ཨ་ལུ་ཇོན་ཌིས་ཐོབ་པས་ལོ་ཟེར་དེ་བཟུམ་སླབ་སྲོལ་ལེ་ཤ་འདུག་ལགས། དེ་ག་ར་མི་བདེན་ཟེར་ཞུ་ནི་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། ཏེ་ཨ་ཙི་ཙི་ཏེ་དེ་ནང་ལུ་ཏེ་ཇོན་ཌིས་ཐོབ་པའི་གི་ནང་དེ་ནང་ལུ་ཨོམ་འདི་ལེགས་ཤོམ་སྦེ་ཨའི་གི་ཨོམ་ལེགས་ཤོམ་སྦེ་བྱིན་མ་ཚུགས། ཏེ་བྱིན་མ་ཤེས། ཏེ་ཨ་ལུ་གནམ་མེད་ས་མེད་ཉམ་ཤོར། དེ་ལས་ཨ་ནཱ་ལས་འབདན་ཇོན་ཌིས་ཐོབ་པས་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་ཟ། ཆུ་ཡང་ལེགས་ཤོམ་སྦེ་མ་འཐུང་། ཚུལ་དང་མཐུན་སྦེ་མ་འཐུང་འབད་བ་ཅིན་མོ་གིས་ཨོམ་ལེགས་ཤོམ་སྦེ་བཟོ་མི་ཚུགས། ཏེ་མོ་ར་གིས་ད་རུང་ཨོམ་ཡང་ལེགས་ཤོམ་སྦེ་བྱིན་མ་ཤེས། ཏེ་མོ་ར་གི་བཟའ་ཚང་ལས་འབད་རུང་འདྲ་ང་བཅས་ར་གི་གསོ་བའི་ལས་བྱེདཔ་ཚུ་ལས་འབད་རུང་འདྲ་མོ་གིས་ལེགས་ཤོམ་སྦེ་རྒྱབ་སྐྱོར་མ་ཐོབ་བཟུམ་ཅིག་འབད་བ་ཅིན་ཨོམ་ཡང་ལེགས་ཤོམ་སྦེ་བྱིན་མི་ཚུགས་ནི་མས། ཏེ་ཨ་ལུ་ཡང་གནམ་མེད་ས་མེད་ཉམ་ཤོར་བའི་སྒང་ལས་ཇོན་ཌིས་འདི་ཨ་ནཱ་ལས་ཐོབ་པས་ཟེར་ཞུ་ནི་ལགས། མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་ཟ། དེ་ལས་མོ་གིས་ཆུ་ལེགས་ཤོམ་སྦེ་མ་འཐུང་འབད་བ་ཅིན་ལགས། ཏེ་ཨའི་མོ་ར་ལུ་འདི་བཞེས་སྒོ་བཅུད་ཅན་ག་ར་ཟ་བཅུག་དགོ། ཆུ་ཡང་ལེ་ཤ་འཐུང་བཅུག་དགོ། མོ་ལུ་ཉལ་བཅུག་དགོ། ངལ་གསོ་བཅུག་དགོ། དེ་ལས་མོ་གི་ལཱ་ཁྱིམ་ནང་གི་ལཱ་འདི་ཚུ་ཡང་ག་ར་ད་བཞེས་སྒོ་འབད་ནི་འབད་རུང་འདྲ་ཏེ་ཕྱགས་དར་རྐྱབ་ནི་འབད་རུང་འདྲ་གོ་ལ་འཁྱུ་ནི་འདི་ཚུ་ག་ར་ཁྱིམ་བཟའ་ཚང་གཞན་འདི་ཚུ་གིས་འབད་དཔ་འདྲཝ་ཅིག་འབད་བ་ཅིན་མོ་གིས་འདི་མོ་ར་གིས་ངལ་གསོ་ནི་གི་དུས་ཚོད་ཐོབ་ནི་མས། ཨོམ་བྱིན་ནི་གི་དུས་ཚོད་ཐོབ་ནི་མས། ཏེ་ཨོམ་བྱིན་ནི་གི་ད་སྦྱང་བ་ལེགས་ཤོམ་སྦེ་ཚུད་འོང་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་རྒྱབ་སྐྱོར་གནང་དགོ་པས་གསུངམ་ད་རུང་ནཱ་སྨན་ཁང་ནང་སྡོད་པའི་རིང་ཁ་ལུ་འདི་ཏེ་གསོ་བའི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་རའི་གི་ལཱ་གཡོག་དང་འཁྲིལ་བའི་འགན་ཁུར་འདི་ཚུ་མ་བཏུབ་བཏུབ་སྦེ་གནངམ་འབད་ཞིནམ་ད་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ཨིན་པས་སྨོ་ལགས། ད་སྨན་ཁང་ནང་ལས་བཏང་ཁྱིམ་ནང་ལྷོད་པའི་སྒང་ལས་གཙོ་བོ་ར་ཏེ་ག་ལུ་རག་ལས་པས་ཟེར་བ་ཅིན་དེ་ནང་ལུ་ཡོད་པའི་གི་རང་གི་བཟའ་ཚང་ལུ་ལས་པས། དག་པ་ཅིག་ནཱ་གིས་ད་ཅི་གསུངས་གནང་སྟེ་ད་ཁོང་ཆ་ཁྱབ་ངལ་གསོ་བཞག་དགོ་པས། དོ་རུང་དེ་གུ་ཁག་ཁ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་བཟའ་ཚང་གི་ཁ་ཐུག་ལས་བཟའ་ཚང་ཟེར་སླབ་པའི་སྒང་ལས་ཏེ་དེ་ནང་རང་གི་ཕམ་འདུག། དེ་ལས་ཏེ་རང་གི་གཉེན་གྲོགས་འདུག་སྨོ་ལགས། ཨ་ནི་ཚུ་གི་ཁ་ཐུག་ལས་ཁོང་ཨམ་སྲུ་ཨ་ལུ་གི་ཨའི་ཏེ་ཨོམ་བྱིན་པའི་སྒང་ཨ་ལུ་ཨོམ་བྱིན་པའི་སྒང་ཡོད་མི་འདི་ཚུ་ལུ་རྒྱབ་སྐྱོར་ག་བཟུམ་ར་འབད་དགོཔ་འདུག་ག། ལགས། ང་བཅས་སྨན་ཁང་ནང་ལུ་ཨའི་འདི་ལུ་ཨོམ་ག་དེ་སྦེ་བྱིན་དགོཔ་ཨིན་ན་ཡང་ཅིན་ཨ་ལུ་མ་སྐྱེ་བའི་ཧེ་མ་ལས་ར་མོ་ར་གི་ཨ་ནི་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལུ་ར་མོ་ར་ཅེག་ཨཔ་ནང་འོངམ་ད་ལུ་ང་བཅས་ཀྱིས་ཨོམ་བྱིན་ཐངས་ཀྱི་སྟོན་བྱིན་ནི་ཡོད་ལགས། ཏེ་དེ་ནང་ལུ་ད་ཨའི་མོ་ར་རྐྱངམ་ཅིག་མེན་པར་ད་རྨགཔ་འདི་འོང་ཚུགས་པ་ཅིན་ཡང་ཅིན་མོ་ར་ལུ་ཨ་ལུ་སྐྱེས་ཚརཝ་ད་བདག་འཛིན་ག་གིས་འབད་འོང་ག། མོ་གི་ཨའི་གིས་འབད་འོང་ག་ཡང་ཅིན་ཨ་ཞེམོ་གིས་འབད་འོང་ག། མོ་ར་ཡང་གཅིག་ཁར་ཤོར། ཏེ་ང་བཅས་ཀྱིས་གོ་བ་བརྡ་སྤྲོད་གཅིག་ཁར་སྦེ་འབད་ཡོད་ལགས། ཨ་ལུ་འདི་ཨ་ནེ་སྦེ་བཟུང་དགོ། ཨོམ་གུ་ཨ་ནེ་སྦེ་བཀལ་དགོ། དུས་ཚོད་ཨ་ནེམ་ཅིག་ནང་ཨོམ་བྱིན་དགོ། དེ་ལས་ཨོམ་ལས་གཞན་ག་ནི་ཡང་བྱིན་ནི་མི་འོང་། ཏེ་གོ་བ་བརྡ་སྤྲོད་འདི་ཨའི་མོ་ར་ལུ་རྐྱངམ་ཅིག་མེན་པར་བཟའ་ཚང་ག་ར་ལུ་སྦེ་གཅིག་ཁར་སྦེ་ཕེ་མི་ལི་ཀའུན་སེ་ལིང་ཟེར་ཨ་ནེ་སྦེ་འབད་བའི་ཟེར་ཞུ་ནི་ལགས། ཨ་ལུ་སྐྱེས་ཚརཝ་ད་ལུ་ཡང་ཨའི་མོ་ར་ལུ་རྐྱངམ་ཅིག་མེན་པར་ད་མོ་ར་གི་བཟའ་ཚང་མོ་ར་གི་རྨགཔ་གཅིག་ཁར་བཞག་སྦེ་གོ་བ་བརྡ་སྤྲོད་གཅིག་ཁར་སྦེ་འབད་ཡོད་ལགས། ག་ཅི་སྨོ་ཟེར་ན་འདི་མ་འབདཝ་འདྲཝ་ཅིག་འབད་བ་ཅིན་ལགས། ཨའི་ལུ་གཅིག་སླབ་སྟེ་མོ་ར་ཁྱིམ་ནང་ལྷོདཔ་ད་ལུ་ཏེ་བཟའ་ཚང་གིས་སོ་སོ་སླབ་པའི་སྒང་ལས་འདི་རྟགས་མི་ཐོན་པས་ལགས། དེ་ལས་འདི་ནཱ་སྨན་ཁང་གིས་སོ་སོ་སླབ། ནཱ་ལས་ཡང་གསོ་བའི་ལས་བྱེདཔ་འདི་ཚུ་གིས་གཅིག་སླབ། ཕར་ད་ཨའི་དང་ཨ་པ་འདི་ཚུ་གིས་སོ་སོ་སླབ་སྡོདཔ་ད་ལུ་དེ་ལས་ཨའི་མོ་ར་འདི་དེ་ལས་ག་ལུ་རག་ལས་ན་མི་ཤེས་པས། ཨ་ནི་འབདཝ་ད་ལུ་ག་ལུ་བློ་གཏད་ན་མི་ཤེས་པས། ཨ་ནི་འབད་ནི་ང་བཅས་ཀྱིས་གཅིག་ཁར་སྦེ་འབོ་སྟེ་ར་སྨན་ཁང་ནང་སྡོདཔ་ད་ར་མོ་ར་ལུ་བདག་འཛིན་འབད་མི་འདི་ཁྱིམ་ནང་ག་འོང་ག། ཁོ་དང་མོ་ག་ཨིན་ན་ཨ་ནི་གཅིག་ཁར་བཞག་སྦེ་ར་ང་བཅས་ཀྱིས་གཅིག་ཁར་སྦེ་ར་གོ་བ་བརྡ་སྤྲོད་འབད་ཡོད་ཟེར་ཞུ་ནི་ལགས། ཏེ་གསོ་བའི་ལས་བྱེདཔ་འདི་ཚུ་གིས་ད་ཞིབ་འཚོལ་དང་བསྟུན་བསྟུན་གྱི་གོ་བ་བརྡ་སྤྲོད་འདི་ཏེ་ཕམ་གྱིས་འབད་རུང་འདྲ་མོ་ར་གི་རྨགཔ་འབད་རུང་འདྲ་བཟའ་ཚང་ག་ར་གིས་ཏེ་གཅིག་ཁར་སྦེ་ཏེ་གཅིག་མཐུན་སྦེ་ར་སླབ་པ་ཅིན་ ཏེ་ཨ་ནི་འདི་ཨའི་གིས་ཏེ་གཞན་གནམ་མེད་ས་མེད་དོགས་པ་ཆགས་ནི་དོགས་པ་མི་ཆགས་ནི་མས། ཏེ་མོ་གིས་ཏེ་བློ་གཏད་ཚུགས་ནི་མས། ཏེ་ཨོམ་ཡང་ལེགས་ཤོམ་སྦེ་བྱིན་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་དྲུང་འཚོ། ད་ཨ་ནི་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ད་ཨ་ལུ་ཁོང་ར་ལུ་རྐྱངམ་ཅིག་མེན་པར་འབད་ཞིནམ་ད་ཨའི་གི་ཨོམ་འདི་ཨ་ལུ་ལུ་བྱིན་ཐབས་འདྲཝ་ཅིག་འབད་བ་ཅིན་ཨའི་ཁོང་ར་ལུ་ཡང་ཕན་པ་ཡོད་ཟེར་བའི་གི་ལོ་རྒྱུས་རེ་དེ་སྦེ་ཤེས་ནི་འདུག། དེ་གི་ཐད་ཁར་ལྷོདཔ་ད་ག་དེ་སྦེ་ཨིན། འདི་བདེན་ཟེར་ཞུ་ནི་ལགས། ཨའི་མོ་ར་ལུ་ཡང་ཕན་པ་ལེ་ཤ་ཡོད། འདི་གཅིག་འདི་ད་ཨ་ལུ་སྐྱེས་ཚརཝ་ད་ལུ་ད་མོ་ཨམ་སྲུ་ནང་ལས་ད་ཨའི་གུ་ད་འགྱུར་བཅོས་འགྱོཝ་མས་པ་ལགས་མོ་ར་ཡང་། ཏེ་ཨོམ་འདི་བྱིན་ཚུགས་པ་ཅིན་མོ་ར་ཡང་སེམས་ཁམས་འཕྲོད་བསྟེན་ལེགས་ཤོམ་འགྱོ་ནི་དང་དེ་ལས་ཞིབ་འཚོལ་གྱིས་སྟོནམ་མས་ལགས། ད་ཨའི་མོ་ར་འདི་ཨོམ་ལོ་གཉིས་ཚུན་ཚོད་ལེགས་ཤོམ་སྦེ་ཚུལ་དང་མཐུནམ་སྦེ་བྱིན་ད་པ་ཅིན་མོ་ར་ལུ་ཡང་ཀེན་སར་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་འདི་མར་ཕབ་འགྱོཝ་ཨིན་ཟེར་ལགས། ཀེན་སར་ཨོམ་གྱི་ཀེན་སར་འབད་རུང་འདྲ་མོ་ར་གི་ཨ་ལུ་གི་ཚང་གི་ཀེན་སར་འདི་ཚུ་ག་ར་མར་ཕབ་འགྱོཝ་ཨིན་ཟེར་དེ་སྦེ་ཕན་པ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ལུ་ཕོཝ་ནང་སྡོད་པའི་སྒང་ལས་མོ་ཉམས་བཏང་འོང་མས་ལགས། ཉམས་བཏང་དེ་ལས་འདི་ཨ་ལུ་སྐྱེས་ཚརཝ་ད་ལུ་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་མོ་ལེགས་ཤོམ་སྦེ་ཨོམ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་ཆ་རོགས་འབད་ཚུགས། དེ་ལས་ཨ་ལུ་སྐྱེས་ཚརཝ་ཅིག་ད་ཨའི་ཨ་ལུ་གི་ཚང་ནང་ལས་ཨ་ཙི་རེ་ཁྲག་ཐོན་ནི་ཡོད་པ་ལགས། ཏེ་ཨ་ནི་འདི་ད་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཁྲག་ཐོན་ནི་ད་མོ་ར་གི་ད་ཁྲག་གི་ལྗིད་ཚད་འདི་ད་མར་ཕབ་འགྱོ་ནི་འདི་ཨེ་ནི་མི་ཡ་ཟེར་སླབ་ང་བཅས་ཨིང་སྐད་ནང་འབད་བ་ཅིན་ད་ཁྲག་ཧི་མོ་གོ་ལོ་བིན་འདི་མར་ཕབ་འགྱོ་ནི་འདི་ཚུ་ལས་ང་བཅས་ཀྱིས་བཀག་ཐབས་འབད་ཚུགས་ཞུ་ནི་ལགས། སོ་མོ་ར་གི་སེམས་ཁམས་འཕྲོད་བསྟེན་ཁྲག་མར་ཕབ་འགྱོ་ནི་གི་དེ་ལས་ཀེན་སར་འདྲཝ་མ་འདྲཝ་ལས་བཀག་ནི་གི་ད་འདི་ཚུ་གི་ཕན་པ་ལེ་ཤ་ཨའི་ལུ་ཡང་ཡོད་ཟེར་ཞུ་ནི་ལགས། ད་ཅི་འདི་ལགས་ཨ་ནི་ཁྱབ་ཆེ་ཏོག་ཏོ་སྦེ་ར་ཏེ་ད་ཁ་བདེ་གུ་ཅིག་བཀལ་དགོ་པའི་གི་ལོ་རྒྱུས་ནང་ག་ཅི་ཨིན་ན་འདི་ང་ཡིད་ལམ་མེད། ང་བཅས་ར་ཨ་ནི་ཨ་ལུ་དགུ་ཐོག་སྐྱེ་མི་གི་ཨམ་སྲུ་འདི་ཚུ་ཏེ་ཨོམ་གྱི་དགུ་ཐོག་འདི་སྨོ་ལགས། ཨ་ལུ་གི་ཨ་ནི་འཇིབ་ནི་འདི་ཨ་ནི་འཇིབ་དགོ་པས་ལགས། ཨོམ་དེ་ལས་སྦེ་འབད་ཞིནམ་ད་ལུ་འཐུང་དགོ་པས། ཨ་ནི་མ་འཐུང་པའི་དཀའ་ངལ་ཅིག་འདུག། ཏེ་ད་ལ་ལུ་ཅིག་གིས་སླབ་ཨིན་པས་ལགས། ཏེ་ཨ་ནི་འདི་ཏེ་ད་ཨ་ལུ་གི་ཨ་པ་འདི་ག་ཨིན་ན་ཏེ་དེ་ལུ་འགན་ཁུར་ཕོགཔ་ཨིན་ཟེར་ལགས། ཨ་ནི་མགུ་ཏོ་བཏོན་ནི་འདི་ཨ་ནི་གི་ཐད་ཁར་ལྷོདཔ་ད་བདེན་འཛིན་ཅིག་ག་དེ་སྦེ་ཡོདཔ་ཨིན་ན། ད་ངོ་ཚཝ་ལས་འདི་གལ་ཆེཝ་དམ་ཟེར་སླབ་དགོ་པས་སྨོ་ལགས། ཕན་པ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྦ་གསང་མེད་པར་གསུང་དགོཔ་ཁག་ཆེ། ཨ་ནི་གི་ཐད་ཁར་ལྷོདཔ་ད་ག་དེ་སྦེ། ལགས། ད་ང་བཅས་ར་མི་འདྲཝ་མ་འདྲཝ་སྨོ་ལགས། ལ་ལུ་ཅིག་གཟུགས་རིངམ་ལ་ལུ་ཐུང་ཀུ་ལ་ལུ་རྒྱགས་པ་ལ་ལ་ལུ་ཆ་ཀྲིང་ཀྲིང་སླབ་བཟུམ་སྦེ་ཨོམ་ཡང་ཨའི་གི་ཨོམ་ཡང་འདྲཝ་མ་འདྲཝ་འོང་ཟེར་ཞུ་ནི། ལ་ལུ་ཅིག་ཨོམ་སྦོམ་ལ་ལུ་ཨོམ་ཆུང་ཀུ་ལ་ལུ་ཅིག་གི་ཨོམ་གུ་ཕྱི་ཏོ་འདི་ཨ་ཙི་རིངམ་ཙམ་ཅིག་སྦེ་ལ་ལུ་ཐུང་ཀུ་ཙམ་ཅིག་སྦེ་ཨ་ནི་སྦེ་འདྲཝ་མ་འདྲཝ་ཡོད་མི་ནང་ལས་ག་བཟུམ་ཅིག་ཡོད་དེ་འབད་རུང་ཡང་ཨ་ལུ་གི་སྦྱང་བ་འདི་ཐོབ་པ་ཅིན་ལགས། ཨོམ་འཇིབ་ནི་གི་སྦྱང་བ་འདི་ར་ང་བཅས་ཀྱིས་བྱིན་ཚུགས་པ་ཅིན་ཨ་ལུ་གིས་ག་དེ་སྦེ་ཨོམ་ག་དེ་སྦེ་ཡོདཔ་ཅིག་ཨོམ་འདི་འཐུང་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ར་གཅིག་འདི་སླབ་སྲོལ་འདི་ཨོམ་སྤྱི་ཏོག་འདི་རྐྱངམ་ཅིག་འཇིབ་དགོ་ཟེར་ཅིག་ང་བཅས་ཀྱིས་དེ་སྦེ་མནོ་འགྱོཝ་མས་ལགས། དེ་མི་བདེན་ཟེར་ཞུ་ནི་ལགས། ཨོམ་སྤྱི་ཏོག་འདི་ཨོམ་ཐོན་ས་གི་ལམ་རྐྱངམ་ཅིག་ཟེར་ཞུ་ནི་ལགས། ཨོམ་འདི་ཕར་ནི་ཨོམ་གྱི་སྤྱི་ཏོག་གི་མཐའ་མ་ཡོད་མི་སྣབས་འདི་ག་ར་ཁ་ནང་བཙུགས་དགོ་ཟེར་ཞུ་ནི་ལགས། འདི་ག་ར་ཁ་ནང་བཙུགས་ད་པ་ཅིན་ཨོམ་འདི་ཚུལ་དང་མཐུན་པའི་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་སྤྱི་ཏོག་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་མི་ཐོན་ཟེར་ཞུ་ནི་ལགས། ཏེ་ཨ་ནི་སྤྱི་ཏོག་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་གུ་སྤྱི་ཏོག་གུ་ཡང་མ་ཐོན། ཡོདཔ་ཅིག་ལས་ཨོམ་ཚར་རེ་ཨ་ལུ་འདི་ཨོམ་གུ་བཀལཝ་ད་འདི་ཚ། དེ་ལས་འདི་ཨོམ་འཇིབ་མ་ཚུགས། དེ་ལས་འདི་ཨ་ནི་འགག་འགྱོ། ཁྲི་ཁྲི་སྐབས་འདི་ཨིན་ཕེག་ཤཱན་ཟེར་སླབ་པའི་ནང་ན་མེསི་ཊའི་ཊིསི་ཟེར་བྲེསཊ་ཨེབ་སེསི་ཟེར་སླབ་པའི་དེ་སྦེ་ནད་གཞི་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་ཡོད་ལགས། སོ་ཨོམ་གུ་བཀལཝ་ད་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་ཨ་ནི་སྣབས་ག་ར་འདི་ཁ་ནང་བཙུགས་དགོ་ཟེར་དེ་སྦེ་སྟོན་བྱིན་མི་ལགས། ཏེ་ཨོམ་སྤྱི་ཏོག་རིངམ་ཨིན་རུང་ཨིན། ཨོམ་སྦོམ་ཨིན་རུང་ཨིན། ཆུང་ཀུ་ཨིན་རུང་ཨིན། འདི་ཨོམ་ཡང་ལེགས་ཤོམ་སྦེ་ག་བཟུམ་ཅིག་ཨིན་རུང་ཨོམ་བཟོ་ཚུགས། ཏེ་ག་བཟུམ་ཅིག་ཨིན་རུང་ཨ་ལུ་གིས་འཐུང་ཚུགས་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་ཨའི་དང་ཨ་ལུ་གཅིག་ཁར་བཞག། ཁོང་གཉིས་ལུ་ལེགས་ཤོམ་སྦེ་མཐུན་ལམ་བཟོ་བཅུག། དེ་ལས་ཨོམ་འདི་ཁྲེ་ཁྲེ་ར་ག་འདྲ་གཉིས་གསུམ་གསུམ་གྱི་བར་ན་ཡང་ཅིན་ཨ་ལུ་གིས་ཨོམ་འཚོལཝ་ད་ཀྲིག་ཀྲི་སྦེ་ཨོམ་གུ་བཀལ། དེ་འབད་བ་ཅིན་ཨ་ལུ་གིས་སྦྱང་བ་ཚུད། ཨའི་གིས་སྦྱང་བ་ཚུད། ཨོམ་འདི་ཐོན་འོང་ཟེར་ཞུ་ནི་ལགས། དེ་འབད་བ་ཅིན་འདི་ད་ཅི་ང་གིས་ཞུ་མི་འདི་ནི་ཨ་པ་གི་འགན་ཁུར་ཨིན་ཟེར་སླབ་མི་འདི་སྨོ་ལགས། ང་བལྟ་བ་ཅིན་འདི་མི་བདེན་ཟེར་ཞུ་ནི་ལགས། ལགས་ལགས། ད་ཨ་ལུ་རོགས་ཟླཝ་ཚངམ་སྦེ་དེ་སྦེ་སྐྱེ་མི་གི་ཐད་ཁར་ལྷོདཔ་ད་ལུ་འདི་ད་སྟབས་མ་བདེཝ་ག་ནི་མིན་འདུག་སྨོ་ལགས། ཁྲེ་ཁྲེ་ང་བཅས་ར་ཨ་ལུ་ལ་ལུ་ཟླཝ་མ་ཚངམ་སྦེ་སྐྱེ་མི་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་ལུ་ཨའི་གི་ཨོམ་འདི་མ་པ་ལས་ར་ད་དགོཔ་འདི་ཁག་ཆེ་ར་ཆེ། ཨ་ནི་འབདཝ་ད་ལུ་གསོ་བའི་གི་ཁ་ཐུག་ལས་ད་ནཱ་བཟུམ་ཅིག་འབད་བ་ཅིན་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་ལུ། ད་ཨ་ལུ་ག་ར་ཟླཝ་ཚང་སྟེ་འདི་མི་སྐྱེ་ལགས། ལ་ལུ་ཨའི་མོ་ར་གི་གསོ་བའི་གནས་སྟངས་དང་འཁྲིལ་ཏེ་ལགས། ཡང་ཅིན་ཨ་ལུ་ལུ་ཉེན་ཁ་ཡོད་པ་ཅིན་ཟླཝ་མ་ཚངམ་སྦེ་སྐྱེ་དགོཔ་ཐོནམ་མས། ཏེ་འདི་ཚུ་ག་ར་ང་བཅས་ཨ་ལུ་ཟླཝ་མ་ཚངམ་འདི་ཚུ་ང་བཅས་ཀྱིས་ནི་ཨ་ལུ་ཚབས་ཆེན་གྱི་ལྟེ་བ་ཟེར་སླབ་སྦེ་ཨ་ལུ་སྨན་བཅོས་ཀྱི་ཚབས་ཆེན་གྱི་ལྟེ་བ་ནིའུ་བོརན་ICU་ཟེར་སླབ་སྦེ་ཨ་ནཱ་འབགཔ་ཨིན་ལགས། ཏེ་དེ་ནང་ལུ་ཨ་ལུ་གནམ་མེད་ས་མེད་ཟླཝ་མ་ཚངམ་འབད་བ་ཅིན་ཏེ་ཨའི་གི་ཨོམ་གུ་བཀལ་ཏེ་འབད་རུང་འཐུང་མི་ཤེས་ཟེར་ཞུ་ནི་ལགས། ཁོང་ར་ཏེ་འཐུང་ཡང་མི་ཤེས། ཏེ་ཨོམ་ཡང་ལེ་ཤ་སྦེ་བྱིན་མི་ཚུགས། ཨ་ཙི་རེ་གུ་ལུ་ཀོསི་བྱིན་དགོཔ་ཐོནམ་མས། ཏེ་དེ་བཟུམ་གྱི་གནས་སྟངས་ནང་ལུ་ད་ཨོམ་མ་པ་ལས་མ་བྱིན་པར་བཞག་ནི་མེད་ལགས། ཨ་ལུ་ཕར་སྐྱེས་ཚརཝ་ཅིག་ཨའི་གི་ཨོམ་ཨ་ཙི་རེ་1-2་ml་ཨ་ནི་སྦེ་བྱིན་ནི་འགོ་བཙུགསཔ་ཨིན་ལགས། ཏེ་བྱིན་དགོ་པའི་ཁག་ཆེ། ཏེ་རབ་བྱུང་པ་ཅིན་འདི་ཨའི་གི་ཨོམ་འདི་ར་འབག་ཤོག་ཟེར་དེ་སྦེ་སླབ་ཨིན་ལགས། ཏེ་ཨའི་མོ་ར་ལུ་ཡང་ད་ཨོམ་གུ་བཀལ་ནི་ཨ་ལུ་འདི་ཨོམ་གུ་བཀལ་ནི་མེད་པའི་སྒང་ལས་ ཨོམ་ཡང་ཚུལ་དང་མཐུན་སྦེ་ཐོན་མི་བཏུབ། དེ་ནང་ལུ་ང་བཅས་ཀྱིས་ཨོམ་ག་དེ་སྦེ་བརྩི་ནི་ཨིན་ན་ང་བཅས་ཀྱི་གསོ་བའི་ལས་བྱེདཔ་ཚུ་གིས་སྟོན་བྱིན་འོང་ལགས། ཨོམ་འདི་དེ་སྦེ་བརྩི་དགོཔ་ཨིན། ཏེ་ཧོད་ག་བཟུམ་ཅིག་ནང་བརྩི་དགོཔ་ཨིན་ན། ཏེ་དེ་ནང་ལུ་གཙང་སྦྲ་འཕྲོད་བསྟེན་ག་དེ་སྦེ་བསྟེན་དགོཔ་ཨིན་ན་ག་ར་ང་བཅས་ཀྱིས་སྟོན་བྱིན་མི་ལགས། ཏེ་རབ་བྱུང་པ་ཅིན་ཨའི་གི་ཨོམ་ར་བྱིན་མི། ཏེ་ད་ཨའི་གི་ཨོམ་འདི་མ་ཐོནམ་འདྲཝ་ཅིག་འབད་བ་ཅིན་ཨའི་མོ་ར་འདི་ན་སྟེ་ཡོད། ཨ་ནི་བཟུམ་ཅིག་གནས་སྟངས་ནང་ལུ་ང་བཅས་ཀྱིས་ད་སྲིད་བྱུས་གསརཔ་ཅིག་བཏོན་དོ་ལགས། ད་ང་བཅས་ཨིང་སྐད་ནང་འབད་བ་ཅིན་ཧིའུ་མེན་མིལཀ་བེངཀ་ཟེར་སླབ་ཨིན་ལགས། ད་ང་བཅས་སྨན་ཁང་ནང་ལུ་བླཌ་བེངཀ་ཟེར་སླབ་སྦེ་ད་ཁྲག་བཞག་ནི་གི་མཛོད་ད་བླཌ་བེངཀ་ཡོད་དོ་བཟུམ་སྦེ་ར་ང་བཅས་མིལཀ་བེངཀ་ནང་ལུ་ཨའི་ལ་ལུ་ཅིག་ཨ་ལུ་གིས་འཐུང་མ་ཚར་བར་ཨོམ་ལྷག་འཕྲོ་ལུས་མི་མས་ལགས། འདི་ཚུ་ག་ར་མ་དགོ་མི་ཨོམ་འདི་ད་ཕར་ཌོ་ནེཊ་འབད་ད་པ་ཅིན་ལགས། ང་བཅས་ཀྱིས་ཨོམ་འདི་ནད་གཞི་འདྲཝ་མ་འདྲཝ་ཅེཀ་རྐྱབ། དེ་ལས་པེསི་ཅུ་རའིཛ་ཟེར་སླབ་སྦེ་ཨ་ནི་འབད་སྦེ་ཏེ་ཨོམ་འདི་ཕར་ཕི་རིཇ་ནང་བཙུགས་བཞགཔ་ཨིན་ལགས། ཏེ་ཨ་ནི་ཨོམ་འདི་དགོཔ་ད་དགོཔ་ད་འདི་བཏོན་སྦེ་ཚ་ཏོམ་བཟོ་སྦེ་དེ་ལས་ཨ་ལུ་ལུ་བྱིན་ནི་གི་འདི་བཟུམ་གྱི་སྲིད་བྱུས་ཅིག་ང་བཅས་ཀྱིས་ད་ཧིའུ་མེན་མིལཀ་བེངཀ་ཟེར་མི་ཅིག་ད་ནཱ་ལུ་གཞི་བཙུགས་འབད་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ད་མ་དངུལ་རྒྱབ་སྐྱོར་རེ་ད་ང་བཅས་ཀྱིས་ཐོབ་ཚར་ཏེ་ཡོད། ཏེ་སྲིད་བྱུས་འདི་ད་ཁྲིད་འདི་ད་ཟླཝ་དྲུག་གི་ད་ཤུལ་མམ་གྱི་ཟླཝ་དྲུག་གི་རིང་ནང་ལུ་འདི་ང་བཅས་ནཱ་གཞི་བཙུགས་འབད་ནི་གི་ད་ཐབས་ཤེས་དེ་བཟུམ་ཅིག་ཡོད་ཟེར་ཞུ་ནི་ལགས། ལགས་ཐབས་ཤེས་ལེགས་ཤོམ་ཅིག་མས་ལགས། ད་འདི་ལེགས་ཤོམ་སྦེ་ར་འདི་གཞི་བཙུགས་འབད་ཚུགས་པའི་གི་ཏེ་སྨོན་ལམ་ང་རའི་གི་ཁ་ཐུག་ལས་དེ་སྦེ་ཡོད་ཟེར་ཞུ་ནི། ད་ཅི་ཁར་ད་ད་རིས་ཀྱི་ཏེ་ད་ཨ་ལུ་ལུ་ཨའི་གི་ཨོམ་འདི་ཁག་ཆེ་བའི་གི་སྐོར་ལས་དོན་ཚན་གྱི་ཐོག་ཁ་ལུ་ད་ང་རའི་གི་མནོ་བསམ་བཏང་ཚུགས་ཚུགསཔ་ཅིག་དང་ང་རའི་གི་རིག་པ་གིས་བདའ་ཟུན་ཚུགས་པའི་གི་དྲི་བ་འདི་ཨེམ་ཅིག་སྦེ་བཟོཝ་ཨིན་པས་ལགས། ནཱ་དྲུང་འཚོ་གི་ཁ་ཐུག་ལས་དོ་རུང་ཏེ་འདི་དང་འབྲེལ་བའི་གི་བསླབ་བྱ་ཏེ་ཁ་སྐོང་རེ་ཞུ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་མཇུག་ར་ཨ་ནི་གི་གོ་སྐབས་འདི་ཕུལ་གེ། ལོག་སྟེ་ར་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཨའི་གི་ཨའི་འདི་ད་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལས་ར་ད་མོ་ཨོམ་ག་དེ་སྦེ་བྱིན་ནི་ན་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཚུ་འབད་དགོ་ཟེར་ཞུ་ནི་ལགས། ང་བཅས་གསོ་བའི་ཁ་ཐུག་ལས་སྨན་ཁང་ནང་ལུ་ལགས། ཨོམ་ག་དེ་ཨ་ལུ་ལུ་ག་དེ་སྦེ་བཟོ་ནི་ན་ཨོམ་གུ་ནམ་དང་ནམ་བསྐྱལ་དགོཔ་ཨིན་ན་ག་དེ་སྦེ་བསྐྱལ་དགོཔ་ཨིན་ན་འདི་ཚུ་ག་ར་གོ་བ་བརྡ་སྤྲོད་ལེགས་ཤོམ་སྦེ་འབད། དེ་ལས་ཨ་ལུ་སྐྱེས་ཚརཝ་ཅིག་ཆུ་ཚོད་1་གི་ནང་འཁོད་ནང་ལུ་ཨོམ་བྱིན་ནི་འགོ་བཙུགས། དེ་ལས་འཕྲོ་མཐུད་དེ་སྦེ་མོ་ར་ད་ཁྱིམ་ནང་མ་བཏང་མི་ཧེ་མ་མོ་ལུ་ལེགས་ཤོམ་སྦེ་རྒྱབ་སྐྱོར་འབད་ཞིནམ་ལས་མོ་ར་གིས་ཨོམ་བྱིན་ཚུགསཔ་ཅིག་བཟོ་ཚུགསཔ། དེ་ལས་ཁྱིམ་ནང་ལྷོདཔ་ད་ལུ་ཡང་ད་བཟའ་ཚང་ག་ར་གིས་མོ་ལུ་རྒྱབ་སྐྱོར་ལེགས་ཤོམ་སྦེ་བྱིན། དེ་ལས་འཕྲོ་མཐུད་དེ་སྦེ་མོ་གི་ཨོམ་གྱི་དཀའ་ངལ་རེ་ཐོན་ཡང་ཅིན་ཨོམ་མ་ལངམ་ཡང་ཅིན་ཨོམ་གུ་མ་ཐོན་ཡང་བཟུམ་གྱི་དཀའ་ངལ་རེ་ཐོན་པ་ཅིན་མོ་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་མ་བཏུབ་བཏུབ་སྦེ་རྒྱབ་སྐྱོར་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ཚུན་ཚོད་མོ་གིས་ཨའི་གི་ཨོམ་འདི་རྐྱངམ་ཅིག་བྱིན། གཞན་བཞེས་སྒོ་ག་ནི་ཡང་མ་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ནང་ལས་ལྟོ་འདི་ཚུ་འགོ་བཙུགས་ཏེ་ར་འབད་རུང་ལོ་གཉིས་ཚུན་ཚོད་ཨོམ་ལེགས་ཤོམ་སྦེ་བྱིན་ཚུགས་པ་ཅིན་ཏེ་ཨའི་ལུ་ཡང་ལེགས་ཤོམ་སྦེ་ཕོ་རྒྱས་ཏེ་འགྱོ་འོང་། ཡར་རྒྱས་གོང་འཕེལ་ག་ར་ལེགས་ཤོམ་སྦེ་འགྱོ་འོང་། ཏེ་ཤུལ་ལས་འབད་རུང་ནད་གཞི་འདྲཝ་མ་འདྲཝ་ཡང་མི་ཐོབ། ཤུལ་ལས་ཨ་ལུ་སྦོམ་འགྱོ་སྟེ་རིག་པ་ཡང་གསལ་དྲགས་འོང་ཟེར་ཞུ་ནི། ཏེ་ང་བཅས་ཀྱིས་འདི་ཚུ་ག་ར་འབད་ཚུགས་པ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ང་བཅས་ར་གཞུང་ལུ་ཕྱག་ཞུ་ཚུགསཔ་ཅིག་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཅིག་བཟོ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་དེ་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དང་གཅིག་ཁར་ལུ་ཏེ་ད་ལྟོ་ནཱ་ཌོག་ཊར་གྱི་ཁ་ཐུག་ལས་གསུངས་མི་གི་ཏེ་ད་དོན་ཚན་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཞིནམ་ལས་ང་བཅས་ར་ཏེ་ཨམ་སྲུ་ཨ་ལུ་གི་ཨའི་འདི་ཚུ་གིས་ཏེ་བསླབ་སྟོན་འདི་དང་འཁྲིལ་ཏེ་སྦེ་ཕྱག་ལཱ་གནངམ་ད་འདྲཝ་ཅིག་འབད་བ་ཅིན་ཏེ་ད་ཅི་དྲུང་འཚོ་གིས་གསུངས་དོ་བཟུམ་སྦེ་ང་བཅས་ར་གི་མ་འོངས་པའི་གི་ཏེ་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་ཨིན་མི་གི་ཏེ་ད་ལྟོ་ཕོ་རྒྱས་པའི་སྒང་ཡོད་མི་གི་ཨ་ལུ་འདི་ཚུ་ག་ར་ཏེ་གཟུགས་ཁམས་སེམས་ཁམས་ག་ཅི་གི་ཐད་ཁར་ལས་ར་འབད་དེ་འབད་ས་ཅིག་རུང་སྒྲིང་སྒྲི་སྦེ་འོང་ནི་གི་གོ་སྐབས་འདུག་ཟེར་ཞུ་ནི། དང་གཅིག་ཁར་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རའུ་གོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་10་ནང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་223260000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18་ལས་60་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡནམ་སྦེ་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྦྱོང་བརྡར་དགོས་མཁོའི་དོན་ལུ་གྲོས་བསྟུན་པ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས, and a very warm welcome to the English News Bulletin of the BBS with me, Tilley Yangchen Dorji. Let's take a look at the headlines. Smartphones linked to most cybercrime. FDI projects rise as investments expand beyond hydropower. And flash flood sweeps parts of northern Nepal, resulting in casualties. Now the details. Bhutan's crime scene is no longer confined to the streets, homes, and businesses, mobile phones are becoming an increasingly common tool for cyber-related offences. According to the Royal Bhutan Police's Statistical Yearbook 2025, the country recorded nearly 160 cyber-related criminal incidents last year. Most involved fraud, identity theft, online scams, harassment, and impersonation carried out through the ordinary smartphones. The message received online may look harmless: a delivery notification, a price announcement, and an online shopping offer, or perhaps a request for one-time password, OTP. But behind an ordinary-looking message can be carefully designed attempt to gain access to personal information or money. And the police figures show that these kind of offences are increasingly changing Bhutan's crime landscape. Of the 159 cyber-related cases, 116 involved computer-related fraud and forgery, making up 73%. Another 42 cases involved content-related acts, including harassment, defamation, and blackmail. One case involved an offence against the confidentiality, integrity, and availability of computer systems. Financial fraud was the most common. OTP and banking fraud accounted for 30 cases, followed by identity theft and account takeover with 26 cases, and online financial fraud with another 26 cases. Online marketplace scams were also significant with 24 cases. Other offences included cyber stalking and online harassment, online defamation, online gambling, impersonation, blackmail and sextortion, and online investment scams. Social engineering, where offenders manipulate or deceive a person into giving away information or taking an action, was the most common method. OTP theft through social engineering accounted for 28 cases. This was followed by online harassment and defamation with 22 cases, followed by fake online marketplaces with 19 cases. Police also recorded 14 cases involving the misuse of CID or voter card details in the CPMS or BMS system. Mobile phone is at the center of the offences committed. Mobile phones featured in 126 cyber-related records, or 86.3% of cases where technology was recorded. This means the device people use every day to communicate, shop, make payments, and access their bank accounts is also becoming a common tool in cyber-related crime. For many victims, cybercrime does not end with suspicious message or a compromised account. It can result in lost money. The police recorded financial loss in 104 of the 159 cases, or 65.4% of all cyber-related incidents. Another 55 cases did not involve monetary loss. The yearbook, however, does not provide the total amount of money lost through these cases. And the risk is not confined to one place. Thimphu recorded the highest number of cyber-related cases at 61. This accounted for 38.4% of the national total. Chukha followed with 27 cases, while Sarpang recorded 11 cases. The report suggests that cybercrime is not an urban problem. As online banking, digital payments, and social media and online shopping become more common, the risks of cyber-related offences are also reaching smaller communities. With cameraman Phup Tashi, Tashi Dekar, BBS News. For the first time, close to 100 entrepreneurs, investors, and business leaders from around the globe are gathered in Thimphu as part of a global startup program, Easy Residency. Organized by Easy Labs, a global investment company, the event supports early-stage founders through access to peers, mentors, investors, and a global founder network. These entrepreneurs, investors, and institutional leaders have gathered in the capital for the second and final phase of the incubation program. Called the Convergence, the flagship gathering will see companies present their business ideas to investors, along with leadership sessions and closed-door discussions. The conversations focus on the future of cross-border payments, financial technology, and artificial intelligence. The series of the event will have demo day to showcase all the 30 projects. And then there's a panel discussion by different leadership and share the insights. And tomorrow there will be round table where we'll have very dedicated group to focus on intimate discussion. So among the 30 companies we incubated, there are more than half of the companies are focused on stablecoin and the payment stack. They are from Latam. They are building some applications in payment applications in India, and they are solving the payments problems in Africa. According to Easy Labs, the programs runs for 10 weeks. The first half is online and the second half as a residency program in Bhutan, where the ideas will take shape. The company incorporated here in Bhutan will continue to grow. They may hire people here, work with the students to offer future jobs here. And also, there will be more partnership happen around this different payment stack. We're also working with GMC around the data center, which is a very important infrastructure for AI and for the future trade, AI trading, agentic trading area. The conversation will continue, and potentially there will be more business we'll bring into Bhutan. Earlier known as Binance Labs, Easy Labs has supported over 300 projects in more than 25 countries. According to the press release from the Gelephu Mindfulness City Authority, the residency comes at a time when Bhutan, through the GMC, is building new platforms to connect its economy with global capital, technology, entrepreneurship, and talent. What we see Bhutan differently is it represents something increasingly rare in the new digital world, the courage to optimize for long term, the openness to build new systems, and the wisdom behind to measure progress not only by economic growth, but also by the impact to the people and the society. The convergence, which began yesterday, will conclude on Friday. Events like the convergence reflect Bhutan's growing engagement with the global technology and investment world as the country positions itself for a new chapter of technology-driven growth, one it hopes to build on its own terms, grounded in Bhutanese values. Namgay Wangdi, BBS News. Foreign investments in Bhutan is slowly moving beyond hydropower. The number of approved FDI projects rose to 21 last financial year, with more projects coming in manufacturing and services. While hydropower still accounts for almost all of the investment values, the government says the growing number of projects in other sectors could help create jobs, boost exports, and diversify the economy. For years, hydropower has been at the center of foreign investment in Bhutan. However, increasingly, foreign investors are looking at other parts of the economy too. According to the Annual Industry Report 2025 to 2026, the government approved 21 foreign investment projects in the last financial year. This is up from 17 the previous year and eight in 2022 to 2023. 19 of the 21 projects were outside hydropower, with combined investments of about 3.1 billion ngultrum. The report says the increase was driven largely by growth in manufacturing and services. FDI approvals in production and manufacturing increased from eight projects in 2024 to 2025 to 10 last year. In services, approvals increased from nine to 11. Projects such as Greenovation Centre and Himalayan Agarwood are among the FDI-backed investments. The Department of Industry says the number of projects show that foreign investment is gradually expanding beyond hydropower, even though hydropower continues to dominate the overall investment value. Two hydropower projects account for 162.5 billion ngultrum of the total 165.6 billion ngultrum in approved investment. The FDI approved projects are expected to create around 700 jobs. In its written response, the department says, "We have identified priority sectors with strong investment potential, such as tourism, agribusiness, ICT and digital services, manufacturing, renewable energy, education, and high-value niche industries, and have investable project pipelines for most of the sectors." The department is promoting these opportunities through international investment summits, overseas roadshows, investor outreach programs, and close engagement with Bhutanese embassies and international partners. Meanwhile, the FDI Rules and Regulations 2025, introduced in August last year, have also eased several requirements for foreign investors. The department is also working to improve the investment climate by streamlining approval processes, strengthening aftercare services, improving the Invest Bhutan portal, and addressing regulatory and operational challenges faced by investors. However, the number of FDI registration certificates issued fell from 62 to 33 during the same period. The department says the value and number of approved projects still indicate continued investor interest in Bhutan. With manufacturing and services accounting for a growing share of FDI projects, the department says that Bhutan is making progress towards attracting investment beyond hydropower. However, the latest figures also show that hydropower continues to have a major influence on the overall value of foreign investment coming into the country. With camera person Phub Tashi, this is Sonam Yuden for BBS News. For families in Chubarthang village of Sarpang, water was once something they had to share and wait for. Today, a steady supply reaches almost every household thanks to two reservoirs built with support from the Tarayana Foundation. For Pema Lhaden, the change is easy to see. Water now flows directly from the tap in her kitchen, a convenience that was not possible for many families here just a few years ago. ཧེ་མ་འདི་ཆུ་མ་ལང་པ་འདི་ཡོད་པ་ལགས། ད་ཨ་ནི། Today we have a good and reliable supply of water from the reservoir. It is enough for our household needs, and we can also use it to grow vegetables during winter. This has made life much easier for us. ད་ཊེང་ཀི་གཉིས་ཡོད་པ་ལགས། And the benefit extends beyond drinking and household use. Around 28 households in the village are now receiving water from the two reservoirs, giving families a more dependable supply for their daily needs and kitchen gardens. ཨུ་ཚུ་ཁ་གི་གནམ་མེད་ས་མེད་ཕན་ཐོགས་པ་ལགས་ཨི་ཁ། The water situation in the village has improved a lot with the support of the Tarayana Foundation. We now have a more reliable supply, which helps us not only with our daily household needs, but also with growing vegetables. But getting water was once a very different experience. Before the reservoirs were built, two or three households often had to depend on a single tap. Water was supplied only at certain times, making it difficult to manage daily household needs. The village had only a 3,000 litre tank built by Gewog administration. As the number of households increased, the small tank could no longer keep up with demand. ཧེ་མ་འབད་བ་ཅིན་གུང་པ་གཉིས་གཉིས་གསུམ་གསུམ་བསྡོམས་སྦེ་ཆུ་ཊེབ་རེ་རེ་ཙམ་ཅིག་སྤྲོད་དེ་དེ་གིས་ཏེ་ཞུ་ནི་ལགས། ད་ད་རེས་ནཱ་གི་ཆུ། Earlier, two to three households had to share one water tap, and the supply was limited. With the support of the Tarayana Foundation, every household now has access to water, and many have connected the supply directly to their homes. We are grateful for this support. ད་ད་རེས་ནཱ་ལུ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་སྦེ་ར་ད་ཁོང་ར་གིས་བསམ་སྟེ་ར་ཡོད་ཟེར་ཞུ་ནི་ལགས། The two 30,000 litre reservoirs were constructed in 2023. 3 years on, they continue to collect and distribute water from above the village, turning what was once a shared and limited resource into a more reliable supply for Chubarthang's families. For Karma Wangdi and Pasa Dorji in Gelephu, this is Pasa, BBS News. Remarkable work there by the Tarayana Foundation. Next time you visit Haa, you'll be in for a surprise. For nearly 30 years, there have been only two automobile workshops to choose from. But that is set to change as the workshops move to a new site in Tsulungkha, 5 kilometers from the town. The clanking of metals and repair works have long been familiar sounds in the heart of Haa town. These workshops have fulfilled every need of the district with nearly 3,000 households. For this is the only place to bring in cars for repair. As per the Local Area Plan 2018, this area falls within the cottage and small industry zone. It also requires the automobile workshops to be at least 3 kilometers from town. Looking at the area, it does need some change, and that change is coming soon. This is the new location at Tsulungkha. New players are already setting up shop here with the structures now complete. There will be 13 of them. The relocation was first discussed in 2020, and one year later, the district chose this place. Spanning little more than 4 acres, this new area is expected to include space for automobile workshops, car washing, and fabrication. The district says the dedicated site will reduce congestion, noise and pollution in Haa town while providing a more organized space for automobile businesses by October. It means the two existing workshops have just 2 months before competition heats up in Haa's small market. Our operations have already been affected with the added distance, and the addition of more workshops has further impacted our profits. At this point, we cannot expect profit. If we decide not to continue, it would mean giving up the work we have been doing all our lives for almost 30 to 40 years. We raised our children through this work, and it is the only livelihood we know. However, we have to follow the government's advice. སྟབས་མ་བདེཝ་ང་བཅས་ཝརཀ་ཤོབ་བཙུགས་མི་ལུ་མེན་པར་ཞིནམ་ད་ག་རི་བཟོ་མི་ལུ་སྟབས་མ་བདེཝ། It will be inconvenient for both workshop and vehicle owners. Haa already has very few vehicles, so the distance could affect the business. We respect the decision and have started construction. However, our concern is flooding, and we hope the district provides adequate flood protection in the area. ཏེ་ཆུ་བྱ་རྐྱབ་དོ་ང་བཅས་ཁ་ཐུག་ལས་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། The engineering sector says a flood management plan prepared so far found no immediate threat to the site because of existing protective structures. However, they will continue working with relevant agencies on long-term flood mitigation measures. As Haa prepares for a more organized automobile hub, the challenge now is whether the town's small market can support more workshops. For Karma Samten Wangda in Haa, this is Tanden Phuntsho for BBS News. As per the latest update, 8 p.m. onwards, at least 72 people across seven districts in Nepal have been killed after a massive flash flood hit northern Nepal today. The flood struck Rasuwa district near the Nepal-China border, sweeping away homes, roads and bridges. The sudden surge entered the river from the Tibetan side at around 9 this morning. Officials believe the flood was caused by melting snow. Authorities have warned people living along rivers to move to safer areas. The army, police and disaster response team have been deployed for search, rescue and relief operations. Our heart goes out to the people in Nepal during these very difficult times. A reminder of the headlines. Smartphones linked to most cybercrimes. FDI projects rise as investment expands beyond hydropower. Flash flood sweeps parts of northern Nepal, resulting in casualties. And in our weather forecast brought to us by the National Center for Hydrology and Meteorology, mostly cloudy to cloudy weather with light rainfall is expected across the country. You can also expect moderate rainfall likely over southern regions, isolated parts of the southern regions during the next 3 days. Thunderstorms accompanied by lightning are also likely over isolated parts of southern region during the next 3 days, so do take care of yourselves la. On behalf of the team bringing you the news and programs, thank you very much for tuning in. Please do look us up on the various social media handles that we have, and also give us a like and follow. We're also on our website, www.bbs.bt, and all our news are there, so do check us out there. Thank you la. The Bhutan Development Bank invites sealed quotation from interested and eligible national bidders for the hiring of consultancy firm for conducting training needs assessment. The detailed terms and conditions can be purchased from the procurement section during office hours. The last date for submission of quotation is at 11 a.m., September 28, 2026, and shall be opened on the same day at 11:30 a.m. For further information, email at procurement.mailinglist@bdb.bt. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02-322-600 during office hours or visit www.bbs.bt. Kuzuzangpo and greetings to you all. Today we are talking about exclusive breastfeeding. It means exclusively breastfeeding your child for 6 months, strictly feeding them breast milk and nothing else, not even water. Experts around the world recommend this, including UNICEF and WHO. Today, to understand why this is important and the challenges surrounding it, we have Doctor Dinesh Pradhan with us from the National Referral Hospital. Thank you for joining us today, la. Thank you for having me. To start off, Doctor, would you tell us why is exclusive breastfeeding important, la? Exclusive breastfeeding means that a baby needs only breast milk feeding for the first 6 months. It also means that baby does not require any other food or water for the first 6 months, because the breast milk contains all the right nutrients, adequate water that a baby requires for the first 6 months. But then if a baby falls sick and is recommended some medicines, those can be given. Baby can be given supplemental vitamins, but nothing else apart from that. No other foods, no other additional water. So that is what is called exclusive breastfeeding. When we are talking about breastfeeding, how important is the early initiation, especially the golden hour, la? Right after a baby is born, we cut the umbilical cord. Yes. And immediately after cutting the cord, the baby stops getting a continuous glucose supply from the mother. And the baby's blood sugar levels start falling. By about 1 or 2 hours, they reach a very low level. If we don't feed the baby after that, then the baby's at risk of having brain damage, having very low blood sugar levels. So to prevent that, we advocate for initiating breastfeeding within 1 hour. So that is within the golden hour. In the first 1 hour, the baby transitions from a baby, one who is not breathing, to somebody who has to breathe air, and then has to learn how to feed from an external source, the mother. So the transition is very important. So we ensure that the baby breathes on its own and then feeds on its own. So we want to do both within the first 1 hour. To do that, right after a baby is born, we put the baby onto the mother's chest and abdomen. And we dry the baby. We do everything on the baby's mother's abdomen. We dry the baby, we put a cap on, we remove the wet clothes, and then we let the baby and the mother be together for at least 90 minutes together. And we cover the baby with a dry cloth, the mother can hold her baby. And during that time, a baby does something very amazing, which we call a breast crawl. So the baby instinctively starts looking for the breast, because around the nipple, there is a black area, which we call the areola. There are glands there which secrete a substance, which is quite similar in smell to the amniotic fluid which surrounds the baby, when the baby is in the mother's womb. So by instinctively looking for the similar kind of smell, and also by, the areola becomes quite dark during pregnancy. So looking for something which is quite darker color compared to the surroundings, and then which is a familiar smell, baby starts crawling towards the breast. And we should allow the baby to do that. And within the first 1 hour, baby would have, you know, has also gone through this difficult process of delivery along with the mother. So the baby rests for a while, will crawl for a while, and then, you know, go towards the breast. And by 1 hour, happens to latch onto the breast and start breastfeeding. So we should allow this process to happen, and by keeping the baby in skin-to-skin contact right after delivery, we ensure that this happens naturally. Now, when we are talking about breastfeeding, how frequently should a mother breastfeed? So initially, when, especially to a first-time mother, we tell them, to the couple, to keep feeding about every 2 hours until they are used to the baby's feeding cues. So the baby will give indications when baby is hungry, and these have to be taught to the new couple, to the new parents. So not only to wait till the baby cries. A crying is a very late sign of a baby wanting to feed. A crying baby will have to be calmed down, then only feed. So a baby will show initial signs, like if a baby is sleeping, baby will start stirring, you know, making sounds, smacking the lips, yawning. And if their hands are near the mouth, then baby will start putting the hands in the mouth. If some cloth is nearby, baby will start sucking on the cloth. So these are early signs of baby wanting to breastfeed. So if the mother or the father sees these signs, they should immediately pick up the baby and feed. So this is what we call knowing the feeding cues and feeding on demand. They can, if the baby is not waking up, they can wait for about 2 hours and then wake up the baby for feeding if the baby is not showing any feeding cues. Or wait for another hour. By 3 hours, they should not delay anymore. They should wake up the baby, maybe change the diaper, undress the baby, and then put the baby on skin-to-skin contact, then wake up the baby and feed the baby. So 2 to 3 hours, every 2 to 3 hours, or whenever the baby shows feeding cues. When you are talking about feeding a child, there is a common perception among the general public that sometime a mother will not produce a milk enough. Would you talk on that a little bit? Yes. It is a misconception because as soon as the mother becomes pregnant, she starts secreting these hormones which prepare the breast for breastfeeding. So the breast will enlarge, the areola, like I said, will become darker, and milk is actually produced even before the baby is born. So when the baby is born, the milk is already there in the breast under influence of all these hormones. Just that the other hormone which appears after the baby is born, which is known as oxytocin, which in common terms we also say the love hormone, is not secreted until the baby is born. So the milk does not come out. But under the influence of other hormone, which is known as prolactin, the milk is already produced and it is in the breast. So whenever a baby is born, at any month of pregnancy, 6 months, 7 month, 9 month, the milk is already there. Only when the baby is born, the oxytocin comes in, the love hormone, and then the milk comes out. Initially, for the first, maybe the first 3 days or so, the milk will not come in, you know, large amounts. And it is for a reason. The baby's stomach is very small for the first, maybe first 1 week. For the first day, let's say it's about the size of a marble. And whatever milk the baby, mother produces, when we express, it will seem like she is only producing drops. That itself is enough for the baby. And most mothers will not feel the heaviness, most mothers will not feel the fullness of the breast. She will not have a lot of milk production, so she'll feel the baby will be crying, and then the mother feels, "Oh, I'm not getting so much, producing so much of milk, the baby is hungry, maybe I'm not fit to be a mother, maybe I'm a failure as a mother, maybe I need to give something else." So that is when somebody, the family may pressure her to give formula milk or give water or any other substance. I just want to reinforce the message that the baby should be put to the breast as frequently as possible for the first few days. For the mother to get used to the whole breastfeeding experience, for the baby to learn how to feed, and the mother and baby to make a bond. And anything that interrupts this frequent feeding, like giving formula feeds, giving bottle feeds, cow's milk or whatever, is going to interrupt this bond. And that's when all the problems arise. Now we are talking about formula feeding, right? So why not formula feeding, la? Like, why not giving them Lactogen or, like, other things? So formula feeds were aggressively marketed sometime in the 60s onwards. The companies made this formula and said it is quite similar to breast milk. Back then, the research was not so rigorous. The formula companies said that whatever is there in the formula is quite similar in terms of nutrition to breast milk, in terms of calories, proteins, fats. Over time, research has shown that though it may be quite similar in terms of nutrition, The formula is ultimately made from cow's milk. That is the first thing. So it is not easily digestible by the babies. Second thing, milk is not only food for the baby, it is also vaccination, it is protection for the baby. And studies have lately shown that those babies who are breastfed tend to have lesser infections, like pneumonia, ear infections, diarrhea. And in the long term, because of all the compounds which are present in breast milk but not in formula milk, these breastfed babies tend to have less allergies, like skin allergies or asthma. And in the long run, they tend to have lesser incidence of non-communicable diseases like heart disease, diabetes, high blood pressure, even cancers. All this protection cannot be accorded by formula feeding. It can give the nutrition to the baby. Babies tend to put on a lot of weight with formula, and that puts them at risk of having all the non-communicable diseases in future. They will not get the additional protection. They will be at more risk of having infections like diarrhea, pneumonia, and all the non-communicable diseases. And of course, it is also expensive. You have to pay for it. It is quite expensive. One tin of formula costs about 500 ngultrums. The baby will take about two or three tins in a week, so which is about 1500 to 2000 in a week. So it is quite expensive for our living standards. I believe, doctor, the breastfeeding a child is not only beneficial for the child, but also for the mother, right? Would you talk about the benefit as well? So breastfeeding is also beneficial for the mother, that's true. And some of the benefits immediately after birth are, if a mother is able to breastfeed well right after birth, it completes the transition from a womanhood to a motherhood. So it's a feeling of success for the mother as well. It's what makes a woman a mother. Moving forward, right after birth, she tends to lose a lot of blood from the uterus. So if she is breastfeeding well, the uterus will contract, and that will prevent the further loss of blood. So she will not have anemia. Moving forward, research has shown that mothers who breastfeed, continuing up to 2 years, tend to have lesser incidence of cancers such as breast cancer, ovarian cancer, uterus cancer. So there are a lot of short-term and long-term benefits to the mother as well. Now, you mentioned before that sometime when a mother feels like they are not producing the milk enough, they can be stressed out about it, right? About, they will start questioning their motherhood and everything else. So would you tell us, like, are there circumstances where a mother's psychological state can affect their breastfeeding journey la? It is not an automatic skill. I say that mothers don't automatically install this software and suddenly she knows how to breastfeed. It's a learned skill. And if that process goes on well, so the whole process involves not only right after the baby is born, but also when she is pregnant. If she is given support during pregnancy to, you know, learn how to hold the baby, how to latch on, how to know when the baby is hungry, how to change diapers, all those, then she will make a good transition right after birth. And at birth, if we initiate the breastfeeding early, within the first 1 hour, and then she receives breastfeeding support throughout the birth hospitalization before she goes home, and breastfeeding is established before she goes home, then we don't anticipate much problems. But if in the entire process she never knows, she's never taught in pregnancy how to breastfeed, she's not initiated within the first 1 hour, if there is any other feeding given to the baby, she's not given any breastfeeding support, either by health workers or family or both, then the whole process is interrupted. The milk will not come. The baby will be hungry, crying all the time. So this is what we call the postpartum blues. And she's physically tired because the whole process of delivery, whether it's a normal delivery or a C-section, it's quite painful, it's quite physically taxing on the mother. She's tired, she wants to rest and sleep. But then there is a baby who is hungry and crying beside you. So she's under pressure to feed the baby. And she feels, "I should be producing so much of milk, but where is the milk?" Because she doesn't feel the fullness. And if there is no one to assure her at that time that whatever milk she is producing is enough for the baby, this is how you feed, this is how frequently you feed, and if that support is lacking, it can be quite stressful for the mother. And that in turn will affect the production of these hormones, which will help to produce the milk. So it's a vicious cycle. the stress will lead to the hormones not being secreted, will lead to milk not being produced, which will again lead to more stress. So the breastfeeding support at the time of birth and moving on even up to a couple of months after birth is very important. What kind of support are we specifically talking about now? So the mother has to spend a lot of time breastfeeding after the baby is born. If she has to, like, if a mother is a homemaker, but any mother, even if she's working, is always a homemaker, I feel. If she is at home, she will be on maternity leave. So if she is at home, she has to do, I mean, she'll automatically do some household chores. She is expected to do some household chores like cooking, cleaning, washing the clothes, and taking care of older children if there are any. And then she has to breastfeed this baby as well. If she is not given time off these other tasks, other chores, if she is expected to do all the cooking, cleaning, washing, taking care of the other family members and other children, and also breastfeed the baby, it'll be quite physically and mentally taxing for her. If some of the chores are taken over by other family members, or if parents or her siblings move in and help her during this time, then she can devote her time to breastfeeding. That kind of support from the family, from the husband, from the partner, from the parents, from other siblings, from older children, is very important at home. And in the hospital, do you have any services to ensure that the mother's mental health is, you know, good? Yes. So we did studies in Bhutan where we asked mothers, what would have helped you to have a good breastfeeding for your baby? Most of the mothers said that they didn't receive the kind of support, a good support from health workers on how to, you know, teaching all this process, feeding the baby at birth, breastfeeding support after birth. And then we went and asked the health workers, have you received any kind of training in breastfeeding in college or on the job? And most of them said no, they had never received this kind of training. So last year, with support from UNICEF and led by the nutrition program at the Department of Public Health, the Ministry of Health, we designed a training program where we wanted to teach all relevant healthcare workers, whoever is around the time during the pregnancy, around the time of birth, who is taking care of the mother and baby after birth. We wanted to train all these healthcare workers in breastfeeding support. So the health workers have to go take an online training. It is hosted at the online learning platform of the Gesar Gyalpo University. After undergoing the online training, they will have to be attached with a trained, certified lactation consultant at the Mother and Child Hospital, and she will train these health workers on the job, take them to the mothers right after birth, help them, show them, demonstrate how to help this mother. And over a 1 week period, they get the on-the-job training. And then this health worker is now empowered, knows all the knowledge and has all the skills to help this mother. So we have been focusing on this in the National Referral Hospital as well as most of the hospitals in the bigger hospitals in the western and central regions. And this year onwards, from maybe September, October onwards, we have received additional support from UNICEF to conduct this training in the eastern part of the country. And not only support these mothers, but also make a lactation clinic in their respective hospitals, where mothers will be taught all this during pregnancy, after birth, and during the postnatal period. I think this is part of the lactation management unit expansion of the Ministry of Health, right? Yes. Now, while we are talking about mother and their support, we also talk about what a mother should consume in order to, you know, ensure that their breastfeed is there, right? Are there any restriction, like they should not eat that? We have to understand that mother is now not only eating for herself. We say in pregnancy you're eating for two people, say there's a saying. After birth as well, she has to eat enough not only to sustain herself but also to produce enough milk. A lot of what she eats is going to go towards making milk. So adequate nutrition, adequate hydration is very important. I always tell the mothers, there's no restriction of any kind of food. Whatever your family members eat, husband eats, she can eat. There is a misconception in Bhutan where mothers are restricted from eating certain food items, supposing eggs, meat, anything that looks yellow. They think that families think that consuming something yellow will cause jaundice in the baby. That's not true. The color yellow has nothing to do with jaundice. eating certain foods like eggs, because eggs also have the yellow yolk, and eggs, meat, they may cause jaundice. So these food restrictions to prevent jaundice, they don't work. It's a misconception, and that will actually hamper the production of milk. If an adult person consumes about 2-3 liters of water a day, a breastfeeding mother should be consuming at least 1 or 2 liters extra. Breastfeeding requires a lot of, almost 60-70% of milk is all water. So she should be consuming more water. And while breastfeeding, if the breastfeeding is going on well, the mother actually feels thirsty la. So she should always have a bottle of water wherever she is breastfeeding. So no food restrictions as such, not to prevent jaundice, and she should consume a variety of food items. It can be dairy based, it can be meat based, all the kinds of vegetables and fruits. There are certain food items, some vegetables, if eaten in large quantities, like cabbage, cauliflower, broccoli, beans, and any spicy food items like chilies, like our pickles, they may cause a bit of colic. Colic is a kind of abdominal pain in the baby, if eaten in large quantities and eaten frequently. So we tell the parents not to consume these, mothers not to consume these food items. And anything that contains caffeine, so it can be coffee, it can be chocolate, it can be fizzy drinks which contain caffeine like Coke, Pepsi, if taken in large amounts. We're not saying don't take at all. Maybe one cup of coffee a day is okay. But if a habitual coffee drinker who drinks about three, four cups of coffee, may be too much, because the caffeine will keep the baby awake all the time. So yeah, only except for these food items, there is no real food restriction as such. You were talking about misconception, right? What is that common misconception among the general public, apart from what we have mentioned, that affects a mother from, like, breastfeeding their child? In our parents' and our grandparents' generation, maybe they didn't breastfeed for 6 months, exclusively for 6 months. Maybe they gave some food items within 3 months. Maybe they fed water to the baby. Maybe they fed butter or tea even, cow's milk to the baby. They think that these are traditional beliefs and have to be continued. Whatever traditional beliefs which harm the baby or harm the family, which do not benefit, should be discarded. And that can be only done if we know what these beliefs are, and also to find out from the family what these beliefs are, and to break this chain of, you know, perpetuation of all these traditional beliefs. So we counsel not only the mother but also the couple and also the larger family that a baby should be only given milk for the first 6 months, not to be given anything else, and also no food restrictions. And so these are related to breastfeeding. These are some misconceptions, and we try to encourage the whole family not to perpetuate these beliefs la. Now, when we are talking about breastfeeding, you mentioned that there are circumstances where a mother cannot breastfeed, right? Medical conditions, something like that. So in those terms, what do you think can be done la? So there are special situations right after birth, if the mother is sick, if she has too much bleeding or she is so sick that she lands up in the ICU, then the mother and baby get separated. Or if the mother is fine but the baby is sick for whatever reason and goes to the newborn ICU, then the mother and baby are separated. So the breastfeeding cannot be established. In that situation, we try to do the next best thing, which is to express the milk from the mother and give to the baby. So we got what we call mother's own milk. In certain situations, though the mother and baby may be fine, but if the mother is consuming some medications for some medical condition, or if she has some infections, then we are not able to give the mother's milk to the baby. If the medication is so important for the mother's medical condition, then we say, in that special situations, we may resort to, if there is another mother who may breastfeed, what we call wet nursing, or if the medicine can be reduced in dose or discontinued temporarily in consultation with whoever doctor has prescribed the medicine, then we may continue breastfeeding. In certain infections where the disease is contagious, we may separate the mother and baby till she is non-infectious and then bring them together. Meantime, continue to give the expressed breast milk. In certain situations like in HIV, it's our policy from the Ministry of Health not to give any breast milk from the mother, because that also has a theoretical chance of transmitting HIV from the mother to the baby. So the Ministry of Health gives financial support to mothers to buy formula and feed the baby till 2 years la. There's some special situations. And also if the baby is born preterm, we are not able to do breastfeeding because the baby is very small, very immature to actually do breastfeeding. So in that situation, we encourage the mothers to give their own milk. Whatever little milk that we give to the baby, we encourage the mother's own milk la. Mother has to express and then to feed that milk to the baby. Sometimes again the mother is not able to produce enough. In that case, we are now planning to set up a human milk bank. It's just like a blood bank where somebody goes and donates blood. It is screened for infections and stored till another person needs the blood. So milk bank is similar. A mother who has more milk than what her baby requires can donate that milk to the milk bank, and we screen for infections, we store it, we pasteurize it, we store it in cold conditions, and sometimes we freeze the milk and we use in these sick and preterm babies la. Maybe in the next couple of months we'll be able to set up that human milk bank in the National Referral Hospital. Then that would be really helpful mo la. While we are talking about policy, I think we should also talk about the civil service rules and regulation policy, about how I think civil servant in Bhutan, especially mothers, get 6 months of maternity leave, right? How helpful is that? And then how do you think that if it was not there, it will harm the journey of breastfeeding? Yes. I think maybe 20 years back, the maternity leave used to be only about 2 months. It was increased to 3 months. And in 2016 or 17, after a lot of convincing, the RCC increased the maternity leave to 6 months. And even that, you can ask any mother who comes back to work at 6 months, she would want more time with the baby. And leaving office in the middle of the day and going and breastfeeding, or leaving home and going to work, leaving a baby at home and going to work, it's a lot of stress for the mother. Now imagine that happens in a mother who has to go to work within 1 or 2 months. A mother who works in the corporate sector or in the private sector, it's going to be a lot of stress. And in between, the exclusive breastfeeding does not happen. So the families then resort to giving formula feeds. Sometimes they even give, like, home food to the baby, which puts the baby at risk of having a lot of infections, not having adequate growth, and also affects the baby's development. So, similar to what the civil service has done by increasing the maternity leave to 6 months, we are now advocating to the private sector, to the corporate sector, to increase the leave, maternity leave to at least 6 months la. So that the exclusive breastfeeding can be done by everyone who's working in every sectors and agencies, right? Since we are at the end of it, would you like to say anything else regarding exclusive breastfeeding, and then any encouragement you have? As a national policy, so we have a couple of pillars of breastfeeding, which is teach a mother how to, you know, breastfeed, the whole technique, when a baby is hungry, how long to feed. All this knowledge should be given to a pregnant mother even before she delivers. What we call antenatal, you know, pregnancy preparation for breastfeeding. After the baby is born, initiate breastfeeding within 1 hour. Continue to provide breastfeeding support and make sure that she is able to breastfeed confidently at home before she gets discharged after birth. And provide continuous breastfeeding support till about 1.5 to 2 months whenever she comes for her follow-up visits. And moving forward, encourage her to breastfeed exclusively for 6 months. And after that, continue to breastfeed even after you have introduced other foods at 6 months, and continue to breastfeed at least for about 2 years la. So this is our national policy. This is what we call the pillars of breastfeeding. And by hopefully doing all these steps, by health workers, by the mother herself, by receiving good amount of support from her family members, from her workplace, with a whole of, you know, society approach to breastfeeding, we can ensure good breastfeeding practice in the country la. There you have it la. By supporting the foundation and the surrounding of a mother for breastfeeding, we also support the future and the children of our country. Thank you for joining us today. Thank you so much. This has been Singye Dema with you so far. The Bhutan Development Bank invites sealed quotation from interested and eligible national bidders for the hiring of consultancy firm for conducting training needs assessment. The detailed terms and conditions can be purchased from the procurement section during office hours. The last date for submission of quotation is at 11 a.m., September 28, 2026, and shall be opened on the same day at 11:30 a.m. For further information, email at procurement.mailinglist@bdb.bt. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phup Tshering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Kuzuzangpo la, and a very warm welcome to the English News Bulletin of the BBS with me, Thinley Yangchen Dorji. Let's take a look at the headlines. Smartphones linked to most cybercrime. FDI projects rise as investments expand beyond hydropower. And flash flood sweeps parts of northern Nepal, resulting in casualties. Now the details. Bhutan's crime scene is no longer confined to the streets, homes and businesses. Mobile phones are becoming an increasingly common tool for cyber-related offences. According to the Royal Bhutan Police's Statistical Yearbook 2025, the country recorded nearly 160 cyber-related criminal incidents last year. Most involved fraud, identity theft, online scams, harassment, and impersonation carried out through the ordinary smartphones. The message received online may look harmless: a delivery notification, a price announcement, and an online shopping offer, or perhaps a request for one-time password, OTP. But behind an ordinary-looking message can be carefully designed attempt to gain access to personal information or money. And the police figures show that these kind of offences are increasingly changing Bhutan's crime landscape. Of the 159 cyber-related cases, 116 involved computer-related fraud and forgery, making up 73%. Another 42 cases involved content-related acts, including harassment, defamation, and blackmail. One case involved an offence against the confidentiality, integrity, and availability of computer systems. Financial fraud was the most common. OTP and banking fraud accounted for 30 cases, followed by identity theft and account takeover with 26 cases, and online financial fraud with another 26 cases. Online marketplace scams were also significant with 24 cases. Other offences included cyber stalking and online harassment, online defamation, online gambling, impersonation, blackmail and sextortion, and online investment scams. Social engineering, where offenders manipulate or deceive a person into giving away information or taking an action, was the most common method. OTP theft through social engineering accounted for 28 cases. This was followed by online harassment and defamation with 22 cases, followed by fake online marketplaces with 19 cases. Police also recorded 14 cases involving the misuse of CID or voter card details in the CPMS or BMS system. Mobile phone is at the center of the offences committed. Mobile phones featured in 126 cyber-related records, or 86.3% of cases where technology was recorded. This means the device people use every day to communicate, shop, make payments, and access their bank accounts is also becoming a common tool in cyber-related crime. For many victims, cybercrime does not end with suspicious message or a compromised account. It can result in lost money. The police recorded financial loss in 104 of the 159 cases, or 65.4% of all cyber-related incidents. Another 55 cases did not involve monetary loss. The yearbook, however, does not provide the total amount of money lost through these cases. And the risk is not confined to one place. Thimphu recorded the highest number of cyber-related cases at 61. This accounted for 38.4% of the national total. Chhukha followed with 27 cases, while Sarpang recorded 11 cases. The report suggests that cybercrime is not an urban problem. As online banking, digital payments, and social media and online shopping become more common, the risks of cyber-related offences are also reaching smaller communities. With cameraman Phup Tashi, Tashi Dekar, BBS News. For the first time, close to 100 entrepreneurs, investors, and business leaders from around the globe are gathered in Thimphu as part of a global startup program, Easy Residency. Organized by Easy Labs, a global investment company, the event supports early-stage founders through access to peers, mentors, investors, and a global founder network. These entrepreneurs, investors, and institutional leaders have gathered in the capital for the second and final phase of the incubation program. Called the Convergence, the flagship gathering will see companies present their business ideas to investors, along with leadership sessions and closed-door discussions. The conversations focus on the future of cross-border payments, financial technology, and artificial intelligence. The series of the events will have demo day to showcase all the 30 projects, and then there's a panel discussion by different leadership, share the insights. And tomorrow there will be round table where we'll have very dedicated group to focus on intimate discussion. So among the 30 companies we incubated, there are more than half of the companies are focused on stablecoin and the payment stack. They are from Latam. They are building some applications in payment applications in India, and they are solving the payments problems in Africa. According to Easy Labs, the program runs for 10 weeks. The first half is online and the second half as a residency program in Bhutan, where the ideas will take shape. The company incorporated here in Bhutan will continue to grow. They may hire people here, work with the students to offer future jobs here. And also, there will be more partnership happen around this different payment stack. We're also working with GMC around the data center, which is a very important infrastructure for AI and for the future trade, AI trading, agentic trading area. The conversation will continue, and potentially there will be more business we'll bring into Bhutan. Earlier known as Binance Labs, Easy Labs has supported over 300 projects in more than 25 countries. According to the press release from the Gelephu Mindfulness City Authority, the residency comes at a time when Bhutan, through the GMC, is building new platforms to connect its economy with global capital, technology, entrepreneurship, and talent. What we see Bhutan differently is it represents something increasingly rare in the new digital world, the courage to optimize for long term, the openness to build new systems, and the wisdom behind to measure progress not only by economic growth, but also by the impact to the people and the society. The convergence, which began yesterday, will conclude on Friday. Events like the convergence reflect Bhutan's growing engagement with the global technology and investment world as the country positions itself for a new chapter of technology-driven growth, one it hopes to build on its own terms, grounded in Bhutanese values. Namgay Wangdi, BBS News. Foreign investments in Bhutan is slowly moving beyond hydropower. The number of approved FDI projects rose to 21 last financial year, with more projects coming in manufacturing and services. While hydropower still accounts for almost all of the investment values, the government says the growing number of projects in other sectors could help create jobs, boost exports, and diversify the economy. For years, hydropower has been at the center of foreign investment in Bhutan. However, increasingly, foreign investors are looking at other parts of the economy too. According to the Annual Industry Report 2025 to 2026, the government approved 21 foreign investment projects in the last financial year. This is up from 17 the previous year and eight in 2022 to 2023. 19 of the 21 projects were outside hydropower, with combined investments of about 3.1 billion ngultrum. The report says the increase was driven largely by growth in manufacturing and services. FDI approvals in production and manufacturing increased from eight projects in 2024 to 2025 to 10 last year. In services, approvals increased from nine to 11. Projects such as Greenovation Centre and Himalayan Agarwood are among the FDI-backed investments. The Department of Industry says the number of projects show that foreign investment is gradually expanding beyond hydropower, even though hydropower continues to dominate the overall investment value. Two hydropower projects account for 162.5 billion ngultrum of the total 165.6 billion ngultrum in approved investment. The FDI approved projects are expected to create around 700 jobs. In its written response, the department says, "We have identified priority sectors with strong investment potential, such as tourism, agribusiness, ICT and digital services, manufacturing, renewable energy, education, and high-value niche industries, and have investable project pipelines for most of the sectors." The department is promoting these opportunities through international investment summits, overseas roadshows, investor outreach programs, and close engagement with Bhutanese embassies and international partners. Meanwhile, the FDI Rules and Regulations 2025, introduced in August last year, have also eased several requirements for foreign investors. The department is also working to improve the investment climate by streamlining approval processes, strengthening aftercare services, improving the Invest Bhutan portal, and addressing regulatory and operational challenges faced by investors. However, the number of FDI registration certificates issued fell from 62 to 33 during the same period. The department says the value and number of approved projects still indicate continued investor interest in Bhutan. With manufacturing and services accounting for a growing share of FDI projects, the department says that Bhutan is making progress towards attracting investment beyond hydropower. However, the latest figures also show that hydropower continues to have a major influence on the overall value of foreign investment coming into the country. With camera person Phub Tashi, this is Sonam Yuden for BBS News. For families in Chubarthang village of Sarpang, water was once something they had to share and wait for. Today, a steady supply reaches almost every household thanks to two reservoirs built with support from the Tarayana Foundation. For Pema Lhaden, the change is easy to see. Water now flows directly from the tap in her kitchen, a convenience that was not possible for many families here just a few years ago. ཧེ་མ་འདི་ཆུ་མ་ལང་པ་འདི་ཡོད་པ་ལགས། ད་ཨ་ནི། Today we have a good and reliable supply of water from the reservoir. It is enough for our household needs, and we can also use it to grow vegetables during winter. This has made life much easier for us. ད་ཊེང་ཀི་གཉིས་ཡོད་པ་ལགས། And the benefit extends beyond drinking and household use. Around 28 households in the village are now receiving water from the two reservoirs, giving families a more dependable supply for their daily needs and kitchen gardens. གནམ་མེད་ས་མེད་ཕན་ཐོགས་པ་ལགས་ཨི་ཀ། The water situation in the village has improved a lot with the support of the Tarayana Foundation. We now have a more reliable supply, which helps us not only with our daily household needs, but also with growing vegetables. But getting water was once a very different experience. Before the reservoirs were built, two or three households often had to depend on a single tap. Water was supplied only at certain times, making it difficult to manage daily household needs. The village had only a 3,000 litre tank built by Gewog administration. As the number of households increased, the small tank could no longer keep up with demand. ཧེ་མ་འབད་བ་ཅིན་གུང་པ་གཉིས་གཉིས་གསུམ་གསུམ་བསྡོམས་སྦེ་ཆུ་ཊེབ་རེ་རེ་ཙམ་ཅིག་སྤྲོད་དེ་སྡོད་ཡི་ཟེར་ཞུ་ནི་ལགས། ད་ད་རེས་ནཱ་གི་ཆུ། Earlier, two to three households had to share one water tap, and the supply was limited. With the support of the Tarayana Foundation, every household now has access to water, and many have connected the supply directly to their homes. We are grateful for this support. ད་ད་རེས་ནཱ་ལུ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་སྦེ་ར་ད་ཁོང་ར་གིས་བསམ་སྟེ་ར་ཡོད་ཟེར་ཞུ་ནི་ལགས། The two 30,000 litre reservoirs were constructed in 2023. 3 years on, they continue to collect and distribute water from above the village. turning what was once a shared and limited resource into a more reliable supply for Chuba Thang's families. For Karma Wangdi and Pasa Dorji in Gelephu, this is Pasa, BBS News. Remarkable work there by the Tarayana Foundation. Next time you visit Haa, you'll be in for a surprise. For nearly 30 years, there have been only two automobile workshops to choose from. But that is set to change as the workshops move to a new site in Tsulungkha, 5 kilometers from the town. The clanking of metals and repair works have long been familiar sounds in the heart of Haa town. These workshops have fulfilled every need of the district with nearly 3,000 households. For this is the only place to bring in cars for repair. As per the Local Area Plan 2018, this area falls within the cottage and small industry zone. It also requires the automobile workshops to be at least 3 kilometers from town. Looking at the area, it does need some change, and that change is coming soon. This is the new location at Tsulungkha. New players are already setting up shop here with the structures now complete. There will be 13 of them. The relocation was first discussed in 2020, and one year later, the district chose this place. Spanning little more than 4 acres, this new area is expected to include space for automobile workshops, car washing, and fabrication. The district says the dedicated site will reduce congestion, noise and pollution in Haa town while providing a more organized space for automobile businesses by October. It means the two existing workshops have just 2 months before competition heats up in Haa's small market. Our operations have already been affected with the added distance, and the addition of more workshops has further impacted our profits. At this point, we cannot expect profit. If we decide not to continue, it would mean giving up the work we have been doing all our lives for almost 30 to 40 years. We raised our children through this work, and it is the only livelihood we know. However, we have to follow the government's advice. སྟབས་མ་བདེཝ་ང་བཅས་ཝརཀ་ཤོབ་བཙུགས་མི་ལུ་མེན་པ་ཅིན་ད་ག་རི་བཟོ་མི་ལུ་སྟབས་མ་བདེཝ། It will be inconvenient for both workshop and vehicle owners. Haa already has very few vehicles, so the distance could affect the business. We respect the decision and have started construction. However, our concern is flooding, and we hope the district provides adequate flood protection in the area. ཏེ་ཆུ་བྱ་རྐྱབ་དོ་ང་བཅས་ཁ་ཐུག་ལས་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། The engineering sector says a flood management plan prepared so far found no immediate threat to the site because of existing protective structures. However, they will continue working with relevant agencies on long-term flood mitigation measures. As Haa prepares for a more organized automobile hub, the challenge now is whether the town's small market can support more workshops. For Karma Samten Wangda in Haa, this is Tanden Phuntsho for BBS News. As per the latest update, 8 p.m. onwards, at least 72 people across seven districts in Nepal have been killed after a massive flash flood hit northern Nepal today. The flood struck Rasuwa district near the Nepal-China border, sweeping away homes, roads, and bridges. The sudden surge entered the river from the Tibetan side at around 9 this morning. Officials believe the flood was caused by melting snow. Authorities have warned people living along rivers to move to safer areas. The army, police, and disaster response team have been deployed for search, rescue, and relief operations. Our heart goes out to the people in Nepal during this very difficult times. A reminder of the headlines. Smartphones linked to most cyber crimes. FDI projects rise as investment expands beyond hydropower. Flash flood sweeps parts of northern Nepal, resulting in casualties. And in our weather forecast brought to us by the National Center for Hydrology and Meteorology, mostly cloudy to cloudy weather with light rainfall is expected across the country. You can also expect moderate rainfall likely over southern regions, isolated parts of the southern regions during the next 3 days. Thunderstorms accompanied by lightning are also likely over isolated parts of southern region during the next 3 days, so do take care of yourselves la. On behalf of the team bringing you the news and programs, thank you very much for tuning in. Please do look us up on the various social media handles that we have, and also give us a like and follow. We're also on our website, www.bbs.bt, and all our news are there, so do check us out there. Thank you la. The Bhutan Development Bank invites sealed quotation from interested and eligible national bidders for the hiring of consultancy firm for conducting training needs assessment. The detailed terms and conditions can be purchased from the procurement section during office hours. The last date for submission of quotation is at 11 a.m., September 28, 2026, and shall be opened on the same day at 11:30 a.m. For further information, email at procurement.mailinglist@bdb.bt. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phup Tshering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. Kuzuzangpo and greetings to you all. Today we are talking about exclusive breastfeeding. It means exclusively breastfeeding your child for 6 months, strictly feeding them breast milk and nothing else, not even water. Experts around the world recommend this, including UNICEF and WHO. Today, to understand why this is important and the challenges surrounding it, we have Dr. Dinesh Pradhan with us from the National Referral Hospital. Thank you for joining us today, la. Thank you for having me. To start off, Doctor, would you tell us why is exclusive breastfeeding important, la? Exclusive breastfeeding means that a baby needs only breast milk feeding for the first 6 months. It also means that baby does not require any other food or water for the first 6 months, because the breast milk contains all the right nutrients, adequate water that a baby requires for the first 6 months. But then if a baby falls sick and is recommended some medicines, those can be given. Baby can be given supplemental vitamins, but nothing else apart from that. No other foods, no other additional water. So that is what is called exclusive breastfeeding. When we are talking about breastfeeding, how important is the early initiation, especially the golden hour, la? Right after a baby is born, we cut the umbilical cord. Yes. And immediately after cutting the cord, the baby stops getting a continuous glucose supply from the mother. And the baby's blood sugar levels start falling. By about 1 or 2 hours, they reach a very low level. If we don't feed the baby after that, then the baby's at risk of having brain damage, having very low blood sugar levels. So to prevent that, we advocate for initiating breastfeeding within 1 hour. So that is within the golden hour. In the first 1 hour, the baby transitions from a baby, one who is not breathing, to somebody who has to breathe air, and then has to learn how to feed from an external source, the mother. So the transition is very important. So we ensure that the baby breathes on its own and then feeds on its own. So we want to do both within the first 1 hour. To do that, right after a baby is born, we put the baby onto the mother's chest and abdomen. And we dry the baby. We do everything on the baby's mother's abdomen. We dry the baby, we put a cap on, we remove the wet clothes, and then we let the baby and the mother be together for at least 90 minutes together. And we cover the baby with a dry cloth, the mother can hold her baby. And during that time, a baby does something very amazing, which we call a breast crawl. So the baby instinctively starts looking for the breast, because around the nipple, there is a black area, which we call the areola. There are glands there which secrete a substance which is quite similar in smell to the amniotic fluid which surrounds the baby when the baby is in the mother's womb. So by instinctively looking for the similar kind of smell, and also by the areola becomes quite dark during pregnancy, so looking for something which is quite darker color compared to the surroundings, and then which is a familiar smell, baby starts crawling towards the breast. And we should allow the baby to do that. And within the first 1 hour, baby would have, you know, has also gone through this difficult process of delivery along with the mother. So the baby rests for a while, will crawl for a while, and then, you know, go towards the breast. And by 1 hour, happens to latch onto the breast and start breastfeeding. So we should allow this process to happen, and by keeping the baby in skin-to-skin contact right after delivery, we ensure that this happens naturally. Now, when we are talking about breastfeeding, how frequently should a mother breastfeed? So initially, when, especially to a first-time mother, we tell them, to the couple, to keep feeding about every 2 hours until they are used to the baby's feeding cues. So the baby will give indications when baby is hungry. And these have to be taught to the new couple, to the new parents. So not only to wait till the baby cries. A crying is a very late sign of a baby wanting to feed. A crying baby will have to be calmed down, then only feed. So a baby will show initial signs, like if a baby is sleeping, baby will start stirring, you know, making sounds, smacking the lips, yawning. And if their hands are near the mouth, then baby will start putting the hands in the mouth. If some cloth is nearby, baby will start sucking on the cloth. So these are early signs of baby wanting to breastfeed. So if the mother or the father sees these signs, they should immediately pick up the baby and feed. So this is what we call knowing the feeding cues and feeding on demand. They can, if the baby is not waking up, they can wait for about 2 hours and then wake up the baby for feeding if the baby is not showing any feeding cues. Or wait for another hour. By 3 hours, they should not delay anymore. They should wake up the baby, maybe change the diaper, undress the baby, and then put the baby on skin-to-skin contact, then wake up the baby and feed the baby. So 2 to 3 hours, every 2 to 3 hours, or whenever the baby shows feeding cues. When you are talking about feeding a child, there is a common perception among the general public that sometime a mother will not produce a milk enough. Would you talk on that a little bit? Yes. It is a misconception, because as soon as the mother becomes pregnant, she starts secreting these hormones which prepare the breast for breastfeeding. So the breast will enlarge, the areola, like I said, will become darker, and milk is actually produced even before the baby is born. So when the baby is born, the milk is already there in the breast, under influence of all these hormones. Just that the other hormone which appears after the baby is born, which is known as oxytocin, which in common terms we also say the love hormone, is not secreted until the baby is born. So the milk does not come out. But under the influence of other hormone, which is known as prolactin, the milk is already produced and it is in the breast. So whenever a baby is born, at any month of pregnancy, 6 months, 7 month, 9 month, the milk is already there. Only when the baby is born, the oxytocin comes in, the love hormone, and then the milk comes out. Initially, for the first, maybe the first 3 days or so, the milk will not come in, you know, large amounts. And it is for a reason. The baby's stomach is very small for the first, maybe first 1 week. For the first day, let's say it's about the size of a marble. And whatever milk the baby, mother produces, when we express, it will seem like she is only producing drops. That itself is enough for the baby. And most mothers will not feel the heaviness, most mothers will not feel the fullness of the breast. She will not have a lot of milk production, so she'll feel the baby will be crying, and then the mother feels, "Oh, I'm not getting so much, producing so much of milk, the baby is hungry, maybe I'm not fit to be a mother, maybe I'm a failure as a mother, maybe I need to give something else." So that is when somebody, the family may pressure her to give formula milk or give water or any other substance. I just want to reinforce the message that the baby should be put to the breast as frequently as possible for the first few days. For the mother to get used to the whole breastfeeding experience, for the baby to learn how to feed, and the mother and baby to make a bond. And anything that interrupts this frequent feeding, like giving formula feeds, giving bottle feeds, cow's milk or whatever, is going to interrupt this bond. And that's when all the problems arise. Now we are talking about formula feeding, right? So why not formula feeding, la? Like, why not giving them Lactogen or, like, other things? So formula feeds were aggressively marketed sometime in the 60s onwards. The companies made this formula and said it is quite similar to breast milk. Back then, the research was not so rigorous. The formula companies said that whatever is there in the formula is quite similar in terms of nutrition to breast milk, in terms of calories, proteins, fats. Over time, research has shown that though it may be quite similar in terms of nutrition, the formula is ultimately made from cow's milk. That is the first thing. So it is not easily digestible by the babies. Second thing, milk is not only food for the baby, it is also vaccination, it is protection for the baby. And studies have lately shown that those babies who are breastfed tend to have lesser infections, like pneumonia, ear infections, diarrhea. And in the long term, because of all the compounds which are present in breast milk but not in formula milk, these breastfed babies tend to have less allergies, like skin allergies or asthma. And in the long run, they tend to have lesser incidence of non-communicable diseases like heart disease, diabetes, high blood pressure, even cancers. All this protection cannot be accorded by formula feeding. It can give the nutrition to the baby. Babies tend to put on a lot of weight with formula, and that puts them at risk of having all the non-communicable diseases in future. They will not get the additional protection. They will be at more risk of having infections like diarrhea, pneumonia, and all the non-communicable diseases. And of course, it is also expensive. You have to pay for it. It is quite expensive. One tin of formula costs about 500 ngultrums. The baby will take about two or three tins in a week, so which is about 1500 to 2000 in a week. So it is quite expensive for our living standards. I believe, doctor, the breastfeeding a child is not only beneficial for the child, but also for the mother, right? Would you talk about the benefit as well? So breastfeeding is also beneficial for the mother, that's true. And some of the benefits immediately after birth are, if a mother is able to breastfeed well right after birth, it completes the transition from a womanhood to a motherhood. So it's a feeling of success for the mother as well. It's what makes a woman a mother. Moving forward, right after birth, she tends to lose a lot of blood from the uterus. So if she is breastfeeding well, the uterus will contract and that will prevent the further loss of blood. So she will not have anemia. Moving forward, research has shown that mothers who breastfeed, continuing up to 2 years, tend to have lesser incidence of cancers such as breast cancer, ovarian cancer, uterus cancer. So there are a lot of short-term and long-term benefits to the mother as well. Now, you mentioned before that sometime when a mother feels like they are not producing the milk enough, they can be stressed out about it, right? About, they will start questioning their motherhood and everything else. So would you tell us, like, are there circumstances where a mother's psychological state can affect their breastfeeding journey, la? It is not an automatic skill. I say that mothers don't automatically install this software and suddenly she knows how to breastfeed. It's a learned skill. And if that process goes on well, so the whole process involves not only right after the baby is born, but also when she is pregnant. If she is given support during pregnancy to, you know, learn how to hold the baby, how to latch on, how to know when the baby is hungry, how to change diapers, all those, then she will make a good transition right after birth. And at birth, if we initiate the breastfeeding early, within the first 1 hour, and then she receives breastfeeding support throughout the birth hospitalization before she goes home, and breastfeeding is established before she goes home, then we don't anticipate much problems. But if in the entire process she never knows, she's never taught in pregnancy how to breastfeed, she's not initiated within the first 1 hour, if there is any other feeding given to the baby, she's not given any breastfeeding support, either by health workers or family or both, then the whole process is interrupted. The milk will not come. The baby will be hungry, crying all the time. So this is what we call the postpartum blues. And she's physically tired because the whole process of delivery, whether it's a normal delivery or a C-section, it's quite painful, it's quite physically taxing on the mother. She's tired, she wants to rest and sleep. But then there is a baby who is hungry and crying beside you. So she's under pressure to feed the baby. And she feels, "I should be producing so much of milk, but where is the milk?" Because she doesn't feel the fullness. And if there is no one to assure her at that time that whatever milk she is producing is enough for the baby, this is how you feed, this is how frequently you feed, and if that support is lacking, it can be quite stressful for the mother. And that in turn will affect the production of these hormones, which will help to produce the milk. So it's a vicious cycle. The stress will lead to the hormones not being secreted, will lead to milk not being produced, which will again lead to more stress. So the breastfeeding support at the time of birth and moving on even up to a couple of months after birth is very important. What kind of support are we specifically talking about now? So the mother has to spend a lot of time breastfeeding after the baby is born. If she has to, like, if a mother is a homemaker, but any mother, even if she's working, is always a homemaker, I feel. If she is at home, she will be on maternity leave. So if she is at home, she has to do, I mean, she'll automatically do some household chores. She is expected to do some household chores like cooking, cleaning, washing the clothes, and taking care of older children if there are any. And then she has to breastfeed this baby as well. If she is not given time off these other tasks, other chores, if she is expected to do all the cooking, cleaning, washing, taking care of the other family members and other children, and also breastfeed the baby, it'll be quite physically and mentally taxing for her. If some of the chores are taken over by other family members, or if her parents or her siblings move in and help her during this time, then she can devote her time to breastfeeding. That kind of support from the family, from the husband, from the partner, from the parents, from other siblings, from older children, is very important at home. And in the hospital, do you have any services to ensure that the mother's mental health is, you know, good? Yes. So we did studies in Bhutan where we asked mothers, what would have helped you to have a good breastfeeding for your baby? Most of the mothers said that they didn't receive the kind of support, a good support from health workers on how to, you know, teaching all this process, feeding the baby at birth, breastfeeding support after birth. And then we went and asked the health workers, have you received any kind of training in breastfeeding in college or on the job? And most of them said no, they had never received this kind of training. So last year, with support from UNICEF and led by the nutrition program at the Department of Public Health, the Ministry of Health, we designed a training program where we wanted to teach all relevant healthcare workers, whoever is around the time during the pregnancy, around the time of birth, who is taking care of the mother and baby after birth. We wanted to train all these healthcare workers in breastfeeding support. So the health workers have to go take an online training. It is hosted at the online learning platform of the Khesar Gyalpo University. After undergoing the online training, they will have to be attached with a trained, certified lactation consultant at the Mother and Child Hospital, and she will train these health workers on the job, take them to the mothers right after birth, help them, show them, demonstrate how to help this mother. And over a 1 week period, they get the on-the-job training. And then this health worker is now empowered, knows all the knowledge and has all the skills to help this mother. So we have been focusing on this in the National Referral Hospital as well as most of the hospitals in the bigger hospitals in the western and central regions. And this year onwards, from maybe September, October onwards, we have received additional support from UNICEF to conduct this training in the eastern part of the country. And not only support these mothers, but also make a lactation clinic in their respective hospitals, where mothers will be taught all this during pregnancy, after birth, and during the postnatal period. I think this is part of the lactation management unit expansion of the Ministry of Health, right? Yes. Now, while we are talking about mother and their support, we also talk about what a mother should consume in order to, you know, ensure that their breastfeed is there, right? Are there any restriction, like they should not eat that? We have to understand that mother is now not only eating for herself. We say in pregnancy you're eating for two people, so there's a saying. After birth as well, she has to eat enough, not only to sustain herself, but also to produce enough milk. A lot of what she eats is going to go towards making milk. So adequate nutrition, adequate hydration is very important. I always tell the mothers, there's no restriction of any kind of food. Whatever your family members eat, husband eats, she can eat. There is a misconception in Bhutan where mothers are restricted from eating certain food items, supposing eggs, meat, anything that looks yellow. They think that families think that consuming something yellow will cause jaundice in the baby. That's not true. The color yellow has nothing to do with jaundice. Eating certain foods like eggs, because eggs also have the yellow yolk, and eggs, meat, they may cause jaundice. So these food restrictions to prevent jaundice, they don't work. It's a misconception, and that will actually hamper the production of milk. If an adult person consumes about 2-3 liters of water a day, a breastfeeding mother should be consuming at least 1 or 2 liters extra. Breastfeeding requires a lot of, almost 60-70% of milk is all water. So she should be consuming more water. And while breastfeeding, if the breastfeeding is going on well, the mother actually feels thirsty la. So she should always have a bottle of water wherever she is breastfeeding. So no food restrictions as such, not to prevent jaundice, and she should consume a variety of food items. It can be dairy based, it can be meat based, all the kinds of vegetables and fruits. There are certain food items, some vegetables, if eaten in large quantities, like cabbage, cauliflower, broccoli, beans, and any spicy food items like chilies, like our pickles, they may cause a bit of colic. Colic is a kind of abdominal pain in the baby, if eaten in large quantities and eaten frequently. So we tell the parents not to consume these, mothers not to consume these food items. And anything that contains caffeine, so it can be coffee, it can be chocolate, it can be fizzy drinks which contain caffeine like Coke, Pepsi. If taken in large amounts, we're not saying don't take at all. Maybe one cup of coffee a day is okay. But if a habitual coffee drinker who drinks about three, four cups of coffee, may be too much, because the caffeine will keep the baby awake all the time. So yeah, only except for these food items, there is no real food restriction as such. Right. You were talking about misconception, right? What is that common misconception among the general public, apart from what we have mentioned, that affects a mother from, like, breastfeeding their child? Yes. In our parents' and our grandparents' generation, maybe they didn't breastfeed for 6 months, exclusively for 6 months. Maybe they gave some food items within 3 months. Maybe they fed water to the baby. Maybe they fed butter or tea even, cow's milk to the baby. They think that these are traditional beliefs and have to be continued. Whatever traditional beliefs which harm the baby or harm the family, which do not benefit, should be discarded. And that can be only done if we know what these beliefs are, and also to find out from the family what these beliefs are, and to break this chain of, you know, perpetuation of all these traditional beliefs. So we counsel not only the mother but also the couple and also the larger family that a baby should be only given milk for the first 6 months, not to be given anything else, and also no food restrictions. And so these are related to breastfeeding. These are some misconceptions, and we try to encourage the whole family not to perpetuate these beliefs la. Now, when we are talking about breastfeeding, you mentioned that there are circumstances where a mother cannot breastfeed, right? Medical conditions, something like that. So in those terms, what do you think can be done la? So there are special situations, right after birth, if the mother is sick, if she has too much bleeding or she is so sick that she lands up in the ICU, then the mother and baby get separated. Or if the mother is fine but the baby is sick for whatever reason and goes to the newborn ICU, then the mother and baby are separated. So the breastfeeding cannot be established. In that situation, we try to do the next best thing, which is to express the milk from the mother and give to the baby. So we got what we call mother's own milk. In certain situations, though the mother and baby may be fine, but if the mother is consuming some medications for some medical condition, or if she has some infections, then we are not able to give the mother's milk to the baby. If the medication is so important for the mother's medical condition, then we say, in that special situations, we may resort to If there is another mother who may breastfeed, what we call wet nursing, or if the medicine can be reduced in dose or discontinued temporarily in consultation with whoever doctor has prescribed the medicine, then we may continue breastfeeding. In certain infections where the disease is contagious, we may separate the mother and baby till she is non-infectious and then bring them together. Meantime, continue to give the expressed breast milk. In certain situations like in HIV, it's our policy from the Ministry of Health not to give any breast milk from the mother, because that also has a theoretical chance of transmitting HIV from the mother to the baby. So the Ministry of Health gives financial support to mothers to buy formula and feed the baby till 2 years la. There's some special situations. And also if the baby is born preterm, we are not able to do breastfeeding because the baby is very small, very immature to actually do breastfeeding. So in that situation, we encourage the mothers to give their own milk. Whatever little milk that we give to the baby, we encourage the mother's own milk la. Mother has to express and then to feed that milk to the baby. Sometimes again the mother is not able to produce enough. In that case, we are now planning to set up a human milk bank. It's just like a blood bank where somebody goes and donates blood. It is screened for infections and stored till another person needs the blood. So milk bank is similar. A mother who has more milk than what her baby requires can donate that milk to the milk bank, and we screen for infections, we store it, we pasteurize it, we store it in cold conditions, and sometimes we freeze the milk and we use in these sick and preterm babies la. Maybe in the next couple of months we'll be able to set up that human milk bank in the National Referral Hospital. Then that would be really helpful, mo la. While we are talking about policy, I think we should also talk about the civil service rules and regulation policy, about how I think civil servant in Bhutan, especially mothers, get 6 months of maternity leave, right? How helpful is that? And then how do you think that if it was not there, it will harm the journey of breastfeeding? Yes. I think maybe 20 years back, the maternity leave used to be only about 2 months. It was increased to 3 months. And in 2016 or 17, after a lot of convincing, the RCC increased the maternity leave to 6 months. And even that, you can ask any mother who comes back to work at 6 months, she would want more time with the baby. And leaving office in the middle of the day and going and breastfeeding, or leaving home and going to work, leaving a baby at home and going to work, it's a lot of stress for the mother. Now imagine that happens in a mother who has to go to work within 1 or 2 months. A mother who works in the corporate sector or in the private sector, it's going to be a lot of stress, and in between, the exclusive breastfeeding does not happen. So the families then resort to giving formula feeds. Sometimes they even give, like, home food to the baby, which puts the baby at risk of having a lot of infections, not having adequate growth, and also affects the baby's development. So, similar to what the civil service has done by increasing the maternity leave to 6 months, we are now advocating to the private sector, to the corporate sector, to increase the leave, maternity leave to at least 6 months la. Yes, so that the exclusive breastfeeding can be done by everyone who's working in every sectors and agencies, right? Since we are at the end of it, would you like to say anything else regarding exclusive breastfeeding, and then any encouragement you have? As a national policy, so we have a couple of pillars of breastfeeding, which is teach a mother how to, you know, breastfeed, the whole technique, when a baby is hungry, how long to feed, all this knowledge should be given to a pregnant mother even before she delivers. What we call antenatal, you know, pregnancy preparation for breastfeeding. After the baby is born, initiate breastfeeding within 1 hour. Continue to provide breastfeeding support and make sure that she is able to breastfeed confidently at home before she gets discharged after birth. And provide continuous breastfeeding support till about 1.5 to 2 months whenever she comes for her follow-up visits. And moving forward, encourage her to breastfeed exclusively for 6 months. And after that, continue to breastfeed even after you have introduced other foods at 6 months, and continue to breastfeed at least for about 2 years la. So this is our national policy. This is what we call the pillars of breastfeeding. And by hopefully doing all these steps, by health workers, by the mother herself, by receiving good amount of support from her family members, from her workplace, with a whole of, you know, society approach to breastfeeding, we can ensure good breastfeeding practice in the country la. There you have it la. By supporting the foundation and the surrounding of a mother for breastfeeding, we also support the future and the children of our country. Thank you for joining us today. Thank you so much. This has been Singye Dolma with you so far. The Bhutan Development Bank invites sealed quotation from interested and eligible national bidders for the hiring of consultancy firm for conducting training needs assessment. The detailed terms and conditions can be purchased from the procurement section during office hours. The last date for submission of quotation is at 11 a.m., September 28, 2026, and shall be opened on the same day at 11:30 a.m. For further information, email at procurement.mailinglist@bdb.bt. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phup Tshering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com.